རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཚུ་ཕུལཝ་ད་གཅིག་ཁར་ལུ་དང་པ་ར་ད་ལྟོ་གི་གནས་ཚུལ་འདི་ཞུ་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་དུ་བཱའི་ལུ་སྦེ་སྤྱི་ལོ་2025ལོའི་ World Government Summit ཟེར་མི་ཞལ་འཛོམས་ནང་ལུ་གྲལ་བཞུགས་གནང་ནི་ཨིན་མས། དེ་ཡང་དུ་བཱའི་གི་བློན་ཆེན་ཡང་ཨིན་མི་རྒྱལ་སྲས་མོ་ཧ་མིད་བིན་ར་ཤིད་ཨལ་མག་ཏུམ་གྱིས་མགྲོན་བརྡ་གནངམ་བཞིན་དུ་ཨིནམ་ད་ཞལ་འཛོམས་འདི་ཏེ་ནངས་པ་ལས་འགོ་བཙུགས་གཟའ་པ་སངས་ཚུན་ཚོད་ཚོགས་ནི་ཨིན་མས། ཞལ་འཛོམས་འདི་ནང་ལུ་འཛམ་གླིང་ནང་གི་རྒྱལ་ཁབ་140ལྷགཔ་ཅིག་ལས་རྒྱལ་ཁབ་ཀྱི་འགོ་ཁྲིདཔ་དང་ཚོང་དཔོན་དེ་ལས་སྲིད་བྱུས་བརྩམ་མི་དང་གསར་གཏོད་ཀྱི་ལཱ་འབད་མི་ཚུ་ཞལ་འཛོམས་ཞིནམ་ལས་ཏེ་ད་རེས་འཛམ་གླིང་ནང་ལུ་སྟབས་མ་བདེཝ་བྱུང་དོ་ཡོད་མི་ཚུ་སེལ་ནི་གི་ཐབས་ལམ་དྲིས་དོ་ཡོདཔ་ཨིན་མས། བློན་ཆེན་གྱིས་ཞལ་འཛོམས་འདི་ནང་ལུ་གསུང་བཤད་གནང་ནི་མ་ཚད་ཟུང་ཕྱོགས་ཀྱི་མཉམ་འབྲེལ་སྒྲིང་སྒྲིང་བཟོ་ནི་དང་མ་རྩ་བཙུགས་ནི་གི་གོ་སྐབས་གསརཔ་ཚུ་བལྟ་ནི་གི་དོན་ལས་ཡུ་ཨེ་ཨི་གི་འགོ་ཁྲིདཔ་ཚུ་དང་ཆེ་རིམ་གནས་ཚད་ཀྱི་གྲོས་བསྡུར་ལས་རིམ་ནང་ར་གྲལ་བཞུགས་གནང་ནི་ཨིན་མས། The World Government Summit ཟེར་མི་འདི་ཡང་འཕྲུལ་རིག་དང་གསར་གཏོད་ཀྱི་ཐབས་ལམ་བརྒྱུད་དེ་སྦེ་འཛམ་གླིང་སྟབས་མ་བདེ་བའི་གི་གནད་དོན་ཚུ་སེལ་ནི་ལུ་གཙོ་བོ་སྟོན་མི་ཁེབ་ས་མེད་པའི་གི་རྒྱལ་སྤྱི་གི་ཚོགས་པ་ཅིག་ཨིན་མས། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་བཀྲ་ཤིས་སྒང་ཀླུ་མང་རྒེད་འོག་གི་འཇིགས་མེད་རྣམ་རྒྱལ་ལྷ་ཁང་ནང་ཉིནམ་གསུམ་གྱི་རིང་བདེ་ཆེན་ཞིང་སྒྲུབ་དབུ་བཞུགས་གནང་དོ་ཡོདཔ་ཨིན་མས། འདི་ཁར་ལུ་བཀྲ་ཤིས་སྒང་གི་བླམ་གནས་བརྟན་དང་དགེ་སློང་ཞལ་གྲངས་100ལྷགཔ་ཅིག་དང་སྒོམ་ཆེན་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། བདེ་ཆེན་ཞིང་སྒྲུབ་འདི་ཏེ་གནངས་ཚེ་མི་མང་ལུ་འོད་དཔག་མེད་ཀྱི་དབང་གནང་སྟེ་སྦེ་གྲོལ་ནི་ཨིན་མས། བསམ་རྩེ་ལུ་དམ་དུམ་བཟོ་གྲྭ་གླིང་ག་ནང་ལུ་ས་ཆ་58ཡོད་ས་ལས་ཏེ་ཁལ་གཅིག་གཡོག་བཀོལ་ནི་འགོ་བཙུགས་ཡོདཔ་ད་བཟོ་གྲྭ་གླིང་ག་འདི་ཁ་ཙ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་དང་འབྲུག་ལུ་རྒྱ་གར་གྱི་སྐུ་ཚབ་ཀྱིས་སྒོ་འབྱེད་གནང་ནུག། ཨིན་རུང་སའི་ཇོ་བདག་ཚུ་གིས་གཞུང་ལུ་ས་ཆ་གླ་སྤྱོད་ཀྱི་འཐུས་འདི་མར་ཕབ་འབད་ཚུགས་པ་ཅིན་ཟེར་གསོལཝ་བཏབ་ཡོདཔ་ད་ཏེ་དེ་ཡང་མི་ཚུ་གིས་འབད་བ་ཅིན་ཧེ་མའི་གི་འཐུས་དང་ཕྱདཔ་ད་ད་རེས་ཀྱི་ས་ཆ་གླ་སྤྱོད་ཀྱི་འཐུས་འདི་མཐོ་ར་མཐོ་ཡི་ཟེར་ཨིན་མས། ཁ་ཙ་བཟོ་གྲྭ་གླིང་ག་སྒོ་འབྱེད་གནངམ་དང་འབྲེལ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་གསུངས་མི་ནང་བསམ་རྩེ་འདི་ས་གོ་ལས་བཅད་དེ་འབད་རུང་དཔལ་འབྱོར་གྱི་ལྟེ་བ་ཅིག་ལུ་འགྱུར་ནིའི་འོས་འབབ་ཡོདཔ་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་ཧིང་སྦོམ་སྦེ་གནང་འོང་ཟེར་ཨིན་མས། Norbulgang Park, the dry port, the special economic processing zone, the Dhamdum Industrial Park itself, and then besides ནོར་བུ་སྒང་བཟོ་གྲྭ་གླིང་ག་དང་རྡོ་ཕབ་ལེན་གྱི་ས་གོ་དེ་ལས་སི་པེ་ཤལ་ཨི་ཀོ་ནོ་མིག་པོརོ་སེ་སིང་ཛོན་དང་དམ་དུམ་གྱི་བཟོ་གྲྭ་གླིང་ག་ཚུ་གིས་མ་དོ་བར་ད་རུང་འཆར་གཞི་གཞན་ཡང་བསམ་རྩེ་དང་ཧཱ་གི་གཞུང་ལམ་འདི་རྒྱ་སྐྱེད་འབད་ནི་སྦེ་ཡོདཔ་ལས་འདི་ཚུ་གིས་བསམ་རྩེ་འདི་དཔལ་འབྱོར་གྱི་ལྟེ་བ་ཅིག་སྦེ་བཟོ་ཚུགས། Make this strategically center, a hub for economic activity. བཟོ་གྲྭ་གླིང་ག་དེ་ལས་རེ་བ་སྦོམ་སྦེ་བསྐྱེད་དོ་ཡོད་རུང་བཟོ་གྲྭ་ཁྲི་ཁང་གི་ཇོ་བདག་ཚུ་ཚ་གྱང་ལངས་ཏེ་འདུག། དེ་ཡང་ཁ་ཙ་ཁ་ཉིནམ་ཅིག་ལས་ས་ཆ་གླ་སྤྱོད་ཀྱི་འཐུས་ཡར་སེང་འབད་མི་དེ་གིས་ཚོང་ལཱ་གི་འགྲོ་སོང་ཡར་སེང་འགྱོ་སྟེ་ཡོདཔ་ལས་ཚོང་ལཱ་ཡུན་བརྟན་སྦེ་འབད་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཅིག་ཕབ་ཆ་ཅིག་ཡོད་པ་ཅིན་ཏེ་སྐྱིད་སྡུག་ཅིག་གཞུང་གི་ཁ་ཐུག་ལས་སྐྱིད་སྡུག་ཅིག་གནང་ཚུགས་པ་ཅིན་ཏེ་བཀའ་དྲིན་ཆེ་ནི་མས་ཞུ་དོ་ལགས། ཏེ་ག་ཅི་ཟེར་བ་ཅིན་ཏེ་ང་བཅས་ཨ་ཙི་ཅིག་ད་བཟོ་གྲྭ་འཕྲུལ་ཁང་ཆུང་ཀུ་འབད་ནི་གི་འགོ་བཙུགས་པའི་སྒང་འབད་ཞིནམ་ལས་ཏེ་ཕོགས་རྒྱབ་པའི་སྒང་ལས་ཏེ་ཨ་ནི་ཚར་གཅིག་ནང་ཨ་ནི་སྦེ་གནང་ཞིནམ་ལས་ཏེ་ཨ་ཙི་ཅིག་ལཱ་ཁག་རྐྱབ་མས་ཞུ་དོ་ལགས། ཏེ་ཨ་ནི་འབད་ཞིནམ་ལས་ཨ་ཙི་ཅིག་ཕབ་ཆ་ཅིག་ཡོད་པ་ཅིན་ཏེ་བཀའ་དྲིན་ཆེ་ནི་མས་ཞུ་དོ་ལགས། ད་ལྟོ་འགོ་བཙུགས་པའི་སྒང་ལས་སི་ཊར་ཊིང་ནང་ལུ་ཏེ་དཀའ་ངལ་ཐོན་མི་ཨ་ནི་འདི་གིས་ཏེ་རི་ལིསི་འདི་ཨ་ཙི་ཕབ་གནང་ཚུགས་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཏེ་ཧེ་མ་ང་བཅས་དགེ་ལེགས་ཕུག་འཇིགས་མེད་གླིང་ཨིན་ཌསི་ཊི་རི་ལས་འབད་བ་ཅིན་འདི་ཨེ་ཀར་གཅིག་ནང་ལུ་8000ཙམ་ཅིག་ལགས། ཏེ་ནཱ་ལྷོདཔ་ད་ལུ་འདི་2་ལེག་པ་ལཱསི་འགྱོ་མི་ཨ་ནི་འབད་ནི་གིས་ཏེ་ཚར་གཅིག་གུ་ང་བཅས་ཀྱིས་ཨ་ནི་ཨིན་སོ་སོ་ནཱ་ཨིན་ཝེསཊ་འབད་ནི་གི་ཏེ་ཨ་ནི་གི་ཏེ་ཐོབ་སྦེ་ལུས་མས་ཟེར་ཞུ་ནི་ལགས། སའི་ཇོ་བདག་ཚུ་གིས་ས་ཆ་གླ་སྤྱོད་ཀྱི་འཐུས་ཀྱིས་མ་དོ་བར་བཟོ་གྲྭའི་ལམ་ལུགས་དང་སྒྲིག་གཞི་ནང་འཕྲུལ་ཁང་གི་ཇོ་བདག་ཚུ་ཁོང་རའི་ཚོང་ལཱ་གི་སྦོ་ལོགས་ཁར་སྡོད་མ་ཆོགཔ་སྦེ་ཡོད་མི་གི་སྐོར་ལས་ཡང་བཤད་ཡོདཔ་ཨིན། ཁོང་གིས་འབད་བ་ཅིན་ལྷན་ཁག་གི་ལམ་ལུགས་དང་སྒྲིག་གཞི་འདི་གཟིགས་ཞིནམ་ལས་ཁོང་ཆ་ཁྱབ་འཕྲུལ་ཁང་ཚུ་ལཱ་ཧྲིལ་བུམ་སྦེ་བཀོལ་མ་ཚུགས་ཚུན་ཚོད་གླིང་ག་ནང་ར་སྡོད་ཐབས་ཅིག་ཡོད་པ་ཅིན་ཟེར་གསོལཝ་བཏབ་ནུག། ཏེ་བཟོ་གྲྭ་འཕྲུལ་ཁང་གཞན་མི་ཚུ་རྐྱབ་པའི་སྒང་ར་ཡོདཔ་ད་ས་གནས་དེ་ཁར་འཕྲུལ་ཁང་འདྲཝ་མ་འདྲཝ་ཡོད་མི་གི་གྲངས་སུ་ཕྱིའི་མ་རྩ་གཞི་བཙུགས་བྱས་ཏེ་བཙུགས་ཡོད་མི་འཕྲུལ་ཁང་སྦོམ་གསུམ་ཡང་ཡོདཔ་ཨིན་མས། དམ་དུམ་བཟོ་གྲྭ་གླིང་ག་འདི་ཡང་ས་ཆ་ཨེ་ཀར་300དེ་ཅིག་ནང་ཆགས་ཏེ་ཡོདཔ་ད་ད་རེས་ས་གནས་འདི་ཨེ་ཀར་3སྦེ་བཟོ་སྟེ་འདུག། དངུལ་ཀྲམ་ས་ཡ་800མ་ལངམ་ཅིག་གནས་མི་གླིང་ག་རྐྱབ་ནིའི་ལཱ་ཚུ་སྤྱི་ལོ་2016ལས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དར་དཀར་ན་བཙན་མདའ་སྒང་རྒེད་འོག་ནང་ལུ་ཡོད་པའི་གི་གུམ་ཏི་སྐྱེ་ལྡན་ལྟ་བཤལ་ལས་འགུལ་འདི་གོ་ལེ་སྦེ་མི་སྡེ་འདི་ནང་ལུ་ཡོངས་གྲགས་ཐོན་དོ་ཡོདཔ་ཨིན་མས། ས་གོ་འདི་ནང་ལུ་ན་ཧིང་སྤྱི་ཟླ་2པའི་གི་ནང་ལུ་སྒོ་ཕྱེ་བའི་གི་ཤུལ་རྒྱལ་སྤྱིའི་ལྟ་བཤལཔ་དག་པ་ཅིག་རྩིས་ཏེ་སྦེ་མགྱོནམ་300ལྷགཔ་ཅིག་འོང་ཡོདཔ་སྦེ་བཤད་ཅི། ད་རུང་སྐྱེ་ལྡན་ལྟ་བཤལ་ལས་འགུལ་འདི་གིས་མི་སྡེ་འདི་ནང་ལུ་ལཱ་མེད་མི་ན་གཞོན་དག་པ་ཅིག་ལུ་ཡང་གཡོག་གི་གོ་སྐབས་བྱིན་ཚུགས་ཏེ་ཡོདཔ་ཨིན་མས། གུམ་ཏི་སྐྱེ་ལྡན་ལྟ་བཤལ་གྱི་ས་གོ་འདི་སུན་ཀོཤ་ཆུ་གི་མཐའམ་བདའ་སྟེ་ཨིནམ་ད་དར་དཀར་དཔལ་ལ་དང་དལ་བ་རི་གཞུང་ལམ་ལས་ཀི་ལོ་མི་ཊར་15གི་ས་ཁར་ཨིན་མས། ཏེ་ས་གོ་འདི་ནང་གཞི་རྟེན་མཐུན་རྐྱེན་ག་ར་ཚངམ་སྦེ་ཡོདཔ་ལས་བཤལ་འགྱོ་སའི་ས་གོ་དགའ་ཏོག་ཏོ་ཅིག་ལུ་འགྱུར་ཏེ་འདུག། ས་གོ་འདི་ནང་ཉམས་དགའ་བའི་ས་ཆ་དང་བྱ་དང་བྱི་ཅུང་ཚུ་ལེ་ཤ་ཅིག་ར་མཐོང་ཚུགས་པའི་ནང་ལས་རབས་ཆད་ནིའི་ཉེན་ཁ་ཡོད་མི་ཆུ་བྱ་ཕོ་དཀརཔོ་ཚུ་འཁྱམ་སའི་ས་གོ་ཡང་ཨིན་མས། ཏེ་སྐྱེ་ལྡན་ལྟ་བཤལ་གྱི་ས་གོ་འདི་བཙན་མདའ་སྒང་རྒེད་འོག་གི་ས་དམར་ཆུ་སྤྱི་འོག་ལས་མི་བཞི་འབད་མི་སྡེ་ཚན་གཅིག་གིས་འཛིན་སྐྱོང་འཐབ་སྟེ་འོང་འབབ་བཟོ་དོ་ཡོདཔ་ཨིན་མས། ང་བཅས་ནཱ་ར་སྡོད་མི་ཡུཐ་འདི་ཚུ་ཧ་ལམ་ཅིག་ལགས། འདི་ནང་ལུ་ང་བཅས་ད་རུང་ང་བཅས་ད་ལྟོ་འདི་ང་བཅས་མི་བཞི་ཙམ་ཅིག་ལགས། དེ་ལས་ལོགས་སུ་ལས་ད་རུང་ང་བཅས་ཀྱིས་ཡར་ལི་ང་བཅས་མི་གཅིག་གཅིག་སྦེ་ཡུཐ་ད་རུང་ང་བཅས་གོ་སྐབས་བྱིན་ནི་ཟེར། ང་འདི་ཨ་ནི་ཨིན་ཀམ་ཐོབ་མི་འདི་ཚུ་འདི་ཨ་ནི་ཨ་ལོ་ཅིག་སི་ཀུལ་ནང་ཡོད་པ། སི་ཀུལ་ལུ་ཟད་འགྲོ་བཏང་དོ། དེ་ལས་ཁྱིམ་བཟོ་དོ་བ། ཁྱིམ་ཅིག་རྐྱབ་དོ། སྐྱེ་ལྡན་ལྟ་བཤལ་འདི་ལས་བརྟེན་ན་གཞོན་ཚུ་ལུ་ལཱ་གཡོག་བྱིནམ་མ་ཚད་མི་སྡེའི་དཔལ་འབྱོར་ཡང་ཡར་དྲག་བཏང་ཚུགས་ཏེ་འདུག། ག་ཅི་སྦེ་ཟེར་བ་ཅིན་ང་བཅས་ནཱ་ལོ་ཀཱལ་པོརོ་ཌཀ་འདི་ཚུ་ག་ར་ང་བཅས་ནཱ་ཀོ་མིའུ་ནི་ཊི་ལུ་ཐོབ་པས་ལགས། དེ་ལས་སོ་སོ་ང་བཅས་ག་ཅི་ང་བཅས་ནཱ་འདི་གུམ་ཏི་ཨི་ཀོ་ཊུ་རི་ཛིམ་ནང་འདི་ང་བཅས་ག་ར་ལོ་ཀཱལ་པོརོ་ཌཀ་འདི་ཚུ་དེ་ལས་ཕྱི་ཁ་ལས་མེན་པར་ང་བཅས་ནང་ན་ཡོད་མི་ཚུ་ག་ར་ནང་ན་ཡོད་མི་འདི་ཚུ་ཙམ་ཅིག་ང་བཅས་བྱིན་དོ་ལགས། སྐྱེ་ལྡན་ལྟ་བཤལ་གྱི་ལས་འགུལ་འདི་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་མ་དངུལ་རྒྱབ་སྐྱོར་འབད་དེ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་དང་དེ་བི་ཀ་པྲ་དཱན་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་12པའི་གི་ཚེས་14གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་ཨ་ལུའི་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཉི་མ་གི་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་12པའི་གི་ཚེས་15གཟའ་ཕུརཔ་ལུ་དྲོ་པ་གི་ཆུ་ཚོད་6དང་སྐར་མ་25ཚུན་གཟའ་སྐར་འཕྲོད་སྦྱོར་བཟང་རུང་ཏེ་དེ་ལས་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་གིས་སྦེ་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་མ་དཔོན་གསར་བསྐོ་འབད་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ས་སྲིད་སྤྲོད་ལེན་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་གཤིན་པོ་དང་འབྲེལ་བའི་གི་ལཱ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཏེ་ཉིན་མ་གི་ཆུ་ཚོད་3དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་ཟེར་ཞུ་ནི་ཨིན་ལགས། བི་ཊི་ཌི་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་10གྱི་རིང་མཁའ་འགྲུལ་གྱི་ཐོག་ལས་ཏི་རུ་དངུལ་ཀྲམ་45000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་སྟག་མོ་ལུས་སྦྱིན་དེ་ལས་གཞན་མི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77614958ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Digital Audio Recording Device དང་Rechargeable Pencil Battery བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལུ་བི་ས་ལུ་2.0 MLD Water Treatment Plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཐིམ་ཕུག་ཧེ་ཇོ་རྒྱ་གར་གཞུང་ཚབ་ཡིག་ཚང་གི་ཉེ་འདབས་ལུ་ཡོད་པའི་པི་ཊི་ཚོང་ལས་ཁང་ནང་སློབ་གྲྭའི་ཀི་དེབ་ཀི་ལཱསི་མེཊ་ཚུ་བརྒྱ་ཆ་25མར་ཕབ་འབད་དེ་བཙོང་དོ་ཟེར་ཨིནམ་ད་དེ་དང་གཅིག་ཁར་ཏེ་ཅ་ཆས་ཁག་གཉིས་དེ་ཅིག་སྟོང་པ་སྦེ་བྱིན་ནི་ཨིནམ་ལས་ཚོང་འབྲེལ་པ་ཚུ་གིས་ཁེ་ཕན་ཅན་གྱི་ཞབས་ཏོག་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176076840ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་2པའི་གི་སྤྱི་ཚེས་11ལས་ཉིན་གྲངས་10གྱི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་རྩ་ཅན་བྲག་ཕུག་མ་ར་ཊི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་དང་སྟག་མོ་ལུས་སྦྱིན་ལ་སོགས་པ་ཚུ་དང་གཞན་ཡང་དེའི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་1777202ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ཀྱི་ཟླཝ་ནང་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་45བཞེས་པའི་གི་ཉིནམ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་9བཞེས་པའི་འཁྲུངས་སྐར་དེ་ལས་ལོ་གསར་གྱི་ཉིནམ་དང་འབྲེལ་ཏེ་དམིགས་བསལ་གྱི་ལས་རིམ་ཚུ་ཕུལ་ནི་ཨིན་ལགས། དེ་ཡང་Crash Course Art History གི་ལས་རིམ་ནང་AI གིས་བཟོ་ཡོད་པའི་གི་སྒྱུ་རྩལ་དང་དེ་གི་ཁག་ཆེ་ཧིང་དེ་ལས་འཚོ་གཞེས་ཀྱི་འབྱུང་ཁུངས་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་5ཨ་རྟག་ར་རེས་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ལུ་གཟིགས་ཚུགས། མེ་ལོ་ཌི་ཤིཔ་ཟེར་བའི་གི་ལས་རིམ་The Secret History of Moon ནང་ཟླཝ་གི་འབྱུང་ཁུངས་དང་གསང་བ་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ཟླ་མཇུག་ར་Sustainable Finance for Tiger Landscapes Conference གི་ལེའུ་མཐའ་མ་ནང་ཀྲོང་གསར་རྫོང་ཁག་འོག་གི་ནུབ་བལ་རྒེད་འོག་གི་རྒཔོ་ཨམ་པདྨ་ལྷ་མོ་གིས་སྒོ་འབྱེད་ཀྱི་གསལ་བཤད་འདི་ཕུལ་ནི་ཨིན། འདི་ནང་ལུང་ཕྱོགས་ནང་སྟག་དང་གཅིག་ཁར་སྡོད་པའི་སྐབས་གཞན་དང་མ་འདྲ་བའི་གདོང་ལེན་དང་རི་དྭགས་སེམས་ཅན་དང་མི་སྡེ་གཉིས་ཆ་ར་ལུ་སྐྱེ་ལྡན་རིང་ལུགས་འདྲ་མཉམ་བཟོ་ནི་གི་དོན་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་དེ་འབད་ཡོད་མི་ཚུ་གཟིགས་ཚུགས། སྤྱི་ཟླ་2པའི་སྤྱི་ཚེས་28ཕྱི་རུ་ཆུ་ཚོད་8ལུ་གཟིགས་གནང་། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་Facebook, Instagram དེ་ལས་YouTube ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་གནང་། ཨོ་རྒྱན་སྦྱོང་བརྡར་སྤེལ་ཁང་གིས་འཕྲལ་མགྱོགས་ར་ལམ་སེལ་ལམ་སྟོན་པའི་སྦྱོང་བརྡར་དང་རྒྱ་མིའི་སྐད་ཡིག་ཚུ་སྟོན་ནི་ཨིནམ་ད་ལམ་སེལ་ལམ་སྟོན་པ་དང་ལྟ་བཤལ་ལམ་སྟོན་པའི་སྦྱོང་བརྡར་ནང་ལུ་བཅའ་མར་གཏོགས་པ་ཅིན་ཟླཝ་བཞི་གི་རིང་ལུ་རྒྱ་མིའི་སྐད་ཡིག་འདི་སྟོང་པ་སྦེ་ལྷབ་ནི་གོ་སྐབས་ཕུལ་འོང་ཟེར་ཨིན་མས། རྒྱ་མིའི་སྐད་ཡིག་གི་སློབ་སྟོན་པ་འདི་ཡང་ཏའེ་ཝན་ལུ་ལོ་དྲུག་གི་རིང་རྒྱ་མིའི་ཁ་སྐད་དང་ཡི་གུ་གཉིས་ཆ་ར་སྦྱང་ཡོདཔ་མ་ཚད་ལོ་བརྒྱད་ཀྱི་རིང་ལུ་རྒྱ་མི་ཚུ་ལུ་ནང་པའི་རིག་གཞུང་ཚུ་སྟོན་ཡོདཔ་ད་ད་ལྟོ་འབད་བ་ཅིན་ཨོ་རྒྱན་སྦྱོང་བརྡར་སྤེལ་ཁང་ནང་རྒྱ་མིའི་སྐད་ཡིག་དང་ནང་ཆོས་ཚུ་ལོ་དགུ་དེ་ཅིག་གི་རིང་ལུ་སྟོན་ཡོད་པའི་ཉམས་མྱོང་ཚུ་ཡོདཔ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གཤམ་གྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་བཙན་ཏོ་རྒེད་འོག་ཟངས་དཀར་ཕུག་གཡུས་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་8ལུ་ཨེཕ་རི་ཀན་སུའིན་ཕི་ཝར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལས་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགོངས་ཀྱི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོམ་དམངས་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་གཉིས་པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2025ལོའི་ལོ་ལྟར་ཅ་དངོས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་རྩིས་གན་ཡིག་དང་འབྲེལ་བའི་ཁ་གསལ་ཚུ་ཡིག་ཚང་གི་དུས་ཚོད་ཁར་ཐིམ་ཕུག་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱི་ཚོགས་ས་ཨོ་རྒྱན་རྣམ་གྲོལ་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་ཚེས་བཅུ་མཆོད་པ་ཐེངས་13པ་དེ་སྤྱི་ཟླ་གཉིས་པའི་སྤྱི་ཚེས་13ལས་15ཚུན་གནང་ནི་ཨིནམ་ད་དེ་གི་སྐབས་པད་གླིང་རྒྱན་གསུམ་དང་བར་དོ་དམར་འཆམ་དེ་ལས་གུ་རུ་མཚན་བརྒྱད་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་བཞི་པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ནཱ་བུ་ལུ་བློ་ཁ་ཆེ་ཏོག་ཏོ་ཅིག་སླབ་ནི་ཡོད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མ་ཐོབ་མི་བརྒྱ་ཆ་ལས་17.7དེ་ཅིག་འདུག་ཟེར་ཀུན་གསལ་གསར་ཤོག་ནང་ལུ་བཀོད་དེ་འདུག་ཟེར་ཞུ་ནི། དེ་ཚུ་དཀའ་ངལ་སེལ་ནི་གི་དོན་ལུ་གཞུང་གི་ཁ་ཐུག་ལས་འཆར་གཞི་ལེ་ཤ་ཡོད་པའི་ཁར་ལུ་ལྟ་བཤལ་ལས་སྡེ་ནང་བཟུམ་ཅིག་འབད་བ་ཅིན་ལྟ་བཤལ་གྱི་གཞི་རྟེན་མཁོ་ཆས་ཡར་རྒྱས་བཏང་ནི་དང་ལོ་ལྟར་བཞིན་དུ་ལྟ་ ལྟ་བཤལ་གྱི་གྱངས་ཁ་འབུམ་གསུམ་གུ་བཀལ་ནི་གི་ཁས་བླངས་འདུག་ཟེར་ཞུ་ནི། 2017 ལོ་ལུ་འབད་བ་ཅིན་ལྟ་བཤལ་པ་གི་གྱངས་ཁ་འདི་འབུམ་གཉིས་དང་སྟོང་ཕྲག་40 འོང་ནུག་ཟེར་ཞུ་ནི་ལགས། དེ་ལས་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་ཚོང་འབྲེལ་འདི་མར་བབས་ཡར་སོ་ནུག་ཟེར་ཞུ་ནི། 2023 ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་གསུམ། 2024 ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་40 འོང་ནུག་ཟེར་ཞུ་ནི་ལགས། གཞུང་གི་འཆར་གཞི་དང་ལྟ་བཤལ་པ་གི་གྱངས་ཁ་ཡར་སེང་འགྱོ་ས་ལུ་བལྟ་བ་ཅིན་ང་བཅས་ར་ལྟ་བཤལ་གྱི་ཚོང་འབྲེལ་འདི་ཧེ་མ་བ་ལྷག་སྦེ་ལེགས་ཤོམ་འགྱོ་ནི་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་ཨེ་ཌུ་ཀེ་ཤཱན་པུ་ Institute of Skills Development གི་ཁ་ཐུག་ལས་ཟླ་ངོ་གསུམ་གྱི་རིང་ལུ་ Cultural Tour Guide ལྟ་བཤལ་པ་གི་ལམ་སྟོན་གྱི་སྦྱོང་བརྡར་འདི་བཅུག་པ་ར་བྱིན་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཕྱི་རྒྱལ་ཁབ་ཀྱི་ཁ་སྐད་ཅའི་ནིས་དང་སི་པེ་ནིཤ་འདི་ཚུ་རིན་མེད་སྟོང་པ་སྦེ་སྦྱོང་བརྡར་བྱིན་ནི་ཨིན་ཟེར་ཞུ་ནི། ས་སྟོང་ཚད་ཅིག་ལས་བརྒལ་མི་ཚ་གྱང་བཏོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་ནི། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་4པའི་སྤྱི་ཚེས་7ལས་28ཚུན་དང་ཤོག་ཐེངས་གཉིས་པ་འདི་སྤྱི་ཟླ་5པའི་སྤྱི་ཚེས་6ལས་27ཚུན་ཏེ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་ three star hotel ནང་ལུ་ཨིནམ་མ་ཚད་གནས་སྐོརཔ་ཚུ་གནས་མཇལ་ས་ལྷོདཔ་ད་བཞེས་སྒོ་བཞེས་མ་ཚུགས་པའི་དཀའ་ངལ་ཡོད་རུང་འབྲུག་པའི་ལུགས་སྲོལ་སྦེ་ར་འབད་དེ་ཕུལ་ནི་དང་ཚེ་སྲོག་ཉེན་བཅོལ་ཡང་ཡོད་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 17749861 དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་གཟའ་སྐར་གྱི་སྐོར་ལས་དང་ཏེ་དེ་གི་ནང་ལས་ཏེ་དུས་ཅི་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ནག་ཆེ་བ་ཕོགཔ་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་རྩིས་ཀྱི་ཁ་ཐུག་ལས་འབད་བ་ཅིན་ད་ལོ་ནག་དང་དེ་གི་བཟློག་ཐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་སྤང་རི་ཟམ་པ་ཏེ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དབུ་འཛིན་འོགམ་བསོད་ནམས་རིན་ཆེན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་གཟའ་སྐར་བཟང་ངན་དང་འཁྲིལ་ཏེ་གིས་སྦེ་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལཱ་འབད་བ་ཅིན་ཁེ་ཕན་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ག་དེམ་ཅིག་སྦེ་འདི་ནང་ལུ་ང་བཅས་ཀྱིས་ད་གཟའ་སྐར་ལུ་ཏེ་མ་བལྟ་བར་སྦེ་འདི་ནང་ལུ་གནམ་མེད་ས་མེད་མ་གནས་པར་སྦེ་ལཱ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་པ་ཅིག་ག་ཅི་འབྱུང་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ཏེ་ཡར་སྤང་རི་ཟམ་པ་རྩིས་གཞུང་སློབ་གྲྭ་དང་དེ་བཟུམ་སྦེ་ང་བཅས་གཞུང་སྒེར་ཏེ་གྲྭ་ཚང་གི་ཏེ་ངོ་ཚབ་སྦེ་ཏེ་ད་རིས་ང་གིས་ནཱ་ལས་མར་ཏེ་ང་བཅས་ར་ལོ་ནག་དང་འབྲེལ་བའི་གི་ད་ལོ་རྒྱུས་དང་དེ་བཟུམ་སྦེ་ཏེ་ད་ང་བཅས་ར་གཟའ་སྐར་བཟང་ངན་དང་འབྲེལ་བའི་གི་ལོ་རྒྱུས་ཚུ་གི་སྐོར་ལས་གོ་བ་གསལ་ཞིབ་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ཏེ་སྤྱིར་བཏང་ད་ང་བཅས་ར་གཟའ་སྐར་གྱི་རིགས་ཚུ་ད་བལྟ་བ་ཅིན་ཕན་པ་དང་མ་བལྟ་བ་ཅིན་གནོད་པ་ཟེར་ད་དེ་སྦེ་གསུངམ་མས། ད་འདི་ཚུ་ཏེ་ང་བཅས་ར་ད་གཟའ་སྐར་ཟེར་མི་ཚུ་ཡང་ཏེ་ང་བཅས་ར་སྤྱིར་བཏང་ད་འདི་ཚུ་རྟིང་མའི་རྟིང་ལས་བྱུང་བྱུངམ་མེན་པར་ང་བཅས་ར་ཧེ་མ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་ལས་ར་ད་ང་བཅས་ར་གཟའ་སྐར་གྱི་གཟའ་དང་སྐར་མའི་གི་རྣམ་གཞག་ད་ཕྱི་རོལ་དུ་གཟའ་དང་སྐར་མའི་གི་རྣམ་གཞག་ནང་རང་གི་ལུས་གནས་རྩ་འཁོར་གྱི་ནང་དུ་གཟའ་དང་སྐར་མའི་གི་རྣམ་གཞག་རྒྱུ་ཚུལ་འདི་ཚུ་རྒྱས་ཤིང་རྒྱས་པ་སྦེ་ང་བཅས་ར་སངས་རྒྱས་ཀྱི་ད་ང་བཅས་ར་རྒྱུད་སྡེ་ཚུ་ནང་ལུ་ད་དེ་སྦེ་གསུངས་ཏེ་ཡོད། ལྷག་པར་དུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་རིམ་པ་གསུམ་བསྐོར་བའི་གི་ནང་ལས་ཆོས་འཁོར་ཐ་མ་ད་ང་བཅས་ར་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་བའི་གི་གསུངས་མི་གི་གནས་སྐབས་ནང་ལུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་ཞལ་ཆེམས་བཟུམ་ཅིག་སྦེ་ད་ང་བཅས་ར་རྩིས་ཀྱི་དཔལ་དུས་ཀྱི་འཁོར་ལོ་གི་དགོངས་དོན་རྩིས་ཀྱི་ལྡེམ་འདི་ད་ང་བཅས་ཞལ་ཆེམས་བཟུམ་ཅིག་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་གཙོ་བོ་ད་ང་བཅས་ར་མི་གི་ད་ང་བཅས་ར་ལ་ལུ་ད་བཀའ་དང་པ་བདེན་པ་བཞིའི་ཆོས་ཀྱི་འཁོར་ལོ་དང་བཀའ་བར་པ་ད་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཁོང་གིས་བསྡུ་མ་ཚུགས་མི་ཚུ་ད་ང་བཅས་ར་རྩིས་ཀྱི་ཐོག་ལས་སྦེ་ད་བཟང་ངན་བསྟན་ཏེ་གིས་སྦེ་ད་ཨ་ནི་སྦེ་བསྡུ་བའི་གི་ཐབས་ལུ་དགོངས་ཏེ་གིས་སྦེ་དེ་སྦེ་གསུངས་གསུངསམ་ཨིན་པས་ཟེར། ད་ཕྱི་འབད་བ་ཅིན་ནམ་མཁའ་ལུ་གཟའ་སྐར་གནས་ཚུལ་ནང་རང་གི་ལུས་གནས་རྩ་འཁོར་ནང་གཟའ་གནས་ཚུལ་ཚུ་ཨ་ནི་སྦེ་ཡོད་ཟེར། ད་འདི་གི་འཁོར་ལོ་ཚུ་ནང་ལུ་རྒྱས་ཤིང་རྒྱས་པ་སྦེ་གསུངས་ཡོད་པ་ལས་བརྟེན་ཏེ་གིས་སྦེ་འདི་གི་རྗེས་སུ་འབྲངས་ཏེ་གིས་སྦེ་ད་ང་བཅས་ར་ད་རེས་གཟའ་སྐར་ རྩི་སྲོལ་བྱུང་མི་དེ་ཡང་དེ་ལས་བརྟེན་ཏེ་བྱུང་བྱུངམ་ཨིན་པས་ཟེར་ཞུ་ནི། ལགས། ད་ཨ་ནི་གཟའ་སྐར་འདི་ང་བཅས་ར་ད་ག་ཅི་སྨོ་ཟེར་བ་ཅིན་ད་མ་བརྩི་བ་ཅིན་ད་སྐྱོན་ག་ཅི་ཡོད་ག་ཟེར་བ་ཅིན་སྤྱིར་བཏང་ང་བཅས་ར་མི་འདི་གཟའ་དང་སྐར་མའི་གི་རྣམ་གཞག་ལུ་བརྟེན་ཏེ་སྡོད་སྡོདཔ་འབད་ནི་དེ་གིས་ད་རང་གི་གཟུགས་ཁ་ལུ་ཡང་གཟའ་དང་སྐར་མའི་གི་རྣམ་གཞག་ག་ར་ཚང་སྟེ་ཡོད་ལགས། ད་རང་གི་མ་ཐོབ་སྨོ། ད་ནང་ན་མ་ཐོབ་ལས་བརྟེན་ཏེ་གིས་ཕྱིའི་ནམ་མཁའ་ལུ་གཟའ་དང་སྐར་མའི་གི་གནས་ཚུལ་འདི་ཚུ་ད་གཏན་ལ་ཕབ་སྟེ་གིས་སྦེ་ང་བཅས་ས་རིས་ཀྱི་རི་མོའི་གི་ལམ་ལས་བརྟེན་ཏེ་གིས་སྦེ་གཟའ་ཨ་ནི་ཕོགཔ་མས་སྐརམ་ཨ་ནི་ཕོགཔ་མས་ཟེར་མི་འདི་ད་རང་གི་ད་ཕར་འཕྲོད་སྦྱོར་འདི་ཚུ་སྟོན་ཏེ་གིས་སྦེ་ཏེ་བརྩིཝ་ད་ལུ་ཕྱི་ཁ་གི་གཟའ་སྐར་རྐྱངམ་ཅིག་མེན་པར་ནང་གི་རང་གི་ལུས་ཀྱི་འབྱུང་བ་བཞི་ལུ་ཡང་གནམ་མེད་ས་མེད་ད་ཕན་པ་ཡོད་པས། ཏེ་འདི་མ་བརྩིཝ་འདྲཝ་ཅིག་འབད་བ་ཅིན་ནང་ན་གི་འབྱུང་བཞི་ཚུ་ཡང་འཁྲུགས་ཏེ་གིས་སྦེ་ཏེ་ནངས་པ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་འདི་ཚུ་ཡར་འཕེལ་མི་འདི་ཡང་གཙོ་བོ་ནང་ན་གི་གཟའ་དང་སྐར་མའི་གི་རྣམ་གཞག་འདི་ཚུ་འཁྲུགས་པ་ལས་བརྟེན་ཏེ་སྦེ་དེ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྩིས་ཀྱི་གཞུང་ཚུ་ནང་ལས་ཏེ་རྒྱུད་པའི་ཞལ་ལུང་མན་ངག་ཡི་གེར་སྤེལ། དེ་ཡང་རྩིས་ཀྱི་ཡོན་ཏན་མ་བརྩི་སྐྱོན་ཟེར། གཟའ་སྐར་བརྩིས་པས་བྱེད་སྒོ་ཐམས་ཅད་གྲུབ་ཟེར། ད་ཨ་ནི་ལྟ་བ་ཅིན་ཏེ་ཕན་པ་འདི་ད་ང་བཅས་ར་སྤྱིར་བཏང་གི་ད་ང་བཅས་ར་གཟའ་སྐར་འདི་བརྩིཝ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ས་ཅིག་ག་ར་ཐམས་ཅད་འགྲུབ་པས་ཨ་ནི། ལགས། འགྲུབ་མི་འདི་ག་ཅི་ལས་བརྟེན་འགྲུབ་སྨོ་ཟེར་བ་ཅིན་ཕྱི་ནམ་མཁའ་གི་གཟའ་སྐར་འདི་ལས་བརྟེན་ཏེ་གིས་སྦེ་ནང་ན་རང་གི་ལུས་གནད་རྩ་འཁོར་གྱི་ནང་དུ་འདོད་ཆགས་ཀྱི་གཉེན་པོ་ཞེ་སྡང་གཏི་མུག་འདི་ཚུ་ག་ར་ཏེ་ཞི་སྟེ་གིས་སྦེ་ད་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རང་གི་བྱ་བ་ལམ་འགྲོ་འབད་དེ་ར་འབད་ས་ཅིག་རུང་འགྲུབ་འགྱོ་མི་ཅིག་ད་ང་བཅས་ཨ་ནི་ཨིན་ཟེར། ད་ལྟོ་ད་ལས་རྒྱུ་འབྲས་དང་འབྲེལ་བ་ཡོད་པས། དེ་སྦེ་ད་གཟའ་སྐར་འདི་བརྩིཝ་འདྲཝ་ཅིག་འབད་བ་ཅིན་ད་རང་གི་ལས་དང་ལས་རྒྱུ་འབྲས་དང་གཅིག་ཁར་ཡང་ད་འབྲེལ་བ་སྦོམ་སྦེ་ར་ཡོད་ཟེར། ད་ལྷག་པར་དུ་ད་ང་བཅས་ར་དང་སྔོན་གྱི་དུས་ལུ་འབད་བ་ཅིན་གཟའ་དང་སྐར་མའི་རྣམ་གཞག་ཟེར་མི་ཚུ་ད་ནམ་མཁའ་ལུ་དེ་སྦེ་མཐོང་ནི་མེད་ཟེར་སྨོ་པ་ལགས། ད་བསྐལ་པ་བཟང་པོའི་བསྐལ་པ་རྫོགས་ལྡན་གྱི་སྐབས་ལུ། ད་དེ་ནང་ང་བཅས་ར་གཟའ་སྐར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་མི་གི་ལས་དང་ཉོན་མོངས་པ་འདི་ཚུ་ཤུགས་ཆེ་སུ་ཆེ་སུ་འགྱོཝ་ད་ད་ང་བཅས་ར་ནང་ན་གི་གཟུགས་ཀྱི་ད་འོད་མདངས་འདི་ཚུ་ཡང་ད་ཉམས། ད་འདི་བཟུམ་སྦེ་ནང་ན་གི་རང་གི་ད་བསོད་ནམས་འདི་ཚུ་ཡང་འགྲིབ་སྟེ་གིས་སྦེ་ཏེ་ཨ་ནི་སྦེ་ཏེ་ཕྱི་ནམ་མཁའ་ལུ་གཟའ་ཉི་མ་ལོ་ཟླ་བ་ལ་སོགས་པ་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ཧེ་མ་གི་བསྐལ་པ་བཟང་པོའི་གི་སྐབས་ལུ་འབད་བ་ཅིན་མི་འདི་ཚུ་ཡང་ཏེ་རང་གི་ད་འོད་འདི་ཚུ་ཡང་རང་ལུས་ལས་འཕྲོས་ཏེ་གིས་སྦེ་དེ་སྦེ་བྱུངམ་ཨིན་ཟེར། དེ་བཟུམ་སྦེ་ཉི་མ་དང་ཟླཝ་འདི་ཚུ་ཡང་ཏེ་རང་གི་ནང་ཁམས་དཀར་དམར་གཉིས་ལས་འཕྲོས་ཏེ་གིས་སྦེ་ད་མི་དགོ་ཟེར། ད་ཨ་ནི་སྦེ་བཤདཔ་ཨིན་མས། ཏེ་ལོག་སྟེ་མར་ཏེ་ཨ་ནི་ཚུ་འགྲིབ་སྟེ་གིས་སྦེ་ཏེ་རིམ་པ་བཞིན་དུ་འགྲིབ་སྟེ་འོངམ་ད་དེ་ལས་གནམ་མེད་ས་མེད་མུན་པ་ལུ་འགྱོ། མུན་པ་ལུ་འགྱོ་ཞིནམ་ལས་དེ་ལས་གནམ་མེད་ས་མེད་མི་འདི་ཚུ་ག་ཅི་འབད་ན་མ་ཤེས་པར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ད་རང་གི་མི་གི་རང་སྲིད་ལས་དང་སྐལ་བ་ཅིག་གིས་སྦེ་ཏེ་ཉིམ་ཅིག་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་ལགས། ད་ཉིམ་ཐལ་ཁོག་ཁོག་ཡོད་མི་འདི་ད་ཨ་ནི་ཐོན་ཏེ་གིས་སྦེ་ད་འབདན་ནུབ་མོ་མུན་པ་མེན་པའི་ཉི་མ་ཡར་སོ་ཡི་ཟེར། ད་ཨ་ནི་འབད་ནི་འདི་གིས་ནམ་མཁའ་གི་ཐལ་ཁོག་གི་ད་ཉིམ་ཤར་མི་འདི་ཉིམ་འདི་ལུ་ཉི་མ་ཟེར་སླབ་དགོ་མི་རྒྱུ་མཚན་ཨ་ནི་ཨིན་ཟེར། དེ་ལས་ཉིམ་འདི་ཕར་འཛུལ་ཏེ་གིས་སྦེ་ལོག་དེ་སྦེ་ཉིམ་འདི་ཕར་འཛུལ་ཏེ་གིས་སྦེ་ད་རུང་ཚར་གཅིག་ཕྱི་རུ་ཡར་སོ་མས་ལགས། མུན་པ་ལུ་ད་རུང་ལོག་མུན་པ་ལུ་ཡར་སོཝ་ད་དེ་ལས་ཕར་ལས་མར་ད་རུང་སྐྱ་གོ་གོ་ཅིག་ཐོན་ཡི་ཟེར་མས་ལགས། ད་ཨ་ནི་འདི་ཟླཝ་ཟེར། ད་ལྟོ་ང་བཅས་གཟའ་ལ་ད་ཟླ་ཟེར་མི་འདི་ངོ་མ་འདི་ཆ་རོགས་ཅིག་སླབ་མས་ལགས། ད་ཨ་ནི་ཉིམ་འདི་གི་ཆ་རོགས་ཨིན་པས་ཟེར། ཡ་ད་ཨ་ནི་འདི་ད་ཅི་ཕར་ལས་མར་འཛུལ་མི་འདི་གི་ཆ་རོགས་ཨིན་པས་ཟེར། ད་ཨ་ནི་ལུ་ཁོ་ད་འདོད་རྒྱལ་སྦེ་ད་ཟླ་བ་ཨིན་པས་ཟེར། ད་ཨ་ནི་ཟླ་བ་ཟེར་མི་འདི་ང་བཅས་ཆ་རོགས་ཅིག་སླབ་མས། ཉིམ་གི་ཆ་རོགས་ཅིག་ལུ་ཟླ་བ་ཟེར། ད་ཨ་ནི་འབད་ནི་ཟླ་བ་ཟེར། ཏེ་དེ་སྦེ་ད་དེ་ལས་རིམ་པ་བཞིན་དུ་ང་བཅས་ར་ད་གཟའ་ད་མིག་དམར་ལྷག་པ་ཕུར་བུ་ལ་སོགས་པ་རིམ་པ་བཞིན་དུ་སྐྱེ། དེ་ལས་སྐར་མའི་གི་རྣམ་གཞག་འདི་ཚུ་ཡང་སྐྱེ་སྟེ་གིས་སྦེ་དེ་ལས་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ཕྱི་རོལ་གྱི་ནམ་མཁའ་གི་གཟའ་སྐར་འདི་ཚུ་ལུ་བརྟེན་དགོ་མི་འདི་རྒྱུ་ཨ་ནཱ་ལས་བརྟེན་ཏེ་ཏེ་ང་བཅས་ར་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་དུས་ཚོད་སྙིགས་མ་སྙིགས་མ་འགྱོཝ་ད་ལུ་ད་རུང་འདི་ཚུ་གི་ཡང་འཕྲོད་སྦྱོར་འདི་ཚུ་ཡང་ཏེ་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་ད་རུང་གནོད་པ་སྦོམ་ཡོད་ཟེར། སྔ་ཕྱི་ཐ་མ་འདི་ལ་ནི་དེ་དག་གི་ནི་ནུས་པ་ཡོད་ཟེར། ད་ལྟོ་ད་སྔ་ཕྱི་ཐ་མ་ད་དུས་མ་སྙིགས་མ་སྙིགས་མ་ལུ་འགྱོ་བའི་གི་གནས་སྐབས་ནང་ལུ་གཟའ་སྐར་འདི་ཚུ་ནུས་པ་ཆེ་རུ་ཆེ་རུ་འགྱོ་ཡི་ཟེར། དེ་ལས་མི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ཆེ་རུ་ཆེ་རུ་འགྱོ་ཡི་ཟེར། ད་ཨ་ནི་སྒང་ལས་ཏེ་ང་བཅས་ར་བསྐལ་པ་ནུབ་པའི་གི་རྟགས་ཨིན་ཟེར། ད་ང་བཅས་ར་བསྐལ་པ་འདི་ནུབ་དགོ་པ་ཅིན་དང་པ་ར་གཟའ་དང་སྐར་མའི་རྣམ་གཞག་ཚུ་ནུབ་དགོ་ཟེར། ད་ཨ་ནི་བཤདཔ་ཨིན་པས་ཟེར་ཞུ་ནི། ཨ་ནི་འབད་ནི་གཟའ་སྐར་བརྟག་དང་མ་བརྟག་གི་ཁྱད་པར། འཕྲོད་སྦྱོར་འདི་ཚུ་ད་ལེགས་ཤོམ་བརྟག་དང་མ་བརྟག་གི་ཁྱད་པར། ང་བཅས་ར་ད་ལྟོ་འཇིག་རྟེན་གྱི་ཁམས་འདི་ཡུན་རིངམོ་གནས་དགོ་པ་ཅིན་ཅིག་གཟའ་སྐར་བརྟག་པའི་གི་ཏེ་ཕན་པ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ལོ་གསརཔ་འདི་ནམ་བརྩིཝ་ཨིན་ན་ཟེར་མི་ཅིག་ཞུ་དགོ་པས་ལགས། ད་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགསཔ་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་12པའི་གི་ལོ་གསར་ནང་ལུ་ལོ་གསརཔ་ཨིན་ཟེར། ཏེ་ཧཱ་དང་སྤ་རོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ལོ་འབག་དང་འདི་ཚུ་དུས་སྟོན་བརྩི་བའི་གི་ནམ་དུས་ལས་འགོ་བཙུགས་ཏེ་གིས་སྦེ་ལོ་གསརཔ་ཟེར་བརྩིཝ་ཨིན་མས་ལགས། ད་རིས་ང་བཅས་ར་གི་ན་གཞོན་འདི་ཚུ་གིས་ཏེ་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ད་ང་བཅས་ར་ནིའུ་ཡར་ཟེར། ད་ དབྱིན་ཟླ་དང་པ་ལས་འགོ་བཙུགས་ཏེ་གི་སྦེ་ད་འདི་ནང་ལུ་ང་བཅས་ར་གི་ལོ་གསརཔ་ཟེར་ཏེ་དེ་སྦེ་བརྩིཝ་མས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་ད་རང་ལུགས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་ལོ་གསརཔ་འདི་ནམ་ལས་བརྩི་ནི་འགོ་བཙུགསཔ་སྨོ་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་ད་རེས་ནངས་པའི་གི་དུས་ཚོད་ནང་ལུ་ག་ཅི་ར་འབད་རུང་གཅིག་གྱུར་གྱི་དུས་ཚོད་ནང་ལུ་ག་ར་གཅིག་སྦེ་འོང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་གི་ད་ལོ་གསར་གྱི་རྣམ་གཞག་འདི་ཚུ་ཡང་ད་ཁག་གཉིས་གསུམ་དེ་ཅིག་སྦེ་དེ་སྦེ་ཐོན་ཏེ་འདུག་ལགས། ནཱ་གིས་གསུངས་དོ་བཟུམ་སྦེ་ད་ཟླཝ་11པ་ནང་ལུ་གཅིག་འདུག། ཟླཝ་12པ་ནང་ལུ་གཅིག་ཐོནམ་མས། དེ་ལས་ཟླཝ་དང་པའི་ནང་ལུ་གཅིག་ཐོནམ་མས། དེ་ལས་རྩིས་ཀྱི་སྐར་རྩིས་ཀྱི་ལུགས་ལས་འབད་བ་ཅིན་ཟླཝ་གསུམ་པ་ཡང་ད་རུང་ད་ལོ་གསར་སྦེ་དེ་སྦེ་བཞག་ནི་ཡོད་ཟེར་ཞུ་ནི་ལགས། ད་ཏེ་འདི་ར་འབད་ཟེར་རུང་ད་ངོ་མ་ཁག་ཆེ་ཤོས་འདི་ད་ང་བཅས་རྩིས་ཀྱི་ཁ་ཐུག་ལས་འབད་བ་ཅིན་ལོ་གསརཔ་འདི་ནམ་བརྩིཝ་སྨོ་ཟེར་བ་ཅིན་ཟླཝ་11པའི་ཚེས་1ལས་འགོ་བཙུགས་ཏེ་གི་སྦེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་རྩིས་ཀྱི་གཞུང་ནང་ལས་ཧོར་ལུགས་ཟླ་བ་11པ་དཔྱིད་ཟླ་ར་བ་རྟག་ཏུ་འདོད། ལོ་གསར་ཚེས་པ་1ནས་འཛིན་ཟེར། ད་ཨ་ནི་ལོ་གསར་འདི་ཟླཝ་11པའི་ཚེས་1ལས་ད་ང་བཅས་ཀྱི་ད་མི་ཤི་དེ་བཟུམ་སྦེ་ཨ་ལུ་སྐྱེས་ད་ག་ཅི་ར་འབད་དེ་ར་འབད་ཟེར་རུང་རྩིས་འཕྲོ་འདི་གནམ་ལོ་གསརཔ་འདི་ད་ཨ་ནི་ཟླཝ་11པའི་ཚེས་1ལུ་ད་ཨ་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་གནམ་ལོ་གསརཔ་སྦེ་དེ་སྦེ་རྩིས་ཨ་ནི་སྦེ་བཏབ་ཨིན། ལགས། འདི་ང་བཅས་ནཱ་རྐྱངམ་ཅིག་མེན་ལགས། ད་རུང་བོད་ཀྱི་རྩིས་གཞུང་ཁ་ཐུག་ལས་བོད་ཀྱི་རྩིསཔ་ཚུ་གིས་ཡང་དེ་སྦེ་ར་བརྩི་འོང་། ཟླཝ་11པའི་ཚེས་1ལས་ར་བརྩི་འོང་ལགས། ལགས། ད་ཨ་ནི་ད་ང་བཅས་ཟླཝ་ད་12པའི་གི་ནང་ལས་འབད་བ་ཅིན་ཟླཝ་11པའི་འདི་ང་བཅས་ནག་རྩིས་ཀྱི་ལུགས་ལས་ད་སྤྱིར་བཏང་ང་བཅས་ར་ལོ་བྱི་བ་གླང་སྟག་ཟེར་རྩིས་འགོ་རྩིས་མི་འདི་རྣམ་གཞག་འདི་ད་ང་བཅས་ཡོངས་གྲགས་སྦེ་ཡོད་པ་ལགས། ལགས། ད་ཨ་ནི་གི་ལྟར་དུ་འབད་བ་ཅིན་ཟླཝ་11འདི་ཏེ་ད་དེ་ར་འབད་རེ་ཟླཝ་11པའི་ཚེས་1ལས་ར་དེ་སྦེ་རྩིས་དགོ་ཟེར་ཞུ་ནི་ལགས། ལགས། ང་བཅས་གནམ་ལོ་གི་ཁམས་འདི་ཡང་ད་དཔེར་ན་ད་རེས་ད་གནམ་ཧེ་མ་གི་གནམ་ལོ་ཤིང་སྨོ་ལགས། ལགས། ཏེ་ད་རྟིང་མ་གི་འདི་གནམ་ལོ་ཤིང་མ་ཆུ་ཆུ་བཟུམ་ཅིག་ཨིན་པ་ཅིན་ད་ཨ་ནི་ཤིང་འདི་ཟླཝ་10པའི་གི་ཚེས་ག་ཅི་ལོ་30ལས་རྫོགས་པས་ལགས། ལགས། དེ་ལས་ཚེས་1ལས་གནམ་ལོ་ཁམས་འདི་ཆུ་སྦེ་ད་ཨ་ནི་སྦེ་སོང་སྟེ་གནམ་ལོ་འདི་གསརཔ་སྦེ་དེ་སྦེ་སྐྱེ་ནི་ཡོད་ཟེར་ཞུ་ནི། དེ་ལས་ཟླཝ་12འདི་ད་ང་བཅས་ར་སྤྱིར་བཏང་དགོངས་འདུས་རྩིས་གཞུང་གི་ལྟར་དུ་ལུ་ད་དེ་སྦེ་ག་ཅི་ལོ་ལོ་གསར་སྦེ་དེ་སྦེ་བཞགཔ་ཨིན་པས། དེ་ད་གནམ་མེད་ས་མེད་ཁྱབ་ཆེ་བ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ཏེ་ད་སྤྱིར་བཏང་དེ་ཡང་ད་ལ་ལུ་གིས་ང་བཅས་ར་སྤུ་ན་ཁ་གི་ད་ང་བཅས་ར་རྫོང་ནང་གི་གཉེན་ལེ་ཚན་དང་དེ་བཟུམ་སྦེ་འབུལ་བ་ཕུལ་གྱི་སྔ་སེ་འབུལ་བ་ཕུལ་གྱི་ལོ་གསར་སྦེ་རྩིསཔ་མས། དེ་འབདཝ་ད་ད་ང་བཅས་ཀྱི་ལོ་དང་འཁྲིལ་བ་ཅིན་ཏེ་ལོ་གསར་ངོ་མ་འདི་ཟླཝ་12ནང་ཡང་མི་ཕོག་ཟེར་ཞུ་ནི། ལགས། དེ་ལས་ཟླཝ་དང་པ་འདི་ཡང་ད་ང་བཅས་གནམ་མེད་ས་མེད་ཡོངས་གྲགས་ཡར་སོ་ནུག་ལགས། ཨ་ནི་ཚུ། ལགས། གནམ་མེད་ས་མེད་ཨ་ནི་བདེན་པའི་ཡར་སོ་ནུག། ཏེ་ཟླཝ་དང་པ་འདི་ཡང་ཏེ་ཧོར་ཟླ་དང་པ་ཟེར་གོ་ནུག། ད་ང་བཅས་ར་ཡང་བོད་འདི་ད་ཧོར་གྱི་ད་ཁམས་མི་ཉག་དང་ཧོར་ཇིང་གིར་གྱི་རྒྱལ་པོ་འཐབ་སྟེ་གི་སྦེ་ད་ཁམས་མི་ཉག་གི་རྒྱལ་པོ་ལས་ཧོར་ཇིང་གིར་གྱི་རྒྱལཔོ་འདི་གིས་ད་རྒྱལ་ཁ་ཐོབ་པའི་གི་ལོ་གསར་སྦེ་གནམ་མེད་ས་མེད་རྩིས་གཞུང་རྒྱས་ཤིང་རྒྱས་སྦེ་ཞུ་ནུག་པ་ལགས། ད་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཁོ་ཤུལ་ཨ་ནི་ལས་བརྟེན་ཏེ་གི་སྦེ་ཏེ་ད་ཧོར་ཟླ་དང་པའི་ཚེས་1ལུ་ཟླཝ་དང་པའི་ལོ་གསར་ཟེར་ཨ་ནི་ཏེ་ལ་ལུ་གིས་རྒྱལ་པོའི་ལོ་གསར་ཟེར་སླབ་མས། རྒྱལ་པོའི་ལོ་གསར་ཟེར་མི་འདི་ང་བཅས་ར་གི་རྒྱལཔོ་མེན་པ་ལགས། ཧོར་ཇིང་གིར་གྱི་རྒྱལ་པོའི་ལོ་གསར་མས། ལགས། ད་ཨ་ནི་འབདཝ་ད་ད་དེ་ཡང་གནམ་མེད་ས་མེད་ཅིག་ང་བཅས་ར་ནཱ་རྩིས་ནི་འདི་མ་པ་ལས་ར་མི་ཐེབས་མ་ཐེབས་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ལོ་གསར་གྱི་དུས་སྟོན་དང་དགའ་སྟོན་རྩི་བ་ལུ་ཁྱད་མིན་འདུག། དེ་འབདཝ་ལུ་གནམ་ལོ་གསར་ཚེས་ངོས་འཛིན་འབད་ནི་འདི་ཟླཝ་11པའི་ཚེས་1ལས་ར་འོང་དགོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ཨ་ནི་འབདཝ་ད་ལུ་ང་དྲི་བ་འདི་ཚུ་ཨ་ནི་སྦེ་ལོག་མངམ་སྦེ་བཀོད་དེ་གི་སྦེ་ཏེ་ག་དེམ་ཅིག་ང་བཅས་ར་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ཚུགས་ཚུགས་ཅིག་འབད་གེ་ཟེར་ཞུ་ནི་ལགས། ད་ལོ་ན་གི་སྐོར་ལས་ཅིག་ཞུ་དགོ་པས་ལགས། ད་ལོ་ན་ཆེ་བ་ཟེར་དུས་ཅི་ང་བཅས་ར་ཏེ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ན་ཆེ་བ་ཕོགཔ་ཨིན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ན་ཆེ་བ་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་གོ་བ་ལེན་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ཀྱི་ལོ་ན་ཆེ་བ་ཟེར་མི་འདི་ད་སྤྱིར་བཏང་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། དེ་ནང་ལུ་སྨེཝ་གཉིས་ནག་ཕོགཔ་ཨིན་ལགས། སྟག་སྤྲེལ་ཕག་སྦྲུལ་ལོ་བཞི་ལ། རེས་སྐོར་བབས་མི་གཉིས་ནག་སྟེ་ཟེར། ད་ཨ་ནི་རེ་དེ་ནང་ལུ་གནམ་ལོ་སྟག་སྤྲེལ་ཕག་སྦྲུལ། ལགས། ཨ་ནི་གི་ལོ་བཞི་འདི་ལུ་སྨེཝ་གཉིས་ནག་བབས་པའི་གི་གནས་སྐབས་ནང་ལུ་དེ་ལས་ད་ལོ་ན་ཚར་རེ་ཐོནམ་ཨིན་ཟེར། ད་ཨ་ནི་ལོ་ན་འདི་ང་བཅས་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། ད་མི་གིས་ད་རེས་ང་བཅས་གནམ་མེད་ས་མེད་ད་ཡོངས་གྲགས་བྱུང་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཡོངས་འབྲེལ་དང་དེ་བཟུམ་སྦེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སླབ་མས། ཨ་ནི་ཚུ་གནམ་མེད་ས་མེད་དར་ཁྱབ་ཅིག་ནི་འདི་གིས་མི་གིས་གནམ་མེད་ས་མེད་ད་རེས་གསརཔ་ཅིག་བཟུམ་སྦེ་མི་གི་སྣང་བ་ལུ་ཨ་ནི་འདུག་པ་ལགས། ད་ང་བཅས་ན་ཧིང་གཞེས་གནམ་ལོ་2016ལུ་ཡང་ལོ་ན་ཅིག་ཡོད། དེ་བཟུམ་སྦེ་2007ལུ་ཡང་ཏེ་ལོ་ན་ཡོད། ད་ཨ་ནི་བཟུམ་སྦེ་ལོ་དགུ་དགུ་བར་ན་ཚར་རེ་ཡོད་ལགས། ད་འདི་ཚུ་དར་ཁྱབ་མ་བྱུང་མི་འདི་ཨ་ནི་སྦེ་ད་རེས་དར་ཁྱབ་བྱུང་མི་འདི་ད་ནང་གི་ང་བཅས་ཧེ་མ་བརྡ་བརྒྱུད་མི་འདི་མི་བརྒྱུད་བརྡ་བརྒྱུད་ལས་བརྟེན་ཏེ་གིས་སྦེ་ད་ཨ་ནི་སྦེ་དར་ཁྱབ་བྱུང་བྱུངམ་མས། སྤྱིར་བཏང་གི་ང་བཅས་ར་ལོ་དགུ་དགུ་བར་ན་ལོ་ན་ཚར་རེ་ཐོན་ཏེ་ར་སྡོད་འོང་ཟེར་ད་ཨ་ནི་སྦེ་ཞུ་ནི་ཨིན་ལགས། ད་ལོ་ན་ཕོག་པའི་གི་སྐབས་ལུ་ད་ང་བཅས་ར་གི་ད་ལོ་ན་གི་སྐབས་ལུ་ད་ག་ཅི་ག་ཅི་ཟེར་མི་འདི་ར་འབད་མ་བཏུབ་སྨོ་ལགས། ད་ལོ་གཅིག་མ་པ་ལས་འདི་ནང་ལུ་ཕྱག་ལཱ་ང་བཅས་ར་གིས་ག་ཅི་ཟེར་ནི་འདི་འབད་ཞུ་རུང་ཁག་ཆེ་ཏོག་ཏོ་ཚུ་འབད་མ་བཏུབ་ཨིན་ན། དེ་ལས་བརྟེན་ཏེ་གིས་སྦེ་ད་ ང་བཅས་ར་གི་ལོ་ན་གི་སྐབས་ལུ་གཞན་ད་བཟློག་ཐབས་ཀྱི་དོན་ལས་རིམ་གྲོ་རེ་ཡོད་ག། འདི་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། ད་ང་བཅས་ཀྱིས་ཨ་ནི་ད་ལོ་ན་སྐབས་ལུ་ཡང་ད་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ད་ལོ་ན་འདི་ཁོང་ར་རྩིསཔ་ཚུ་གིས་ཨ་ནི་སྦེ་སྟོན་སྟོནམ་མས་ཟེར། ད་དེ་སྦེ་ཐད་ཀར་དུ་ང་བཅས་ར་སླབ་མི་དེ་སྦེ་ཐོན་ཡི་ལགས། ལགས། ད་འདི་ཚུ་ད་རང་ད་ང་བཅས་ར་ཅིག་ལུ་ཟེར་ཁག་མིན་འདུག། རྩིས་ཀྱི་ད་དེམ་ཚུ་ད་རྒྱུད་ལུ་མ་སྦྱངས་པའི་གི་རྟགས་མཚན་མས། ཐ་ན་ལྷག་པར་དུ་ཡང་ད་ང་བཅས་ར་གི་ཆོས་གྲོགས་ཚུ་གིས་ཡང་ད་ཨ་ནི་སྦེ་ཤེས་མི་ལེ་ཤ་ཅིག་ར་ཡོད་ལགས། ད་འདི་ཚུ་ད་ང་བཅས་ཀྱིས་ད་རེས་གསརཔ་བཟོ་བཟོཝ་ཅིག་མ་པ་ལས་མེན། ལགས་ལགས། སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འཁོར་ནང་ལས་ར་དེ་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབད་ནི་འདི་རེས་གསརཔ་བཟོ་བཟོཝ་ཅིག་མེན། ད་ལོ་ན་གི་སྐབས་ལུ་ད་ང་བཅས་ར་འབད་མ་བཏུབ་འདི་སྤྱིར་བཏང་གི་ད་ཁ་ལས་ས་བརྐོ་རྡོ་སློག་ལ་སོགས་པ་དེ་བཟུམ་སྦེ་ད་རབ་གནས་དབང་བསྐུར་འབད་ནི་ལ་སོགས་པ་ད་ཨ་ནི་ཚུ་ག་དེ་དྲག་ར་འཛེམ་དགོ། ལྷག་པར་དུ་རང་གི་གལ་ཆེན་གྱི་ལཱ་གསརཔ་བརྩམ་ནི་ལ་སོགས་པ་ད་བྱ་བ་ད་གསརཔ་བརྩམ་ནི་འདི་ཚུ་ད་མ་པ་ལས་ར་ད་སྤང་འཛེམ་དགོ་པས་མས་ཟེར་ཞུ་ནི། ཏེ་ཨིན་དེ་གི་ར་འབད་ཞུ་རུང་འདི་ནང་ལུ་མ་པ་ལས་འཛེམ་དགོ་ག་ཟེར་བ་ཅིན་ད་འདི་གི་ག་ཅི་ལོ་བཟློག་ཐབས་འབད་དེ་གི་སྦེ་ད་ང་བཅས་ར་ལཱ་འབད་བཏུབ་སྦེ་ཡོད་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ད་སངས་རྒྱས་བཅོམ་ལྡན་འདས་ཁོང་ཐབས་མཁས་ལ་ཐུགས་རྗེ་མཚུངས་པ་དང་བྲལ་བ་འབད་ནི་དེ་གིས་ཁོང་གིས་མ་བཏུབ་མི་བཏུབ་པས་ཟེར་ཞིནམ་ལས་དེ་ལུ་མ་བཏུབ་པའི་གི་ག་ཅི་ལོ་མ་བཏུབ་མི་དེ་བཏུབ་སྦེ་བཟོ་ནི་གི་དོན་ལས་ཐབས་རིམ་གྲོ་ཅིག་དེ་སྦེ་སྟོན་བཏུབ་པ། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱིས་ལོ་ན་གི་སྐབས་ལས་ད་ལོ་ན་གི་སྒྲིབ་བྱེད་འདི་ཚུ་ད་རྒྱས་འབྲིང་བསྡུས་གསུམ་སྦེ་དེ་སྦེ་མཛད་དེ་ཡོད་ལགས། ད་ཨ་ནི་ཚུ་ད་ང་བཅས་སྐྱབས་རྗེ་རིན་པོ་ཆེ་ལུ་སྙན་ཞུ་ཕུལ་བ་ད་སྐྱབས་རྗེ་རིན་པོ་ཆེ་གིས་བཟློག་ཐབས་འདི་འབད་བ་ཅིན་བཏུབ་ཟེར། ལགས། ད་ཨ་ནི་སྦེ་བཀའ་གནང་འབད་ཞིནམ་ལས་ད་ད་རེས་ང་བཅས་ཀྱིས་ཡར་ལས་བཟློག་ཐབས་འདི་ཚུ་འབད་དེ་གི་སྦེ་ད་ལོ་ན་ཆེ་བ་ཨིན་རུང་ཆུང་བ་ཨིན་རུང་ད་བཟློག་ཐབས་འབད་དེ་གི་སྦེ་དེ་འབད་བ་ཅིན་དེ་མ་བཏུབ་ག་ནི་མེད་ཟེར་ཞུ་ནི་ལགས། ད་དེ་གིས་ཧ་ལམ་ཅིག་ང་བཅས་ལོ་ན་མེདཔ་བཟུམ་སྦེ་ར་ཨིན་ཟེར། ད་ཨ་ནི་ཚུ་ག་ར་མི་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་རྣམ་རྟོག་སྦོམ་སྦེ་ག་ནི་ཡང་ལང་དགོཔ་མེད། ད་ཐབས་མེད་པ་ཅིན་བཟློག་ཐབས་འབད་དེ་གི་སྦེ་ཏེ་འཛེམ་ཚུགས་པ་ཅིན་ལེགས་ཤོམ་ཨིན་ལགས། ལགས། ད་ཨ་ནི་ཞུ་ནི་སྦེ་ཏེ་ལགས། ད་ཅི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་ཁག་ཆེ་ཤོས་ལཱ་འཇིག་རྟེན་པའི་གི་ནང་ལུ་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་དང་པ་མི་འདི་ཚུ་གིས་ཁྱིམ་རྐྱབ་ཨིན་པས་ལགས། གཉིས་པ་དེ་ལས་རང་གི་གཉེན་འདི་ཚུ་རྐྱབ་ནི་འདི་ཚུ་འདུག་ལགས། གསུམ་པ་འབད་བ་ཅིན་ད་རང་ཚོང་ལཱ་འདི་ཚུ་གསརཔ་འགོ་བཙུགས་ཨ་ནི་བཟུམ་མའི་གི་ལཱ་ཚུ་ཏེ་འདི་ད་གོང་གི་ལཱ་འདི་ཚུ་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་ན་གི་སྐབས་ལུ་འདི་འབད་བ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ང་བཅས་ར་དཀའ་ངལ་ཅིག་འབྱུང་ནི་བཟུམ་ཅིག་དེ་སྦེ་ཚོརཝ་ཨིན་མས་ལགས། ག་ཅི་སྦེ་ཟེར་བ་ཅིན་ད་རིས་ལོ་ན་ཨིན་ཟེར་མ་པ་ལས་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལུ་སངས་རྒྱས་ཀྱི་གསུང་ནང་ལས་བརྟེན་ནི་གི་སྦེ་ར་འདི་མ་བཏུབ་པའི་གི་ད་ང་བཅས་ར་རྩིས་ནང་ལས་དེ་སྦེ་བསྟན་ཨིན་རུང་འདི་ནང་ལུ་ང་བཅས་ར་གི་ད་མི་འདི་ཚུ་གི་ཁ་ཐུག་ལས་འདི་ཚུ་འབད་འབདཝ་ད་ལུ་འདི་ཚུ་ག་དེ་སྦེ་བཟློག་ཐབས་འབད་བ་ཅིན་སོ་སོ་སྦེ་ར་ཨ་ནི་བཟུམ་གྱི་ནང་ལུ་སོ་སོ་སྦེ་ར་འབད་ནི་གི་ས་གོ་ཅིག་ག་ལགས། ག་དེ་སྦེ་ཨིན་ན་ཅིག། ལགས་སོ་ལགས། ད་ཨ་ནི་གི་དོན་ལས་ད་ཅི་ཞུ་མི་འདི་ཨ་ནི་ལགས། ད་ང་བཅས་ཀྱི་མི་གི་ད་འདི་རང་གི་སེམས་ཀྱི་རྣམ་རྟོག་འདི་རྣམ་རྟོག་ཅིག་ཆགས་ཞིནམ་ལས་ད་དེ་ག་དེ་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་། ད་ཨ་ནི་ལུ་བཟློག་ཐབས་ལུ་ལོགས་སུ་སྦེ་ར་ད་ང་ཁོ་ར་རྩིས་གཞུང་ནང་ལས་ར་དེ་སྦེ་སྟོན་ཏེ་གི་སྦེ་ཡོད། ད་ཨ་ནི་འབད་འབད་ནི་འདི་གིས་འདི་ལུ་ཐེ་ཚོམ་ག་ནི་ཡང་ཆགས་མི་དགོ། གཙོ་བོ་བཟློག་ཐབས་འབདཝ་ད་ལུ་བཟློག་ཐབས་འདི་ཚུལ་བཞིན་དུ་འབད་དགོ་ཟེར་ཞུ་ནི་ལགས། ད་ནངས་པ་ག་བཟློག་ཐབས་འདི་ད་ཧ་ལམ་ཅིག་མི་གིས་རང་རང་སོ་སོའི་བདེ་སྡུག་དང་འཁྲིལ། ལགས། དེ་བཟུམ་སྦེ་ད་བླམ་ཆོསཔ་ཚུ་གིས་རང་རང་སོ་སོ་གི་སྟབས་བདེ་ཏོག་དང་འཁྲིལ། ད་གང་བྱུང་མང་བྱུང་སྦེ་ལེ་ཤ་ཅིག་ར་མཛད་མི་འདུག། ད་ཨ་ནི་མེན་པར་རུང་རྩིས་གཞུང་ནང་ལས་ག་ཐོན་མི་ལྟར་དུ་སྦེ་ཚུལ་བཞིན་དུ་འབདཝ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་ནདཔ་ཅིག་ལུ་དྲུང་འཚོ་གིས་སྨན་བྱིན་པ་ཅིན་ཨ་ནི་སྨན་འདི་ད་ཚུལ་བཞིན་དུ་ཉི་མ་ཟ་དགོ་པ་ཅིན་ཉི་མ་སྦེ་ར་ཟ་དགོ་པས། ལགས། ཕྱི་རུ་འབད་བ་ཅིན་ཕྱི་རུའི་སྨན་འདི་ར་ཟ་དགོ་པས། ད་ཨ་ནི་བཟུམ་སྦེ་ང་བཅས་ཀྱི་ལོ་ན་གི་བཟློག་ཐབས་འདི་ཡང་ད་ཁོ་ར་རྩིས་གཞུང་ནང་ལས་ག་ཐོན་མི་རྩིས་གཞུང་གི་དྲུང་འཚོ་འདི་གིས་ག་གསུངས་མི་ལྟར་དུ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་གནས་པ་ག་ནི་ཡང་མེད་ཟེར། ད་ནཱ་མང་ཤོས་ཅིག་གིས་ད་བཟློག་ཐབས་འདི་ཧ་ལམ་ཅིག་ཚུལ་མ་ཉམས་ཅིག་སྦེ་དེ་སྦེ་འབད་སྡོདཔ་མས། ད་དེ་སྦེ་མེན་པར་ད་ཁོ་ར་རྩིས་གཞུང་དང་འཁྲིལ་ཏེ་གི་སྦེ་ད་རུང་ད་རྩིས་དཔོན་སློབ་དཔོན་ཅིག་རུང་འདི་ཉམས་མྱོང་ཡོད་མི་ཅིག་ཞུ་སྟེ་གི་སྦེ་ར་དེ་འབད་ཚུགས་པ་ཅིན་ད་འདི་གནམ་མེད་ས་མེད་སྐྱོན་ག་ནི་མེད་ཟེར་ཞུ་ནི་ཨིན་ལགས། ད་བཟློག་ཐབས་ཀྱི་རིམ་གྲོ་ཟེརཝ་ད་ལུ་འདི་བྱ་སྦོམ་སྦེ་ར་འབད་དགོ་ག་ག་དེ་སྦེ་ཟེར་མི་ཅིག་ད་འདི་བཟློག་ཐབས་འདི་རྒྱས་འབྲིང་བསྡུས་གསུམ་སྦེ་ཡོད་ལགས། ལགས། ད་སྤྱིར་བཏང་གི་ད་རེས་ང་བཅས་ད་མི་ག་ར་གི་སྟབས་བདེ་ཏོག་ཏོ་ད་ང་བཅས་ལོ་ན་གི་བུམ་པ་ཟེར་ད་དེ་སྦེ་བཙུགས་ཏེ་གི་སྦེ་དེ་འབད་ནི་ཅིག་ཡོད་ལགས། ད་ཨ་ནི་གནམ་མེད་ས་མེད་སྦོམ་ག་ནི་མེད། མི་ག་གིས་འབད་མ་ཚུགསཔ་མེད། ལགས། ད་ཧ་ལམ་ག་ར་གིས་ར་འབད་ཚུགསཔ་ཨིན། ཏེ་ད་རྒྱས་ཤིང་རྒྱསཔ་འབད་བ་ཅིན་ད་མདོས་དང་གླུད་བཟོ་སྟེ་གི་སྦེ་ར་དེ་སྦེ་བསྐྱལ་དགོཔ་སྦེ་ལགས། ཨ་ནི་སྦེ་འདུག། ད་འདི་ཚུ་འདི་ཨ་ཙི་རྒྱས་རྒྱས་སྦེ་ཏེ་རུང་ད་ང་བཅས་ར་མི་ལུ་ད་དགོཔ་འདི་ད་རུང་རྩིས་གཞུང་ནང་ལས་ད་རྒྱས་པ་ཅིན་རྒྱས་ཏེ་གི་སྦེ་ལེགས་ཤོམ་ཆ་ཚང་མི་ཚུགས། བསྡུས་པ་ཅིན་བསྡུས་ཏེ་གི་སྦེ་ཏེ་འདི་ནང་ལུ་གནམ་མེད་ས་མེད་གནས་སྐབས་ལུ་ལྷོད་མི་ཚུགས། ད་ཨ་ནི་འབད་ནི་འདི་འབྲིང་པོ་འདི་ད་ཨ་ནི་འབུམ་ཐེར་བཙུགས་ཏེ་སྦེ་འབད་བ་ཅིན་འདི་གིས་ད་ཉེས་པའི་གི་ཕྱོགས་ག་ར་བཟློག་ཐུབ་ཚུགས་ཟེར་ད་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས། ལགས། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། དུས་ཅི་ང་བཅས་ར་ད་ལོ་ན་ཆེ་བ་འདི་ཕོག། ད་དེ་ནང་དོན་ནི་ལས་ཅིག་ང་བཅས་ར་རྩིས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ཆར་ཆུ་འདི་ཚུ་ཡང་དཀོན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཆར་ཆུ་འདི་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་ལྕང་ལཱ་འདི་ཚུ་རྐྱབ། ཏེ་ཆར་ཆུ་འདི་ལས་བརྟེན་ཏེ་གི་འབབ་ཁུངས་འདི་ཚུ་ཡང་འཚོ་བའི་གནས་སྟངས་ཡང་འདི་ལུ་བརྟེན་ཏེ་གི་སྦེ་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་གི་སྦེ་འདི་འབད་ཞུ་རུང་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ཏེ་ཆུ་ལས་བརྟེན་ཏེ་གི་སྦེ་བཟོ་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་ཆར་ཆུ་ལུ་གནས་པའི་གི་རྒྱལ་ཁབ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྩིས་ཀྱི་ཁ་ཐུག་ལས་ཆར་ཆུ་འདི་ཚུ་དཀོན་ཟེར་དེ་སྦེ་གསུངས་འབདཝ་ད་ལུ་འདི་ཚུ་ཡང་ཏེ་བཟློག་ཐབས་དང་དེ་ལས་རིམ་གྲོ་འདི་ཚུ་ཡང་ག་དེ་སྦེ་ཅིག་ཏེ་མཛད་ནི་གི་མཛད་ཚུལ་ཅིག་ཡོད་ག་ཟེར་མི་ཅིག་ལགས། ལགས་སོ་ལགས་སོ་ལགས། ད་ང་བཅས་སྤྱིར་བཏང་གི་དུས་ཅི་གི་ད་ང་བཅས་ར་གནམ་ལོ་གི་འགྲེལ་བཤད་ལྟར་དུ་འབད་བ་ཅིན་ད་གླང་མདོག་དམར་ཤས་ཆེ་ནི་འདི་གིས་གླང་གི་མདོག་འདི་དམར་ཤས་ཆེ་ནི་འདི་གིས་ཨ་ཙི་ཐན་པ་ཆེ་སུ་ཅིག། ཐན་པ་ཟེར་བ་ཅིན་ད་ཨ་ཙི་ཅིག་ད་ང་བཅས་ར་ས་སྐམ་རྡོ་སྐམ་ཚར་ཅིག་སྦེ། ལགས། ད་ཨ་ནི་སྦེ་འོང་ནི་གི་ད་འགྲེལ་བཤད་འདི་ཚུ་དེ་སྦེ་ཐོནམ་ཨིན་པས། ད་ཨ་ནི་སྦེ་དེ་ར་འབད་ཞུ་རུང་ད་ང་བཅས་ར་ནཱ་འདི་ད་ད་ལྟོ་ཚུན་ཚོད་སྐྱབས་དཀོན་མཆོག་གསུམ་ལུ་བློ་གཏད་དེ་གི་སྦེ་སྡོད་པའི་གི་རྒྱལ་ཁབ་ཅིག། ད་ནང་པ་ཆོས་ལྡན་གྱི་རྒྱལ་ཁབ་ཆོས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ག་ཅི་ར་འབད་རུང་ད་བརྒྱ་ཆ་ལས་50་ཐམ་པ་ང་བཅས་ར་གི་ལྷ་ཆོས་སྐྱོང་སྲུང་མ་ཚུ་གིས་རྒྱབ་སྐྱོར་འབད་ནི་འདི་གིས་ནམ་ར་འབད་དེ་ར་འབད་ཞུ་རུང་ད་དེ་སྦེ་ཐོནམ་འདྲཝ་ཅིག་འབད་བ་ཅིན་བཟློག་ཐབས་འདི་ཨ་ནི་སྦེ་འབད་ད་ཟེར། ལགས། ད་ཨ་ནི་འབད་བ་ཅིན་ད་འདི་གིས་འཐུས་ཟེར་ད་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་གི་ད་དུས་ཅི་གནམ་ལོ་ཤིང་མོ་སྦྲུལ་གྱི་ལོ་ལུ་ཡང་ད་ང་བཅས་ར་གི་ད་དཔེར་ན་ད་འཇིག་རྟེན་དབང་ཕྱུག། ལགས། ད་ག་དེ་མང་མང་བགྱང་ནི། འདི་བཟུམ་སྦེ་ད་གསོལ་འདེབས་ད་ག་ཅི་ལོ་ད་ང་བཅས་ར་ཚིག་བདུན་གསོལ་འདེབས། དེ་ལས་བཛྲ་གུ་རུ། འདི་ཚུ་ག་དེ་མང་མང་བགྱང་། ད་འདི་བཟུམ་སྦེ་ད་འདི་ད་འདྲཝ་ཅིག་སྦེ་ད་རང་རང་སོ་སོའི་གཡུས་སྒོ་ནང་ལུ་འབད་བ་ཅིན་ང་བཅས་ར་ནཱ་འདི་ཁྱད་ཆོས་ཐུན་མོང་མ་ཡིན་པ་རང་རང་སོ་སོའི་གཡུས་སྒོ་ནང་ལུ་ད་གཡུས་སྒོ་གི་ཡུལ་ལྷ་གཞི་བདག་རེ་རེ་ཡོད་ལགས། ད་ཨ་ནི་ཚུ་ལུ་ད་ང་བཅས་ར་གསོལ་མཆོད་འདི་ཚུ་ད་རྒྱས་ཤིང་རྒྱསཔ་སྦེ་མ་བཏུབ་བཏུབ་སྦེ་མ་རྒྱས་རྒྱསཔ་སྦེ་ཕུལ་འདྲཝ་ཅིག་འབད་བ་ཅིན། ལགས། ད་ང་བཅས་ར་གི་གཡུས་སྒོ་ཚུ་ནང་ལུ་ཡང་ད་འདི་གི་ད་ཆརཔ་དང་ཚུ་གི་ད་དཀོན་པ་དང་ཚུ་གནམ་མེད་ས་མེད་མི་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ནང་ལུ་ལམ་སྲོལ་ཅིག་ར་ཡོད་པ་ལགས། ལགས། ད་རང་གི་གཡུས་ཁ་གི་ཡུལ་ལྷ་གཞི་བདག་ཅིག་ཡོད་ས་གོ་ཅིག་ནང་ལུ་དྲགཔ་གྲིབ་ཅིག་ཕོག་ཅི་བ་ཅིན་གནམ་མེད་ས་མེད་ཆར་དང་རླུང་ཚུ་གིས་དེ་སྦེ་གནོད་པས་སྨོ་ཤིག་ལགས། ད་ཨ་ནི་བཟུམ་གྱི་རྣམ་ཤེས་ད་ལྟོ་ཡོད་ནི་འདི་གིས་ད་ང་བཅས་ར་གི་ད་རང་གི་གཡུས་སྒོ་ཚུ་ནང་ལུ་ཡུལ་ལྷ་གཞི་བདག་ཚུ་ལུ་ད་རང་གི་ལོ་ཐོག་བཏབ་པའི་གནས་སྐབས་ནང་ལས་ར་ད་རང་གི་ད་ཐེངས་པ་ཅིག་ང་བཅས་མི་ག་ཅི་འབད་འོང་ཟེར་བ་ཅིན་ཧེ་མ་འདི་མནོ་བསམ་མི་བཏང་བ་ལགས། ལགས། ད་ཧེམ་ཅིག་གནོད་པ་བྱུངམ་ད་ཙམ་ཅིག་ཏེ་དཀོན་མཆོག་འདྲེན་མས། ལགས་ལགས། སྨོ་ཤིག་ལགས། ད་ཨ་ནི་མེན་པར་ད་རང་གི་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་ཡུལ་ལྷ་གཞི་བདག་ལུ་བསང་དང་གསེར་སྐྱེམས་འདི་ཚུ་གཏོར་མ་འདི་ཚུ་འོང་ལགས། ལགས། ག་དེ་དྲག་དྲག་ཕུལ། ད་འདི་བཟུམ་སྦེ་ད་རང་གི་ལཱ་གནས་ཁ་དང་འཁྲིལ་ཏེ་གི་སྦེ་ཁོང་ལུ་ད་བསང་དང་གསེར་སྐྱེམས་འདི་ཚུ་ཕུལ། འདི་བཟུམ་སྦེ་ད་ཕུལ་ཚར་ཞིནམ་ལས་ལོག་ཤུལ་ལས་ལོ་ཐོག་འདི་ཚུ་བསྡུ་སྟེ་གི་སྦེ་དེ་ར་འབད་ཞུ་རུང་ས་ཕུད་འདི་ང་བཅས་ར་དང་པ་ད་ཡུལ་ལྷ་གཞི་བདག་འདི་ཚུ་ལུ་ཕུལ་འབད་བ་ཅིན་ད་འདི་ཚུ་གིས་ད་བཟློག་ཐབས་འདི་ཐུབ་ར་ཐུབ། ད་སྤྱིར་བཏང་གི་ད་ང་བཅས་ར་རྒྱལ་ཁབ་ཀྱི་སྤྱིར་བཏང་གི་རིམ་གྲོ་འབད་བ་ཅིན་འཇིག་རྟེན་དབང་ཕྱུག་དང་ད་གསོལ་འདེབས་འཇིག་རྟེན་དབང་ཕྱུག་དང་ད་བཛྲ་གུ་རུ་ཚིག་བདུན་གསོལ་འདེབས་འདི་ཚུ་བགྱང་འབད་བ་ཅིན་ད་འདི་གིས་ཐུབ་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ད་སྤྱིར་བཏང་ང་བཅས་ར་འཇིག་རྟེན་རྐྱབ་སྡོད་མི་འབད་རུང་ད་རྒྱལ་ཁབ་ནང་ལུ་མི་སེར་ག་ར་གི་ཁ་ཐུག་ལས་གཟུངས་སྔགས་འདི་ཚུ་ང་བཅས་ར་ཏེ་སངས་རྒྱས་ཀྱི་གསུང་ནང་ལས་བསྟན་མི་གི་གཟུངས་སྔགས་འདི་ཚུ་ག་ཅི་ར་ས་གོ་ག་འདི་ཚུ་ཡང་མ་བཏུབ་བཏུབ་སྦེ་གསུངས་ནུག་ཨིན་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ན་དང་ཏེ་ལ་ལུ་ཐད་དེ་སྐབས་ད་ན་ཟེར་ཐོན་མི་མས་ལགས། འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ད་ང་བཅས་ར་སྤྱིར་བཏང་མི་སེར་གྱིས་ཧ་གོ་དགོ་པས་ལགས། དེ་ལས་དུས་ཚོད་འབད་བ་ཅིན་ད་རེས་ལོ་ན་འདི་དུས་ཚོད་ནམ་ལས་འབད་བ་ཅིན་ནམ་ལུ་ནམ་ཚུན་ཚོད་ཨིན་ན་འདི་ཚུ་ཡང་ཧིང་སངས་ས་ཅིག་གསུང་གནང་བ་ཅིན། ལགས་སོ་ལགས། ད་ང་བཅས་ཀྱི་ལོ་ན་འདི་འབད་བ་ཅིན་ད་རེས་ནཱ་ཟླཝ་11པའི་གི་ལོ་ན་ཆེ་བ་འདི་ཟླཝ་11པའི་ཚེས་1ལས་འགོ་བཙུགས་ཏེ་སྦེ་སང་ཕོད་ཟླཝ་10པའི་གི་གནམ་གང་ཚེས་30ཚུན་ཚོད་ད་ནཱ་ལོ་ན་སྦེ་སྡོད་འོང་ཟེར་ཞུ་ནི་ལགས། ལགས། ཏེ་ད་ནཱ་འདི་འབད་བ་ཅིན་ད་རེས་ཟླཝ་11པ་འདི་ད་ནཱ་ཨིན། ལགས། ཏེ་ད་ནཱ་ནང་ལས་ད་རེས་ད་ཚེས་10ཚུན་ཚོད་ད་ནཱ་ཤིན་ཏུ་ནག་པ་ཨིན། ད་དེ་བཟུམ་སྦེ་ཟླཝ་ལྔ་པ་འདི་ཡང་ད་ནཱ་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྐབས་ལུ་ཡང་ད་སྤྱིར་བཏང་གི་ད་ནཱ་ཨིན་ཟེར་འོང་ག་ལས་ད་ག་ནི་ཡང་འབད་མ་བཏུབ་སྦེ་མེན་པར་དེ་ནང་ལུ་ཡང་ད་ནཱ་གི་སྒྲུབ་བྱེད་ཚུ་ང་བཅས་ད་མ་བཏུབ་བཏུབ་སྦེ་ད་རེས་བཏོན་ཏེ་གི་སྦེ་ད་ཧ་ལམ་ཅིག་ཉམས་མྱོང་མེད་མི་ཚུ་གིས་ཧ་ལམ་ཅིག་འབད་ཚུགསཔ་སྦེ་ང་བཅས་ཀྱིས་ཏེ་ཡར་ལས་བྲིས། ཏེ་གོ་བ་གསལ་ཤོས་ཚུ་འབད་དེ་གི་སྦེ་ད་ཨ་ནི་སྦེ་བརྡ་བརྒྱུད་ཚུ་ནང་ལུ་ཡང་དེ་སྦེ་བཀྲམ་སྟེ་ཡོད། ད་ད་ནཱ་ལགས། སྒྲུབ་བྱེད་ཡོད། ཨ་ནི་དང་འཁྲིལ་ཏེ་གི་སྦེ་ཏེ་མཛད་དགོ་པས། ཏེ་ང་བཅས་བསྐུལ་མ་ཚུ་བསྐུལ་ད་ང་བཅས་ར་གི་ཡང་འདི་ཡར་ལས་ཀྱི་ཏེ་ཡོངས་འབྲེལ་ད་སྤང་རི་ཟམ་པ་གི་ཡོངས་འབྲེལ་གྱི་ཕེསི་བུཀ་དང་ལགས། མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ཏེ་ང་བཅས་ཀྱིས་དེ་སྦེ་བཀྲམ་སྟེ་ཡོད་ཟེར། ད་འདི་སང་ད་དཔེར་ན་ད་ད་རེས་ཨ་ནི་བཟུམ་ཅིག་ཀི་དེབ་ཨ་ནི་བཟུམ་ཅིག་བཀྲམ་སྟེ་ཡོད། ལགས། འདི་ནང་ལུ་མི་རང་རང་སོ་སོའི་ངོ་རྐྱང་གི་ ད་བཟློག་ཐབས་རིམ་གྲོ་དེ་བཟུམ་སྦེ་ང་བཅས་ར་ལོ་གཅིག་ནང་ལུ་དར་ནག་ནམ་ཕོགཔ་ཨིན་ན་འདི་ཚུ་གི་ད་དར་ནག་གི་སྐབས་ལུ་དར་ནག་སྐབས་ལུ་ད་བཟློག་ཐབས་འདི་ཚུ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་སྟོན་ཏེ་སྦེ་ད་ཨ་ནི་སྦེ་ད་གསང་བའི་གི་དོན་ལས་དུས་ཅི་ད་ཨ་ནི་འབད་བ་ཅིན་ད་ད་ང་བཅས་ཟླཝ་བརྒྱད་དགུ་ཅིག་ནང་ལུ་ཏེ་དེ་སྦེ་ཐོན་དོ་ཡོད་ཟེར། ཨ་ནི་ཚུ་ཧེ་མ་ལས་ར་ང་བཅས་ཀྱིས་ད་ཁྱབ་སྤེལ་དེ་སྦེ་མཛད་དེ་ཡོད། ད་ཨ་ནི་དང་འཁྲིལ་ཏེ་གིས་འབད་བ་ཅིན་ཏེ་གནོད་པ་མི་འབྱུང་ཟེར་ཞུ་ནི་ཨིན་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་དཔྱེ་གཏམ་ལུ་སླབ་དོ་བཟུམ་ཅིག་སྦེ་ད་འདི་ནང་ལུ་རྣམ་རྟོག་མེད་ཀུན་རྟོག་མེད་ཟེར་དོ་བཟུམ་ཅིག་སྦེ་ལགས། ད་འདི་ནང་ལུ་རང་གིས་ད་ལོ་ན་འབད་དེ་འབད་ཞུ་རུང་ཡང་དར་ནག་གི་ཐད་ཁར་ལུ་འབད་དེ་འབད་ཞུ་རུང་འདི་ནང་ལུ་མི་གི་ཁ་ཐུག་ལས་རྣམ་རྟོག་ར་མ་སྐྱེས་པ་ཅིན་རྐྱེན་བར་ཆད་མི་འབྱུང་ནི་བཟུམ་ཅིག་སྦེ་མི་འདི་ཚུ་གིས་དེ་སྦེ་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ཅིག་ག་དེ་སྦེ་ཨིན་ན་ཞུ་ཅིག་ལགས། ལགས། ད་འདི་ང་བཅས་ད་སྤྱིར་བཏང་གི་རྣམ་རྟོག་མེད་ཀུན་རྟོག་མེད་ཟེར་མི་འདི་ད་རྣམ་རྟོག་དང་འབྲེལ་བ་ཅིན་སངས་རྒྱས་ཅིག་འབད་དགོ་ལགས། ལགས། ད་ཨ་ནི་རྣམ་རྟོག་མེད་པ་ཅིན་ད་ཡང་སངས་རྒྱས་ར་འབད་དགོ། ད་ཡང་སོ་སོ་སྐྱེ་བོའི་གི་ད་ལས་འདས་པ་ཅིག་ར་འབད་དགོ་ལགས། ད་འདི་མེན། ང་བཅས་ར་ག་ར་ད་ལྟོ་སོ་སོ་སྐྱེ་བོའི་གི་ལམ་ལུ་འཇུག་པའི་གནས་སྐབས་ནི་ག་ར་ལུ་རྣམ་རྟོག་ཡོད་ལགས། ལགས། ད་ནི་རྣམ་རྟོག་མེད་ཟེར་མི་འདི་ཏེ་མི་གི་ཨ་ནི་སླབ་ཐངས་ཅིག་ཨིན་པས་ཟེར་ཞུ་ནི། ད་ང་བཅས་རྣམ་རྟོག་ལས་འདས་སོང་པ་ཅིན་སངས་རྒྱས་ཅིག་ར་འབད་དགོ། ད་རུང་ད་ང་བཅས་ར་རྩིས་གཞུང་ཚུ་ནང་ལས་ག་དེ་སྦེ་ཡོད་གོ་ཟེར་བ་ཅིན་རྣལ་འབྱོར་དག་པའི་སེམས་འཆང་བ། དེ་ལ་གདུག་པའི་གཟའ་སྐར་དང་། བགེགས་དང་ལོག་འདྲེན་ཐམས་ཅད་ཀྱིས། གནོད་པར་མི་ནུས་རྟོག་མེད་ཕྱིར་ཟེར་ད་ཨ་ནི་སྦེ་གསུངས་ཏེ་ཡོདཔ་ལགས། ལགས། ད་རུང་ད་ང་བཅས་ར་རྣལ་འབྱོར་དག་པའི་གི་སེམས་འཆང་བ་རང་ཆོས་ཉིད་ཀྱི་དོན་མཐོང་བའི་གི་གང་ཟག་ཚུ་ལུ་འབད་བ་ཅིན་ད་འདི་ཚུ་ད་སྐྱོན་མེད་ཟེར། ལགས། སྐྱོན་མེད་མི་དེ་ག་ཅི་སྨོ་ཟེར་བ་ཅིན་གཟའ་སྐར་མེད་པ་ཨིན་ན་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། ལགས། དེ་འབདཝ་ད་རུང་ཁོང་གི་ནུས་པ་དང་ད་ག་ཅི་ལོ་དེམ་ལས་བརྟེན་ཏེ་གིས་སྦེ་ད་འདི་ཚུ་གཟའ་དང་སྐར་མའི་གི་ནུས་པ་ཚུ་མར་ཨེབ་བཞག་པས་ཟེར། ལགས། ད་ང་བཅས་ར་རྣམ་རྟོག་ཅན་གྱི་གང་ཟག་སོ་སོ་སྐྱེ་བོའི་གི་གང་ཟག་འབད་བ་ཅིན་འདི་ཨེབ་བཞག་གཟའ་དང་སྐར་མའི་གི་ནུས་པ་ཚུ་བཀག་མི་ཚུགས་ཟེར། ད་ཨ་ནི་འབད་ནི་འདི་གིས་གཟའ་དང་སྐར་མའི་གི་ནུས་པ་འདི་རང་གི་ད་སོ་སོ་སྐྱེ་བོ་ཅིག་འབད་ཞིནམ་ལས་རྣམ་རྟོག་དང་མ་འབྲེལ་བའི་གང་ཟག་ཅིག་འབད་ཞིནམ་ལས་འདི་མ་པ་ལས་ར་ཡོད་ཟེར། ད་རྣམ་རྟོག་མེད་མེན་ཟེར་ཞུ་ནི་ལགས། ལགས། ང་གིས་ཨ་ནི་ལུ་མ་པ་ལས་ར་རྒྱབ་སྐྱོར་མེད་ལགས། ལགས། རྣམ་རྟོག་མེད་ཀུན་རྟོག་མེད་ཟེར་མི་རྣམ་རྟོག་དང་ལྡན་སངས་རྒྱས་ར་འབད་དགོ། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མི་ད་རྣམ་རྟོག་ཅིག་ཡོད་ཞིནམ་ལས་ད་འདི་ད་གཟའ་དང་སྐར་མའི་གི་ནུས་པ་འདི་མ་པ་ལས་ར་བཀག་མི་ཚུགས། ད་རུང་ཆོས་ཉིད་བདེན་པ་མཐོང་བའི་གི་སྐྱེས་བུ་ད་བླམ་རྣམ་སྦོམ་རུང་ཆོས་ཉིད་ཀྱི་དོན་རྟོགས་མི་ཚུགས་པ་ཅིན་ཁོང་ལུ་གཟའ་སྐར་མེད་ག་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་ཁོང་གི་ནུས་པ་གཟའ་གི་ནུས་པ་དེ་ལས་བརྟེན་ཏེ་གིས་སྦེ་གཟའ་སྐར་གྱི་ནུས་པ་ཚུ་མར་མནན་བཞག་པས་ཟེར་ཨ་ནི་སྦེ་ཤེས་པས་ཟེར་ཞུ་ནི། ལགས། ད་མཇུག་ཅིག་ལོག་སྟེ་ར་ད་ག་ཅི་ར་གསུང་ནི་རུང་གཞན་ད་རིས་ལོ་ན་གི་སྐབས་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ག་དེ་ག་དེ་སྦེ་ཟེར་མི་འདི་འབད་དགོ་ག་མཇུག་ཅིག་ཕུལ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ད་ཅི་ང་བཅས་ཀྱི་ལོ་གསར་གྱི་ཐ་སྙད་དང་འབྲེལ་ཏེ་གིས་སྦེ་ད་མདོར་བསྡུས་ཅིག་ཞུ་དགོ་པས་ལགས། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག། ད་ང་བཅས་ལོ་གསར་འདི་ཟླཝ་11པའི་ནང་ལུ་ད་ང་བཅས་ར་ད་རེས་ནངས་པ་ང་བཅས་ཀྱི་རྩིས་ཀྱི་ད་ཁ་ཐུག་ལས་ཨིན་ན་ཟེར་བ་ཅིན་འདི་མེན་ལགས། རྩིས་གཞུང་ནང་ལས་ཧེ་མ་ལས་ར་ཡོད། འདི་ནང་དོན་ཉིད་ལས་ང་བཅས་ར་དཔལ་ལྡན་འབྲུག་པའི་གི་ཁྱད་ཆོས་ཅིག་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ང་བཅས་ར་ཞབས་དྲུང་རིན་པོ་ཆེ་འདི་ནམ་འཁྲུངས་གོ་ཟེར་བ་ཅིན་སྤྱི་ལོ་1594། ལགས། ད་ཨ་ནི་སྐབས་ལུ་ད་ཟླཝ་11པའི་ཚེས་11ལུ་ཨིན་མས་ལགས། ད་ཨ་ནི་ལུ་འཁྲུངས་ནུག། ད་ཨ་ནི་འདི་ཡང་གནམ་ལོ་གཞན་དེ་ཅིག་འབད་བ་ཅིན་ཏེ་གནམ་ལོ་ལུག་འོང་དགོ་པས་ལགས། ལགས། ད་ག་ཅི་ལོ་ད་གནམ་ལོ་དེམ་ལུག་འོང་དགོ་པས། ཨིན་རུང་གནམ་ལོ་སྟག་སྦེ་དབུས་སྟག་སྦེ་བརྩི་ནུག་པ་ལགས། ལགས། ད་གནམ་ལོ་ལུག་མེན་པར་ད་གནམ་ལོ་སྦྲུལ་འོང་དགོ་པས་ལགས། ལགས། ད་སྤྱིར་བཏང་གི་ད་ད་རེས་ང་བཅས་ཟླཝ་དང་པའི་གི་དབང་དུ་བརྩི་བ་ཅིན། ལགས། དེ་འབདཝ་ད་ཟླཝ་11པའི་ཚེས་11ལུ་གནམ་ལོ་གསརཔ་གནམ་ལོ་ཤིང་རྟ་འདི་ད་ཨ་ནི་སྦེ་བརྩི་སྟེ་གིས་སྦེ་དེ་སྒང་ལས་ར་ནཱ་ཟླཝ་11པའི་གི་ཚེས་11ལུ་ཨིན་མས། ད་ཟླཝ་11པའི་ནང་ལས་ར་ད་རུང་ཞབས་དྲུང་རིན་པོ་ཆེ་གི་དགུང་ལོ་ཚུ་གནམ་ལོ་གསརཔ་སྦེ་ར་དེ་སྦེ་བརྩི་ནུག་ལགས། ལགས། དེ་བཟུམ་སྦེ་ང་བཅས་ཅིག་ག་ཅི་འདུག་ག་ཟེར་བ་ཅིན་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་སྨོ་ཤིག་ལགས། ལགས། རྒྱལ་ཡོངས་དུས་ཆེན་གྱི་ཨ་ནི་ད་རུང་མར་ད་སྤུ་ན་ཁ་རྫོང་ནང་ལུ་ད་ང་བཅས་ར་མི་སེར་ཚུ་གིས་ཡར་ཕུལ་བའི་གི་ཕྱག་ཐམ་ཅིག་འདུག་པ་ཏེ་སྨོ་ལགས། ལགས། ཕྱག་ཐམ། ལགས། དང་བཅས་པའི་གི་ཨ་ནཱ་ལུ་ཡང་ག་ཅི་ཚུད་དེ་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་ཟླཝ་11པའི་གི་ཚེས་13ཟེར་འདུག་པ། ལགས། ད་ཨ་ནི་འདི་ངོ་མ་འབད་བ་ཅིན་ད་ཟླཝ་དང་པའི་གི་དབང་དུ་བཏང་པ་ཅིན་ད་གནམ་ལོ་ལུག་ལུ་ཕོག་ནི་མས་ལགས། ལགས། ད་ཌི་སེམ་བར་17འདི་ཟླཝ་11པའི་ད་དེ་འབདཝ་ད་ད་ང་བཅས་ཀྱི་གནམ་ལོ་འདི་ནང་ལུ་བཀའ་ཤོག་ནང་ལུ་ར་དེམ་ནང་ལུ་ར་ག་ཅི་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་སྦེ་ཚུད་དེ་ནུག། ལགས། ད་ཟླཝ་11པའི་ཚེས་1ལས་ར་གནམ་ལོ་གསརཔ་སྦེ་དེ་སྦེ་རྩིས་དོ་ནི་དོ་ནུག་ཞུ་ནི་ལགས། ད་ཨ་ནི་ཚུ་ང་བཅས་གནམ་མེད་ས་མེད་ཁྱད་ཆོས་ཐུན་མོང་མ་ཡིན་པ་ང་བཅས་ད་རེས་ཟླཝ་11པའི་གི་ཚེས་1ལས་གནམ་ལོ་གསརཔ་རྩིས་ཀྱི་དབང་དུ་སྦེ་དེ་སྦེ་ཞབས་དྲུང་རིན་པོ་ཆེ་དགུང་ལོ་ཡང་དེ་སྦེ་བཞག་ནུག། ལགས། དེ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དེ་ཡང་གནམ་ལོ་ཨ་ནི་སྦེ་བཞག་ནུག། ད་འཁྲིལ་ཏེ་སྦེ་བཞག་ནུག། ད་ཨ་ནི་འབདཝ་ད་ང་བཅས་ད་རེས་ནངས་པ་གསརཔ་བཟོ་བཟོཝ་ཅིག་མ་པ་ལས་མེན། ཏེ་ད་མང་ཤོས་མི་ག་ཅི་སླབ་མས་ཟེར་ཟླཝ་དང་པ་འདི་དང་ཕུ་ལས་ར་ཡོད་ཡོད་ཟེར། ད་དང་པོ་ཟེར་མི་འདི་ས་གོ་ག་དེམ་ཅིག་ལུ་ཡོད་སླབ་ཨིན་ན་ང་ཧ་མ་གོ། ང་བཅས་འབད་བ་ཅིན་ཧ་མི་གོ། ད་ང་བཅས་ཀྱིས་ཟླཝ་11པའི་ནང་ལས་བརྩི་མི་འདི་ཞབས་དྲུང་རིན་པོ་ཆེ་འབད་བ་ཅིན་མི་ལོ་400གི་ཧེ་མ་ཨིན་མས། ལགས། དེ་ལས་ད་རེས་ང་བཅས་རྒྱལ་ཡོངས་དུས་ཆེན་བཟུམ་འབད་བ་ཅིན་མི་ལོ་100ཅིག་གི་ཏེ་ཧེ་མ་ཨིན་མས་སྨོ། ལགས། ད་ཨ་ནི་ག་ལས་ར་དེ་སྦེ་རྩིས་སྡོདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ཀྱིས་ངོ་མ་འབད་བ་ཅིན་ང་བཅས་རའི་ཟླཝ་དང་པ་འདི་ཆུ་ངལ་གསོ་འདི་བཞག་ནི་མེན་པར་ང་བཅས་གཞུང་གིས་ཞིབ་དཔྱད་མཛད་དེ་གིས་སྦེ་ནང་སྲིད་ལྷན་ཁག་མས། ནང་སྲིད་ལྷན་ཁག་ཁ་ཐུག་ལས་འབད་དོ་རུང་འབད་དོ་རུང་ཞིབ་དཔྱད་མཛད་དེ་གིས་སྦེ་ཟླཝ་དང་པ་ལུ་བཞག་དགོ་པའི་རྒྱུ་མཚན་ག་ཅི་ཨིན་ན། ད་ཟླཝ་11པ་ལུ་མ་བཞག་པའི་རྒྱུ་མཚན་ག་ཅི་ཨིན་ན། ཨ་ནི་ཚུ་ལེགས་ཤོམ་སྦེ་ར་བསལ་ཏེ་གིས་སྦེ་ཆུ་དུས་ཚོད་ད་ང་བཅས་ར་ངལ་གསོ་དང་ཨ་ནི་ཚུ་ག་ར་ནང་སྲིད་ལྷན་ཁག་ཁ་ཐུག་ལས་ཏེ་ཆ་འཇོག་མཛདཔ་ཨིན་མས་པ་ལགས། ལགས། ད་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་ད་དེ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཟླཝ་11པ་འདི་ད་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལོ་གསར་ཅིག་སྦེ་ད་གནས་ཚུགས་ནི་བཟུམ་ཅིག། དེ་ཡང་ང་བཅས་རྩིས་ཀྱི་ལམ་སྲོལ་དང་འཁྲིལ་ཏེ་གིས་སྦེ་ད་གནས་ཚུགས་པའི་གི་ལོ་གསར་ཅིག་འགྱོ་ནི་ཨིན་པས། ད་དེ་མ་ཚད་ཟླཝ་11པ་ནང་ལུ་ཧ་ལམ་ཅིག་ང་བཅས་ར་དབྱིན་ལོ་གིས་འབད་དེ་ར་འབད་ཞུ་རུང་ཧ་ལམ་ཅིག་ད་སྦོ་ལོགས་ཁར་ར་ཨིན་པས། ད་ཞག་གཉིས་གསུམ་དེ་ཅིག་གི་ལགས། ཁྱད་པར་ལས་མི་ཆགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལོ་གསར་འདི་ད་ང་བཅས་ར་རང་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་དྲིན་ཆེན་གྱི་ཕམ་ཞབས་དྲུང་ངག་དབང་རྣམ་རྒྱལ་ཁོང་གི་དགུང་ལོ་ཡང་དེ་དང་འཁྲིལ་ཏེ་མས། དེ་བཟུམ་སྦེ་ང་བཅས་ཁྱད་ཆོས་ཐུན་མོང་མ་ཡིན་པའི་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྩ་ཆེ་ཏོག་ཏོ་སྦེ་བརྩི་སྲུང་ཞུ་དོ། ཨ་ནི་ཚུ་ཡང་དུས་ནམ་འགོ་བཙུགས་བཙུགསཔ་ཨིན་ན་གནམ་ལོ་གསརཔ་ཨིན་ན་རྙིངམ་ཨིན་ན་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་འབད་བ་ཅིན་ད་ང་བཅས་ར་གི་ལོ་གསར་འདི་དོན་དང་ལྡན་པ་ཁྱད་ཆོས་ཐུན་མོང་མ་ཡིན་པ་ཅིག་འགྱོ་ནི་མས་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་དུས་ཅི་ང་བཅས་ར་ཏེ་ལོ་ན་ཆེ་བ་ཕོགཔ་ལས་བརྟེན་ཏེ་གིས་སྦེ་ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ད་ག་ཅི་ར་འབད་བཏུབ་ཨིན་ན་ཏེ་ག་ཅི་ར་འབད་མ་བཏུབ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ཏེ་བཟློག་ཐབས་འདི་ཚུ་རིམ་གྲོ་འདི་ཚུ་འདི་འདུག་ཟེར་ཞུ་ནི་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་འདི་འཛེམ་ཚུགས་པ་ཅིན་འདི་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་བཙན་ཏོ་རྒེད་འོག་ཟངས་ཁ་ཕུ་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་8ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལས་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགོངས་ཀྱི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོམ་དམངས་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་2པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2025ལོའི་ལོ་ལྟར་ཅ་དངོས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་རྩིས་གན་ཡིག་དང་འབྲེལ་བའི་ཁ་གསལ་ཚུ་ཡིག་ཚང་གི་དུས་ཚོད་ཁར་ཐིམ་ཕུག་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱི་ཚོགས་ས་ཨོ་རྒྱན་རྣམ་གྲོལ་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་ཚེས་བཅུ་མཆོད་པ་ཐེངས་13པ་དེ་སྤྱི་ཟླ་གཉིས་པའི་སྤྱི་ཚེས་13ལས་15ཚུན་གནང་ནི་ཨིནམ་ད་དེ་གི་སྐབས་པད་གླིང་རྒྱུན་གསུམ་དང་བར་དོ་དམར་འཆམ་དེ་ལས་གུ་རུ་མཚན་བརྒྱད་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་བཞི་པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ནཱ་བུ་ལུ་བློ་ཁ་ཆེ་ཏོག་ཏོ་ཅིག་སླབ་ནི་ཡོད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མ་ཐོབ་མི་བརྒྱ་ཆ་ལས་17.7དེ་ཅིག་འདུག་ཟེར་ཀུན་གསལ་གསར་ཤོག་ནང་ལུ་བཀོད་དེ་འདུག་ཟེར་ཞུ་ནི། དེ་ཚུ་དཀའ་ངལ་སེལ་ནི་གི་དོན་ལུ་གཞུང་གི་ཁ་ཐུག་ལས་འཆར་གཞི་ལེ་ཤ་ཡོད་པའི་ཁར་ལུ་ལྟ་བཤལ་ལས་སྡེ་ནང་བཟུམ་ཅིག་འབད་བ་ཅིན་ལྟ་བཤལ་གྱི་གཞི་རྟེན་མཁོ་ཆས་ཡར་རྒྱས་བཏང་ནི་དང་ལོ་ལྟར་བཞིན་དུ་ལྟ་བཤལ་གྱི་གྱངས་ཁ་འབུམ་གསུམ་གུ་བཀལ་ནི་གི་ཁས་བླངས་འདུག་ཟེར་ཞུ་ནི། 2017ལོ་ལུ་འབད་བ་ཅིན་ལྟ་བཤལ་པ་གི་གྱངས་ཁ་འདི་འབུམ་གཉིས་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། དེ་ལས་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་ཚོང་འབྲེལ་འདི་མར་ཕབ་ཡར་སོ་ནུག་ཟེར་ཞུ་ནི། 2023ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་གསུམ། 2024ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། གཞུང་གི་འཆར་གཞི་དང་ལྟ་བཤལ་པ་གི་གྱངས་ཁ་ཡར་སེང་འགྱོ་ས་ལུ་བལྟ་བ་ཅིན་ང་བཅས་ར་ལྟ་བཤལ་གྱི་ཚོང་འབྲེལ་འདི་ཧེ་མ་བ་ལྷག་སྦེ་ལེགས་ཤོམ་འགྱོ་ནི་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་ཨེ་ཌུ་ཀེ་ཤཱན་པུ་ Institute of Skills Development གི་ཁ་ཐུག་ལས་ཟླ་ངོ་གསུམ་གྱི་རིང་ལུ་ Cultural Tour Guide ལྟ་བཤལ་པ་གི་ལམ་སྟོན་གྱི་སྦྱོང་བརྡར་འདི་བཅུག་པ་ར་བྱིན་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཕྱི་རྒྱལ་ཁབ་ཀྱི་ཁ་སྐད་ཅའི་ནིས་དང་སི་པེ་ནིཤ་འདི་ཚུ་རིན་མེད་སྟོང་པ་སྦེ་སྦྱོང་བརྡར་བྱིན་ནི་ཨིན་ཟེར་ཞུ་ནི། ས་སྟོང་ཚད་གཅིག་ལས་བརྒལ་མེད། ཚ་གྱང་བཏོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་ནི། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་བཞི་པའི་སྤྱི་ཚེས་7ལས་28ཚུན་དང་ཤོག་ཐེངས་གཉིས་པ་དེ་སྤྱི་ཟླ་ལྔ་པའི་སྤྱི་ཚེས་6ལས་27ཚུན་ཏེ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་ three star hotel ནང་ལུ་ཨིནམ་མ་ཚད་གནས་སྐོརཔ་ཚུ་གནས་མཇལ་སར་ལྷོདཔ་ད་བཞེས་སྒོ་བཞེས་མ་ཚུགས་པའི་དཀའ་ངལ་ཡོད་རུང་འགྲུལ་པའི་ལུས་རྩལ་སྦེ་ར་འབད་དེ་ཕུལ་ནི་དང་ཚེ་སྲོག་ཉེན་བཅོལ་ཡང་ཡོད་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན་ལགས། བློན་ཆེན་ཚེ་རིང་སྟོབས་རྒྱས་ཀྱིས་དུ་བཱའི་ལུ་སྦེ་སྤྱི་ལོ་2025ལོའི་World Government Summit ཟེར་མི་ཏེ་ཞལ་འཛོམས་ནང་ལུ་གྲལ་བཞུགས་གནང་ནི་ཨིན་མས། ད་རེས་འབྲུག་རྒྱལ་ཁབ་ནང་ལུ་བཅོས་རིག་ལག་ལེན་འཐབ་ནི་གི་ཐད་ཁར་སྟབས་མ་བདེཝ་ལེ་ཤ་ཅིག་ར་ཡོདཔ་ཨིན་མས། ཕུན་ཚོགས་གླིང་ལུ་རྐང་འགྲུལ་ཐོན་འཛུལ་ས་གོ་ནང་ལུ་མི་མང་ཞབས་ཏོག་ཡར་དྲག་གཏང་ནི་གི་དོན་ལུ་མཐུན་རྐྱེན་མ་འདྲཝ་ཚུ་བཙུགས་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ་ལགས། བློན་ཆེན་ཚེ་རིང་སྟོབས་རྒྱས་ཀྱིས་དུ་བཱའི་ལུ་སྦེ་སྤྱི་ལོ་2025ལོའི World Government Summit ཟེར་མི་ཞལ་འཛོམས་ནང་ལུ་གྲལ་བཞུགས་གནང་ནི་ཨིན་མས། དེ་ཡང་དུ་བཱའི་གི་བློན་ཆེན་ཡང་ཨིན་མི་རྒྱལ་སྲས་མོ་ཧ་མིད་བིན་ར་ཤིད་ཨལ་མག་ཏུམ་གྱིས་མགྲོན་བརྡ་གནངམ་བཞིན་དུ་ཨིནམ་ད་ཞལ་འཛོམས་འདི་ཏེ་ནངས་པ་ལས་འགོ་བཙུགས་གཟའ་པ་སངས་ཚུན་ཚོད་ཚོགས་ནི་ཨིན་མས། ཞལ་འཛོམས་འདི་ནང་ལུ་འཛམ་གླིང་ནང་གི་རྒྱལ་ཁབ་140ལྷགཔ་ཅིག་ལས་རྒྱལ་ཁབ་ཀྱི་འགོ་ཁྲིདཔ་དང་ཚོང་དཔོན་དེ་ལས་སྲིད་བྱུས་བརྩམ་མི་དང་གསར་གཏོད་ཀྱི་ལཱ་འབད་མི་ཚུ་འཛོམས་ཞིནམ་ལས་ཏེ་ད་རེས་འཛམ་གླིང་ནང་ལུ་སྟབས་མ་བདེཝ་བྱུང་དོ་ཡོད་མི་ཚུ་སེལ་ནིའི་ཐབས་ལམ་དྲིས་དོ་ཡོདཔ་ཨིན་མས། བློན་ཆེན་གྱིས་ཞལ་འཛོམས་འདི་ནང་ལུ་གསུང་བཤད་གནང་ནི་མ་ཚད་ཟུང་ཕྱོགས་ཀྱི་མཉམ་འབྲེལ་སྒྲིང་སྒྲིང་བཟོ་ནི་དང་མ་རྩ་བཙུགས་ནི་གི་གོ་སྐབས་གསརཔ་ཚུ་བལྟ་ནི་གི་དོན་ལས་UAEགི་འགོ་ཁྲིདཔ་ཚུ་དང་ཆེ་རིམ་གནས་ཚད་ཀྱི་གྲོས་བསྡུར་ལས་རིམ་ནང་གྲལ་བཞུགས་གནང་ནི་ཨིན་མས། The World Government Summit ཟེར་མི་འདི་ཡང་འཕྲུལ་རིག་དང་གསར་གཏོད་ཀྱི་ཐབས་ལམ་བརྒྱུད་དེ་སྦེ་འཛམ་གླིང་སྟབས་མ་བདེ་བའི་གི་གནད་དོན་ཚུ་སེལ་ནི་ལུ་གཙོ་བོ་བཏོན་མི་ཁེབ་ས་མེད་པའི་གི་རྒྱལ་སྤྱིའི་ཚོགས་པ་ཅིག་ཨིན་མས། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་བཀྲ་ཤིས་སྒང་ཀླུ་མང་རྒེད་འོག་གི་འཇིགས་མེད་རྣམ་རྒྱལ་ལྷ་ཁང་ནང་ཉིནམ་གསུམ་གྱི་རིང་བདེ་ཆེན་ཞིང་སྒྲུབ་དབུ་བཞུགས་གནང་དོ་ཡོདཔ་ཨིན་མས། དེ་ཁར་ལུ་བཀྲ་ཤིས་སྒང་གི་བླམ་གནས་བརྟན་དང་དགེ་སློང་ཞལ་གྲངས་100ལྷགཔ་ཅིག་དང་སྒོམ་ཆེན་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། བདེ་ཆེན་ཞིང་སྒྲུབ་འདི་གནང་ཚེ་མི་མང་ལུ་འོད་དཔག་མེད་ཀྱི་དབང་གནང་སྟེ་སྦེ་གྲོལ་ནི་ཨིན་མས། བསམ་རྩེ་ལུ་དམ་དུམ་བཟོ་གྲྭ་གླིང་ག་ནང་ལུ་ས་ཆ་58ཡོད་ས་ལས་ཁྱད་ཆོས་གཡོག་བཀོལ་ནི་འགོ་བཙུགས་ཡོདཔ་ད་བཟོ་གྲྭ་གླིང་ག་འདི་ཁ་ཙ་བཟོ་གྲྭ་ཚོང་འབྲེལ་དང་ལག་གཡོག་བློན་པོ་དང་འབྲུག་ལུ་རྒྱ་གར་གྱི་སྐུ་ཚབ་ཀྱིས་སྒོ་འབྱེད་འབད་ནུག། ཨིན་རུང་སའི་ཇོ་བདག་ཚུ་གིས་གཞུང་ལུ་ས་ཆ་གླ་སྤྱོད་ཀྱི་འཐུས་འདི་མར་ཕབ་འབད་ཚུགས་པ་ཅིན་ཟེར་གསོལཝ་བཏབ་དོ་ཡོདཔ་ད་ཏེ་དེ་ཡང་མི་ཚུ་གིས་འབད་བ་ཅིན་ཧེ་མའི་འཐུས་དང་ཕྱདཔ་ད་ལུ་ད་རེས་ཀྱི་ཏེ་ས་ཆ་གླ་སྤྱོད་ཀྱི་འཐུས་འདི་མཐོ་ར་མཐོ་ཡི་ཟེར་ཨིན་མས། ཁ་ཙ་བཟོ་གྲྭ་གླིང་ག་སྒོ་འབྱེད་གནངམ་དང་འབྲེལ་བཟོ་གྲྭ་ཚོང་འབྲེལ་དང་ལག་གཡོག་བློན་པོ་གིས་གསུངས་མི་ནང་བསམ་རྩེ་འདི་ས་གོ་ལས་བཅད་དེ་འབད་རུང་དཔལ་འབྱོར་གྱི་ལྟེ་བ་ཅིག་ལུ་འགྱུར་ནིའི་འོས་འབབ་ཡོདཔ་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་ཧིང་སྦོམ་སྦེ་གནང་འོང་ཟེར་ཨིན་མས། Nobugong Park, the dry port, the special economic processing zone, the Dhamdum Industrial Park itself, and then besides ནོར་བུ་སྒང་བཟོ་གྲྭ་གླིང་ག་དང་རྡོ་ཕབ་ལེན་གྱི་ས་གོ་དེ་ལས་Special Economic Processing Zone དང་དམ་དུམ་གྱི་བཟོ་གྲྭ་གླིང་ག་ཚུ་གིས་མ་དོ་བར་ད་རུང་འཆར་གཞི་གཞན་ཡང་བསམ་རྩེ་དང་ཧཱ་གི་གཞུང་ལམ་འདི་རྒྱ་སྐྱེད་འབད་ནི་སྦེ་ཡོདཔ་ལས་འདི་ཚུ་གིས་བསམ་རྩེ་འདི་དཔལ་འབྱོར་གྱི་ལྟེ་བ་ཅིག་སྦེ་བཟོ་ཚུགས། Make this strategically center, a hub for economic activity. བཟོ་གྲྭ་གླིང་ག་དེ་ལས་རེ་བ་སྦོམ་སྦེ་བསྐྱེད་དོ་ཡོད་རུང་བཟོ་གྲྭ་ཁྲི་ཁང་གི་ཇོ་བདག་ཚུ་ཚ་གྱང་ལངས་ཏེ་འདུག། དེ་ཡང་ཁ་ཙ་ཁ་ཉིནམ་ཅིག་ལས་ས་ཆ་གླ་སྤྱོད་ཀྱི་འཐུས་ཡར་སེང་འབད་མི་དེ་གིས་ཚོང་ལཱ་གི་འགྲོ་སོང་ཡར་སེང་འགྱོ་སྟེ་ཡོདཔ་ལས་ཚོང་ལཱ་ཡུན་བརྟན་སྦེ་འབད་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཙི་ཅིག་ཕབ་ཆ་ཅིག་ཡོད་པ་ཅིན་ཏེ་སྐྱིད་སྡུག་ཅིག་གཞུང་གི་ཁ་ཐུག་ལས་སྐྱིད་སྡུག་ཅིག་གནང་ཚུགས་པ་ཅིན་ཏེ་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ཏེ་ག་ཅི་ཟེར་བ་ཅིན་ཏེ་ང་བཅས་ཨ་ཙི་ཅིག་ད་བཟོ་གྲྭ་ཆུང་ཀུ་ཆུང་ཀུ་འབད་ནི་གི་འགོ་བཙུགས་པའི་སྒང་འབད་ཞིནམ་ལས་ཏེ་ཕོགས་རྒྱབ་པའི་སྒང་ལས་ཏེ་ཨ་ནི་ཚར་གཅིག་ནང་ཨ་ནི་སྦེ་གནང་ཞིནམ་ལས་ཏེ་ཨ་ཙི་ཅིག་ལཱ་ཁག་རྐྱབ་མས་ཟེར་ཞུ་དོ་ལགས། ཏེ་ཨ་ནི་འབད་ཞིནམ་ལས་ཨ་ཙི་ཅིག་ཕབ་ཆ་ཅིག་ཡོད་པ་ཅིན་ཏེ་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ད་ལྟོ་འགོ་བཙུགས་པའི་སྒང་ལས་སི་ཊར་ཊིང་ནང་ལུ་ཏེ་དཀའ་ངལ་ཐོན་མི་ཨ་ནི་འདི་གིས་ཏེ་ལིསི་འདི་ཨ་ཙི་ཕབ་གནང་ཚུགས་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཧེ་མ་ང་བཅས་དགེ་ལེགས་ཕུག་འཇིགས་མེད་གླིང་ཨིན་ཌསི་ཊི་རི་ཡལ་ལུ་འབད་བ་ཅིན་འདི་ཨེ་ཀར་གཅིག་ནང་ལུ་8000ཙམ་ཅིག་ལགས། ཏེ་ནཱ་ལྷོདཔ་ད་ལུ་འདི་2་ལེག་པ་ལཱསི་འགྱོ་མི་ཨ་ནི་འབད་ནི་གིས་ཏེ་ཚར་གཅིག་གུ་ང་བཅས་ཀྱིས་ཨ་ནི་ཨིན་སོ་སོ་ནཱ་ཨིན་ཝེསཊ་འབད་ནི་གི་ཏེ་ཨ་ནི་གི་ཏེ་ཐོབ་སྦེ་ལུས་མས་ཟེར་ཞུ་ནི་ལགས། སའི་ཇོ་བདག་ཚུ་གིས་ས་ཆ་གླ་སྤྱོད་ཀྱི་འཐུས་ཀྱིས་མ་དོ་བར་བཟོ་གྲྭའི་ལམ་ལུགས་དང་སྒྲིག་གཞི་ནང་ཁྲི་ཁང་གི་ཇོ་བདག་ཚུ་ཁོང་རའི་ཚོང་ལཱ་གི་སྦོ་ལོགས་ཁར་སྡོད་མ་ཆོགཔ་སྦེ་ཡོད་མི་གི་སྐོར་ལས་ཡང་བཤད་ཡོདཔ་ཨིན། ཁོང་གིས་འབད་བ་ཅིན་ལྷན་ཁག་གིས་ལམ་ལུགས་དང་སྒྲིག་གཞི་འདི་གཟིགས་ཞིནམ་ལས་ཁོང་ཆ་ཁྱབ་ཁྲི་ཁང་ཚུ་ལཱ་ཧྲིལ་བུམ་སྦེ་བཀོལ་མ་ཚུགས་ཚུན་ཚོད་གླིང་ག་ནང་ར་སྡོད་ཐབས་ཅིག་ཡོད་པ་ཅིན་ཟེར་གསོལཝ་བཏབ་ནུག། ཏེ་བཟོ་གྲྭ་ཁྲི་ཁང་གཞན་མི་ཚུ་རྐྱབ་པའི་སྒང་ར་ཡོདཔ་ད་ས་གནས་དེ་ཁར་ཁྲི་ཁང་འདྲཝ་མ་འདྲཝ་ཡོད་མི་གི་གྲངས་སུ་ཕྱིའི་མ་རྩ་གཞི་བཙུགས་བརྒྱུད་དེ་བཙུགས་ཡོད་མི་ཁྲི་ཁང་སྦོམ་གསུམ་ཡང་ཡོདཔ་ཨིན་མས། དམ་དུམ་བཟོ་གྲྭ་གླིང་ག་འདི་ཡང་ས་ཆ་ཨེ་ཀར་300་དེ་ཅིག་ནང་ཆགས་ཏེ་ཡོདཔ་ད་ད་རེས་ས་གནས་འདི་ཨེ་ཀར་3་སྦེ་བཟོ་སྟེ་འདུག། དངུལ་ཀྲམ་ས་ཡ་800་མ་ལངམ་ཅིག་གནས་མི་གླིང་ག་རྐྱབ་ནིའི་ལཱ་ཚུ་སྤྱི་ལོ་2016་ལས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ནངས་པ་འཛམ་གླིང་དང་གོང་འཕེལ་གྱི་ལས་རིམ་དང་གཞུང་སྐྱོང་གི་ལཱ་ཚུ་ག་ཅི་ར་འབད་རུང་བཅོས་རིག་ལག་ལེན་འཐབ་དོ་ཡོདཔ་ཨིན། ཨིན་རུང་ད་རེས་འབྲུག་རྒྱལ་ཁབ་ནང་ལུ་བཅོས་རིག་ལག་ལེན་འཐབ་ནི་གི་ཐད་ཁར་སྟབས་མ་བདེཝ་ལེ་ཤ་ཅིག་ར་ཡོདཔ་ཨིན་མས། དེ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་སྙན་ཞུ་དང་འཁྲིལཝ་ད་བཅོས་རིག་ཁྱད་ཆོས་མེད་མི་དང་མ་དངུལ་གྱི་རྒྱབ་སྐྱོར་ལངམ་སྦེ་མེད་མི་དེ་བཟུམ་སྦེ་བཅོས་རིག་གི་གཞི་བཀོད་ཚུ་མིན་འདུག་ཟེར་བཀོད་ནུག། The 2024 AI Readiness Assessment Report ཟེར་མི་སྙན་ཞུ་འདི་ནང་འབྲུག་རྒྱལ་ཁབ་ནང་མི་མང་ཞབས་ཏོག་དང་གཞུང་སྐྱོང་ལས་རིམ་ཚུ་ནང་བཅོས་རིག་ལག་ལེན་འཐབ་ནི་གི་ཐད་ཁར་གྲ་སྒྲིག་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་གི་བརྟག་ཞིབ་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཏེ་བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་སྟབས་མ་བདེཝ་སྦོམ་ཤོས་ཅིག་བཅོས་རིག་གི་ཁྱད་ཆོས་ལངམ་སྦེ་མེད་མི་འདི་ཨིནམ་སྦེ་བཀོད་ནུག། དེ་ཡང་འབྲུག་ལུ་མཐོ་རིམ་སློབ་གྲྭ་ཚུ་ནང་བཅོས་རིག་དང་མེ་ཤིན་ལར་ནིང་དེ་ལས་གློག་རིག་ཉམས་བཅོས་བཟོ་ནི་དང་གནས་སྡུད་ཚན་རིག་གི་སྦྱོང་ཚན་ཚུ་མེདཔ་ལས་རིག་རྩལ་ལྡན་པའི་མཐོ་རིམ་ཤེས་ཚད་སྦྱང་མི་ཚུ་ལངམ་སྦེ་མིན་འདུག་ཟེར་ཨིན་མས། ཏེ་དཀའ་ངལ་འདི་ཚུ་སེལ་ནིའི་དོན་ལས་གཙུག་ལག་སློབ་སྡེ་ཚུ་ནང་བཅོས་རིག་དང་འབྲེལ་བའི་སྦྱོང་ཚན་ཚུ་བཏོན་དོ་ཡོད་རུང་ད་ལྟོ་འགོ་བཙུགས་པའི་སྒང་རྐྱངམ་ཅིག་ཨིན་མས་ཟེར་བཀོད་ནུག། དེ་བཟུམ་སྦེ་སྟབས་མ་བདེཝ་ཅིག་བཅོས་རིག་གི་སྐོར་ལས་ཞིབ་འཚོལ་དང་གསར་གཏོད་ཀྱི་ལཱ་འབད་ནིའི་དོན་ལས་མ་དངུལ་ལངམ་སྦེ་མེདཔ་ལས་བརྟེན་གཞུང་དང་སྒེར་གྱི་ལས་སྡེ་ཚུ་གིས་བཅོས་རིག་གི་ལཱ་འབད་ནི་ལུ་ཐོ་ཕོག་མས་ཟེར་ཨིན་མས། ད་རུང་སྟབས་མ་བདེཝ་ཅིག་འགན་འཁྲི་དང་དྭངས་གསལ་དེ་ལས་ཉེན་སྲུང་གི་ཐད་ཁར་གཞི་བཀོད་ཅིག་བཟོ་བཟོཝ་མིན་འདུག་ཟེར་ཨིན་མས། དེ་འབདཝ་ལས་བརྟག་ཞིབ་སྙན་ཞུ་འདི་ནང་ལས་སྡེ་ཁག་ལས་ཕར་བཅོས་རིག་ལག་ལེན་གྱི་ལམ་སྟོན་གྱི་དོན་ལས་རྒྱལ་ཡོངས་བཅོས་རིག་གི་ཐབས་ཇུས་ཅིག་བཟོ་དགོ་པའི་གྲོས་འདེབས་བཀོད་ནུག། ད་རུང་གྲོས་འདེབས་ཅིག་བཅོས་རིག་ལག་ལེན་འཐབ་ད་ལུ་འགན་འཁྲི་བཀལ་ནི་དང་དྭངས་གསལ་འོང་ནིའི་དོན་ལས་འབད་ཆོགཔ་མ་ཆོགཔ་གི་ཁྲིམས་ལུགས་སྒྲིང་སྒྲིང་ཅིག་བཟོ་དགོཔ་ཨིན་མས། དེ་བཟུམ་སྦེ་ཁྱད་རིག་དང་ལྡན་པའི་བཅོས་རིག་གི་ལཱ་འབད་མི་ཚུ་བཟོ་ནིའི་དོན་ལས་བཅོས་རིག་གི་ཤེས་ཡོན་ནང་མ་རྩ་གཞི་བཙུགས་འབད་དགོཔ་སྦེ་ཡང་གྲོས་འདེབས་བཀོད་ནུག། དེ་འབདཝ་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་བརྟག་ཞིབ་སྙན་ཞུ་གི་གྲོས་འདེབས་དང་འཁྲིལ་ཏེ་ལཱ་ཚུ་འབད་ནི་འགོ་བཙུགས་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མིའི་ནང་ད་རེས་བརྡ་དོན་ཚུ་ག་ར་གིས་འཇམ་ཏོང་ཏོ་སྦེ་ཐོབ་སའི་ཡོངས་འབྲེལ་གྱི་ས་གོ་ཅིག་བཟོ་དོ་ཟེར་ཨིནམ་ད་རྒྱལ་ཡོངས་བཅོས་རིག་གི་ཐབས་ཇུས་འདི་ཡང་བཟོ་བའི་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་འབྲུག་གཞུང་འཕྲུལ་རིག་ལས་སྡེ་གི་ཁ་ཐུག་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་སྙན་ཞུ་ནང་ལུ་གྲོས་འདེབས་བཀོད་དེ་ཡོད་མི་ཚུ་གུ་ལུ་ལཱ་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་དང་བཅོས་རིག་དང་འབྲེལ་བའི་གི་ལས་དོན་ནང་ལུ་འཆར་གཞི་དང་ལས་རིམ་ག་ཅི་བཟུམ་ར་ཡོདཔ་ཨིན་ན་གི་སྐོར་ལས་སྦེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་སྦེ་འབྲུག་གཞུང་འཕྲུལ་རིག་ལས་སྡེ་གི་བརྡ་དོན་འཕྲུལ་རིག་གཙོ་འཛིན་འགོ་དཔོན་འོགམ་བསྟན་འཛིན་རྣམ་རྒྱལ་དང་གཅིག་ཁར་དྲི་བ་དྲིས་ལན་འབད་ཡོད་པའི་གི་ལས་རིམ་འདི་ཕུལ་གེ། གཟིགས་གནང་ལགས། ད་དྲི་བ་དང་པམ་འདི་འབད་བ་ཅིན་བཅོས་རིག་གི་ཐད་ཁར་འབད་དགོཔ་བྱ་དགོཔ་ཀྱི་རྒྱབ་སྣོན་ལེ་ཤ་ར་བཀོད་དེ་འདུག་པ་ལགས། ད་འདི་ཚུ་སྒྲུབ་ནི་གི་ནང་དཀའ་ངལ་ག་ཅི་བཟུམ་ཅིག་ར་ཐོན་ནི་བཟུམ་ཅིག་མཐོངམ་མས་ལགས། ང་བཅས་ར་གི་རྒྱལ་ཁབ་ནང་ལུ་ཏེ་བཅོས་རིག་འདི་ཏེ་ཨེ་ཨའི་འདི་ད་ལྟོ་གསརཔ་ཙམ་ཅིག་འབད་ནི་འདི་གིས་འདི་ནང་ལུ་གཞུང་གི་སྲིད་བྱུས་དང་དེ་ལས་ཐབས་ལམ་འདི་ཚུ་མེད་ནི་འདི་གིས་ཏེ་ཨ་ནི་ཨེ་ཨའི་གོ་ཝར་ནེནསི་གི་ཐད་ཁར་ཡོདཔ་ད་ལུ་ལགས། བཅོས་རིག་གི་འཛིན་སྐྱོང་གི་ཐད་ཁར་ཡོདཔ་ད་ལུ་འདི་ནང་ལུ་ཏེ་དཀའ་ངལ་ཅིག་འདི་འབྱུངམ་མས་ཟེར་ཞུ་ནི་ཨིན་ལགས། ད་གཉིས་ཟེརཝ་ད་ལུ་ཨེ་ཨའི་ལག་ལེན་འཐབ་ནི་གི་དོན་ལུ་ལགས། ཨེ་ཨའི་གི་མོ་ཌེལ་ཟེར་མས་པ་ལགས། ཨིང་སྐད་ནང་འབད་བ་ཅིན་ད་རྫོང་ཁ་ནང་འབད་བ་ཅིན་ང་བཅས་བཅོས་རིག་གི་ཨམ་བཟུམ་ཅིག་ཨིན་མས། ཨ་ནི་སྦྱོང་བརྡར་འབད་ནི་གི་དོན་ལུ་གནས་སྡུད་ལེ་ཤ་དགོ་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་གནས་སྡུད་གནམ་མེད་ས་མེད་ཅིག་མིན་ནུག་ལགས། ཡོད་མི་འདི་ཚུ་ཡང་ཏེ་ཐོབ་ཚུགས་པར་ལཱ་ཁག་འདུག། ད་ཨ་ནི་གནས་སྡུད་ཀྱི་ཐད་ཁར་ལུ་ཡང་ཨ་ཙི་ཅིག་གདོང་ལེན་འདུག་ཟེར་ཞུ་ནི་ཨིན་ལགས། ཏེ་གསུམ་པ་ཟེརཝ་ད་ལུ་ད་དོ་རུང་ད་ཅི་ཞུ་དོ་བཟུམ་སྦེ་ད་ཨེ་ཨའི་ལག་ལེན་འཐབ་ནི་གི་དོན་ལུ་ལགས། ཨེ་ཨའི་གི་འཕྲུལ་ཨམ་འདི་ཚུ་སྦྱོང་བརྡར་འབད་ནི་གི་དོན་ལུ་སྲ་ཆས་ལགས་ཧཱརཌ་ཝེར་གནམ་མེད་ས་མེད་དགོཔ་འདུག་ལགས། ཨ་ནི་གི་ཐད་ཁར་ཡང་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་རོགས་གོང་འཕེལ་ཐལ་སོང་བའི་གི་རྒྱལ་ཁབ་ནང་བཟུམ་ཅིག་མེད་ནི་འདི་གིས་ཏེ་འདི་ནང་ལུ་ཡང་གདོང་ལེན་དང་ཇི་པི་ཡུ་སར་ཝརསི་ལོ་འདི་ཚུ་དགོཔ་འདུག་པ་ལགས། ཨ་ནི་གི་ཐད་ཁར་ཡང་ཏེ་ཨ་ཙི་ཅིག་གདོང་ལེན་འབྱུངམ་མས་ཟེར་ཞུ་ནི་ལགས། ཏེ་བཞི་པ་སོངམ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ད་ཨེ་ཨའི་འདི་ལག་ལེན་འཐབ་ད་ལུ་མི་འདི་ཚུ་གིས་ཚུལ་མཐུན་སྦེ་ག་དེ་སྦེ་ལག་ལེན་འཐབ་འོང་ག། འདི་གིས་སྟབས་བདེཝ་མ་བདེཝ་ག་དེ་སྦེ་ཐོན་འོང་ག་ཟེར་བའི་གི་ཏེ་གདོང་ལེན་ཅིག་ཏེ་ཚ་གྱང་ཅིག་ཏེ་འབྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་ར་འབད་རུང་ད་སྙན་ཞུ་འདི་ནང་ཚུད་དེ་སྦེ་གི་རྒྱབ་སྣོན་མང་ཤོས་ཅིག་ར་ང་བཅས་ནཱ་རྒྱལ་གཞུང་འཕྲུལ་རིག་ལས་སྡེ་གི་ལོ་ལྔ་གི་འཆར་གཞི་13པ་ལགས། 13 five year plan གི་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ཏེ་འདི་གིས་མ་དོ་བར་ད་རེས་ཀྱི་རྩིས་ལོ་ནང་ར་ལགས་2024 དང་25གི་ལོ་གི་ནང་འཁོད་ནང་ར་ང་བཅས་ཀྱི་ཕར་གྱི་རྒྱབ་སྣོན་ནང་ཚུད་དེ་སྦེ་གི་ལཱ་ཁག་དབྱེ་ཁག་གཉིས་གསུམ་དེ་ཅིག་ད་ལྟོ་འབད་དོ་ཟེར་ཞུ་ནི་ལགས། ད་རྒྱལ་ཁབ་ནང་བཅོས་རིག་གི་ཐབས་ཇུས་ལས་བརྟེན་ལས་སྡེ་ཁག་ནང་ལས་ཕར་ཕན་ཐོགས་ག་དེ་སྦེ་ར་འབྱུང་ནི་བཟུམ་ཅིག་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ད་ང་བཅས་ཀྱི་རྒྱལ་ཡོངས་ཀྱི་ རྩེད་རིགས་ཀྱི་ཐབས་ལམ་ཐབས་ཇུས་ཟེར་རུང་འདྲ་བས་ད་ནེ་ཤ་ནཱལ་ཨེ་ཨའི་སི་ཊེ་ཊི་ཇི་འདི་ཨིན་མས་པ་ལགས། ཨ་ནི་འདི་ད་ལྟོ་ང་བཅས་མ་པ་ནཱ་ཟིན་བྲིས་འཐབ་པའི་སྒང་ཨིན་ཟེར་ཞུ་ནི་ལགས། ཏེ་ཟིན་བྲིས་འཐབ་པའི་སྒང་ལས་ར་ང་བཅས་ཀྱིས་ག་ར་ལུ་ཁྱབ་ཚུགསཔ་ག་ར་ལུ་ཕནམ་སྦེ་བཟོ་ནི་གི་དོན་ལུ་ཏེ་སི་ཊེཀ་ཧོལ་ཌར་ཀོན་སཱལ་ཊེ་ཤཱན་ཟེར་ང་བཅས་ར་གི་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་ཁག་འདི་ཚུ་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ཁོང་ལུ་ག་དེ་སྦེ་འདི་ནང་ལུ་ཚུད་དགོཔ་ག་ཅི་འདུག་ག་འབད་དགོཔ་ག་ཅི་ཡོད་ག་ད་ལྟོ་ལས་ར་བསྟུན་གྲོས་འབད་སྦེ་བཟོ་བའི་སྒང་ཡོད་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་རྒྱལ་ཡོངས་ཀྱི་ཐབས་ཇུས་ཅིག་ཐབས་ལམ་ཅིག་ཐོན་པའི་སྒང་ལས་ཏེ་འདི་གིས་ད་ང་བཅས་ར་གི་རྒྱལ་ཁབ་ནང་གི་ལས་སྡེ་དང་ལས་ཁུངས་ཁག་ལུ་ཕར་ཕན་ཐོགས་ཟེར་ཞུ་ནི་ལགས། དེ་དང་གཅིག་ང་བཅས་ར་གི་རྒྱལ་ཡོངས་ཀྱི་དམིགས་གཏད་སྒྲུབ་ཐབས་ལུ་ཀོ་ཌི་ནེ་ཊེཌ་ཨེ་ཕོརཊ་ལགས། ལས་ཁུངས་དང་ལས་སྡེ་ག་ར་རུབ་སྟེ་གིས་སྦེ་ཏེ་རྒྱལ་ཡོངས་ཀྱི་དམིགས་གཏད་སྒྲུབ་ནི་འདི་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་གཉིས་སོ་ད་ལུ་ཁོང་ར་གིས་ད་ང་བཅས་ར་གི་རྒྱལ་ཡོངས་ཀྱི་ཐབས་ལམ་ནང་ལུ་ར་ཚུད་ཞིནམ་ལས་ཏེ་ལོ་ལྟར་བཞིན་དུ་གི་ཏེ་མ་དངུལ་དང་ལས་སྣ་འདི་ཚུ་འཆར་གཞི་བརྩམས་པའི་སྒང་ལས་ཏེ་ཨ་ནི་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་དང་འབྲེལ་བའི་གི་ལས་འགུལ་འདི་ཚུ་གཙོ་རིམ་བྱིན་ནི་ལུ་ཡང་འདི་ཕན་ཐོགས་ནི་མས་ཟེར་ཞུ་ནི་ལགས། གཅིག་འདི་ད་མི་མང་ཞབས་ཏོག་འདི་ཚུ་ད་ལྟོ་མི་གིས་སྦེ་འབད་དེ་ཡོད་མི་འདི་ཚུ་ལོག་ཤུལ་རེ་རྩེད་རིགས་ལག་ལེན་འཐབ་སྟེ་གིས་སྦེ་མི་མང་གི་ཞབས་ཏོག་རོགས་དུས་ཚོད་ཁར་ཐོབ་ཚུགས་ནི་གི་ཐོབ་ཚུགསཔ་བཟོ་ཚུགས་ནི་མས་ལགས། ཏེ་འདི་དང་འདྲཝ་ཅིག་སྦེ་མི་མང་གིས་ད་ང་བཅས་ར་གི་ད་ལྟོ་ག་ཅི་ལོ་ལགས་ཐབས་ཇུས་ནང་ལུ་ག་ཅི་ཐོན་འོང་ཟེར་བ་ཅིན་ད་མི་སྟོབས་ཀྱི་ཐད་ཁར་ལུ་འབད་བ་ཅིན་གེཔསི་ཟེར་མས་པ་ལགས། ད་ཁྱད་པར་ག་ཅི་འདུག་ག་ད་ལྟོ་ག་ཅི་ལོ་ལགས་ང་བཅས་ལུ་ལྕོགས་གྲུབ་ཡོད་ག་མེད་ག་འདི་ཚུ་ཡང་ཐོན་སོང་། ལས་ཁུངས་དང་ལས་སྡེ་ཁག་ནང་ལས་ཕར་རང་རང་སོ་སོ་གི་ལྕོགས་གྲུབ་དང་རིག་རྩལ་གོང་འཕེལ་བཏང་ནི་ལུ་ཡང་ཕན་ཐོགས་འབྱུང་ཟེར་ཞུ་ནི་ཨིན་ལགས། དེ་ལས་འདི་དང་གཅིག་ཁར་ད་ང་བཅས་ར་གི་རྒྱལ་ཁབ་ཀྱི་ད་འཕྲུལ་རིག་གི་ནམ་དུས་ནང་ལུ་རྒྱལ་ཁབ་ཀྱི་ཁ་སྐད་དང་ཏེ་ལམ་སྲོལ་འདི་ཚུ་ཡལ་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་འདི་ཚུ་ཡང་ད་རྩེད་རིགས་ཀྱི་ཐོག་ཁ་ལས་ཕན་ཐོགས་འབྱུང་ཟེར་ཞུ་ནི་ཨིན་ལགས། ཕུན་ཚོགས་གླིང་ལུ་རྐང་འགྲུལ་ཐོན་འཛུལ་ས་གོ་ནང་ལུ་མི་མང་ཞབས་ཏོག་ཡར་དྲག་བཏང་ནི་གི་དོན་ལུ་མཐུན་རྐྱེན་མ་འདྲཝ་ཚུ་བཙུགས་དོ་ཡོདཔ་ཨིན་མས། ཏེ་ད་རེས་ཨི་གེཊ་ཟེར་ཏེ་འཕྲུལ་ཆས་ཀྱི་སྒོ་ར་ཚུ་བཙུགས་དོ་ཡོདཔ་ལས་ཏེ་དེ་གིས་མི་ཚུ་ས་མཚམས་ཕར་ཚུར་བརྒལ་འགྱོ་བའི་གི་སྐབས་ཕྱི་མི་ནང་ཆོས་དང་འབྲེལ་བའི་གི་བྱ་རིམ་ཚུ་སྟབས་བདེ་ཏོག་ཏོ་བཟོ་ཚུགས་ནི་ཨིན་མས། ད་རེས་རྐང་འགྲུལ་ཐོན་འཛུལ་འབད་སའི་ས་གོ་འདི་རྩ་ཚུགས་མ་ཚུགསཔ་སྦེ་ཡོདཔ་ད་དེ་ཡང་ཕྱི་ཁར་འགྱོ་མི་དང་ནང་ན་འོང་མི་ལེ་ཤ་ཡོདཔ་མ་ཚད་ས་གནས་དེ་ཁར་གཞི་བསྒྱུར་གྱི་ལཱ་ཚུ་འབད་བའི་སྒང་ར་ཡོདཔ་ཨིན་མས། ཏེ་ཕྱི་མི་ནང་ཆོས་འགོ་དཔོན་ཚུ་གིས་སླབ་མིའི་ནང་འཕྲུལ་ཆས་ཀྱི་སྒོ་ར་བཙུགས་ནི་འདི་ལོ་ལྔའི་འཆར་གཞི་13པའི་གཙོ་རིམ་གྱི་ལཱ་ཅིག་ཨིནམ་མ་ཚད་ཤུལ་ལས་ལམ་ལུགས་འདི་ས་མཚམས་འགེགས་སྲུང་གཞན་ཁར་ལུ་ཡང་བཙུགས་ནིའི་ལཱ་འགོ་ཡོད་ཟེར་བཤད་ཅི། ད་བསྒྱུར་བཅོས་འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱི་Automation of Immigration Clearance དེ་ལ་ལུ་ང་བཅས་ཀྱིས་ཨི་གེཊ་སྦེ་བཙུགས་ནི་གི་འགོ་བཙུགས་ཏེ་ཟེར་ཞུ་ནི་སྦེ་ལགས། ཨི་གེཊ་འབདཝ་ད་ལུ་ད་ལྟོ་འབད་བ་ཅིན་ང་བཅས་ཨི་མི་གེ་ཤཱན་གྱི་ཀའུན་ཊར་ནང་ཨིན་པ་ཏེ་སྨོ་ལགས། ཨི་མི་གེ་ཤཱན་ཀའུན་ཊར་ནང་མི་རེ་རེ་སྦེ་འོངམ་ད་ལུ་ཁོང་ར་གི་ངོ་སྤྲོད་ལག་ཁྱེར་འདི་ཚུ་ད་སྟོན་ཏེ་སྐབས་སྐབས་འདི་ངོ་སྤྲོད་ལག་ཁྱེར་མེད་པའི་གི་དཀའ་ངལ་འདི་ཨ་ནི་ཐེབས་ད་ལུ་ད་ཨི་གེཊ་ཅིག་བཙུགས་པ་ཅིན་ང་བཅས་ཀྱིས་ད་ལྟོ་ང་བཅས་ཀྱིས་ཁོང་ར་གི་ཕིང་གར་པིརིནཊ་འདི་ཚུ་ལེན་སྦེ་བའི་ཡོ་མེ་ཊིག་ཨེན་རོལ་མེནཊ་ཨ་ནི་ཡང་འདི་ཚུ་ད་ལྟོ་འཕྲོ་མཐུད་སྦེ་གཅིག་ཁར་སྦེ་ར་འབད་དོ་ཟེར་ཞུ་ནི་ཨིན། ད་ལྟོ་ཚུན་ཚོད་མི་ནང་ན་འོང་སའི་ས་གོ་ནང་འཕྲུལ་ཆས་ཀྱི་སྒོ་ར་10བཙུགས་ཚར་ཏེ་ཡོདཔ་ད་ཕྱི་ཁར་འགྱོ་སའི་ས་གོ་ནང་སྒོ་ར་བརྒྱད་བཙུགས་པའི་སྒང་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་ཕྱི་ཁར་འགྱོ་སའི་ས་གོ་ནང་ཡང་སྒོ་ར་10བཙུགས་ནིའི་དཔའ་བཅོམ་ཡོད་རུང་ས་གོ་ཚད་གཅིག་ལས་བརྒལ་མེདཔ་ལས་མར་ཕབ་འབད་ནུག། འབྲུགཔ་ཚུ་གི་དོན་ལུ་འགོ་དཔོན་ཚུ་གིས་ན་ཧིང་གཞེས་ཧིང་བསྡུ་ཡོད་མི་བའི་ཡོ་མེ་ཊིག་གི་བརྡ་དོན་ཚུ་ལག་ལེན་འཐབ་ནི་ཨིནམ་ད་ཕྱི་རྒྱལ་གྱི་མི་ཚུ་ཨིན་པ་ཅིན་ཁོང་གི་བའི་ཡོ་མེ་ཊིག་གི་བརྡ་དོན་ཚུ་བསྡུཝ་ཨིན་མས། དེ་ལས་བའི་ཡོ་མེ་ཊིག་གི་བརྡ་དོན་མེད་མི་འབྲུགཔ་ཚུ་ཨིན་པ་ཅིན་ངོ་སྤྲོད་ལག་ཁྱེར་ལག་ལེན་འཐབ་སྟེ་ཞབས་ཏོག་བྱིན་ས་དག་པ་ཅིག་འོང་ནི་ཨིན་མས། ད་རེས་ས་གནས་འདི་ནང་འཕྲུལ་ཆས་ཀྱི་སྒོ་ར་ཚུ་བཙུགས་མི་དང་བསྟུན་ཞབས་ཏོག་བྱིན་སའི་ས་གོ་ཚུ་ཡང་གནས་སྐབས་ཅིག་གི་དོན་ལས་མར་ཕབ་འབད་དགོཔ་ཐོན་ནུག། དེ་ལས་མི་མང་འཛིན་སྐྱོང་གི་དོན་ལས་འབྲུགཔ་དང་ཕྱིའི་མི་ཚུ་གི་དོན་ལུ་ས་གོ་སོ་སོ་སྦེ་བཟོ་སྟེ་འདུག། དེ་གུ་ཕར་ཚུར་འགྱོ་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་གནས་སྐབས་ཅིག་གི་དོན་ལས་ལས་བྱེདཔ་ཚུ་ཡང་ཐེབས་བཙུགས་ཏེ་ཡོདཔ་ཨིན་མས། ཏེ་ལམ་ལུགས་གསརཔ་འདི་ད་རེས་ཀྱི་ཟླཝ་ནང་ར་སྒོ་འབྱེད་འབད་ཚུགས་པའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། དར་དཀར་ན་ཙན་དན་སྒང་རྒེད་འོག་ནང་ཡོད་པའི་གི་གུམ་ཏི་སྐྱེ་ལྡན་ལྟ་བཤལ་ལས་འགུལ་འདི་གོ་ལེ་སྦེ་མི་སྡེ་འདི་ནང་ལུ་ཡོངས་གྲགས་ཐོན་དོ་ཡོདཔ་ཨིན་མས། ཏེ་ས་གོ་འདི་ན་ཧིང་སྤྱི་ཟླ་2པའི་གི་ནང་ལུ་སྒོ་ཕྱེ་བའི་གི་ཤུལ་རྒྱལ་སྤྱིའི་ལྟ་བཤལཔ་དག་པ་ཅིག་རྩིས་ཏེ་མགྱོནམ་300ལྷགཔ་ཅིག་འོང་ཡོདཔ་སྦེ་བཤད་ཅི། ད་རུང་སྐྱེ་ལྡན་ལྟ་བཤལ་ལས་འགུལ་འདི་གིས་མི་སྡེ་འདི་ནང་ལུ་ལཱ་མེད་མི་ན་གཞོན་དག་པ་ཅིག་ལུ་གཡོག་གི་གོ་སྐབས་བྱིན་ཚུགས་ཏེ་ཡོདཔ་ཨིན་མས། གུམ་ཏི་སྐྱེ་ལྡན་ལྟ་བཤལ་གྱི་ས་གོ་འདི་སུན་ཀོཤ་ཆུ་གི་མཐའམ་བདའ་སྟེ་ཨིནམ་ད་དར་དཀར་དཔེ་ལ་དང་དཱལ་བ་རི་གཞུང་ལམ་ལས་ཀི་ལོ་མི་ཊར་15གི་ས་ཁར་ཨིན་མས། ཏེ་ས་གོ་འདི་ནང་གཞི་རྟེན་མཐུན་རྐྱེན་ག་ར་ཚངམ་སྦེ་ཡོདཔ་ལས་བཤལ་འགྱོ་སའི་ས་གོ་དགའ་ཏོག་ཏོ་ཅིག་ལུ་འགྱུར་ཏེ་འདུག། ས་གོ་འདི་ནང་ཉམས་དགའ་བའི་ས་ཆ་དང་བྱ་དང་བྱི་ཅུང་ཚུ་ལེ་ཤ་ཅིག་ར་མཐོང་ཚུགས་པའི་ནང་ལས་རབས་ཆད་ནིའི་ཉེན་ཁ་ཡོད་མི་ཆུ་བྱ་ཕོ་དཀརཔོ་ཚུ་འཁྱམ་སའི་ས་གོ་ཡང་ཨིན་མས། ཏེ་སྐྱེ་ལྡན་ལྟ་བཤལ་གྱི་ས་གོ་འདི་ཙན་དན་སྒང་རྒེད་འོག་གི་ས་དམར་ཆུ་སྤྱི་འོག་ལས་མི་བཞི་འབད་མི་སྡེ་ཚན་གཅིག་གིས་འཛིན་སྐྱོང་འཐབ་སྟེ་འོང་འབབ་བཟོ་དོ་ཡོདཔ་ཨིན་མས། ང་བཅས་ནཱ་ར་སྡོད་མི་ཡུཐ་འདི་ཚུ་ཧ་ལམ་ཅིག་ལགས། ཏེ་ དེ་ནང་ལུ་ང་བཅས་ད་རུང་ང་བཅས་ད་ལྟོ་འདི་ང་བཅས་མི་བཞི་ཙམ་ཅིག་ཡོད་ལགས། དེ་ལས་ལོག་ཤུལ་ལས་ད་རུང་ང་བཅས་ཀྱིས་ཡར་ལི་ང་བཅས་མི་གཅིག་གཅིག་སྦེ་ཡུཐ་ད་རུང་ང་བཅས་གོ་སྐབས་བྱིན་ནི་ཟེར། ང་འདི་ཨ་ནི་ཨིན་ཀམ་ཐོབ་མི་འདི་ཚུ་འདི་ཨ་ནི་ཨ་ལོ་ཅིག་སི་ཀུལ་ནང་ཡོད་པ། སི་ཀུལ་ལུ་ཟད་འགྲོ་བཏང་དོ། དེ་ལས་ཁྱིམ་བཟོ་དོ་བ། ཁྱིམ་ཅིག་རྐྱབ་དོ། སྐྱེ་ལྡན་ལྟ་བཤལ་འདི་ལས་བརྟེན་ན་གཞོན་ཚུ་ལུ་ལཱ་གཡོག་བྱིནམ་མ་ཚད་མི་སྡེའི་དཔལ་འབྱོར་ཡང་ཡར་དྲག་བཏང་ཚུགས་ཏེ་འདུག། ག་ཅི་སྦེ་ཟེར་བ་ཅིན་ང་བཅས་ནཱ་ལོ་ཀཱལ་པོརོ་ཌཀ་འདི་ཚུ་ག་ར་ང་བཅས་ནཱ་ཀོ་མིའུ་ནི་ཊི་ལུ་ཐོབ་པས་ལགས། དེ་ལས་སོ་སོ་ང་བཅས་ག་ཅི་ང་བཅས་ནཱ་འདི་གུམ་ཐི་ཨི་ཀོ་ཊུ་རི་ཛིམ་ནང་འདི་ང་བཅས་ག་ར་ལོ་ཀཱལ་པོརོ་ཌཀ་འདི་ཚུ་དེ་ལས་ཕྱི་ཁ་ལས་མེན་པར་ང་བཅས་ནཱ་ནང་ཡོད་མི་ཚུ་ག་ར་ནཱ་ནང་ཡོད་མི་འདི་ཚུ་ཙམ་ཅིག་ང་བཅས་བྱིན་དོ་ལགས། སྐྱེ་ལྡན་ལྟ་བཤལ་གྱི་ལས་འགུལ་འདི་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་མ་དངུལ་རྒྱབ་སྐྱོར་འབད་དེ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་དང་དེ་བི་ཀ་པྲ་དཱན་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་གལ་ཆེན་འདི་ཚུ་ལོག་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་དུ་བཱའི་ལུ་སྦེ་སྤྱི་ལོ་2025ལོའི World Government Summit ཟེར་མི་ཞལ་འཛོམས་ནང་ལུ་གྲལ་བཞུགས་གནང་ནི་ཨིན་མས། ད་རེས་འབྲུག་རྒྱལ་ཁབ་ནང་ལུ་བཅོས་རིག་ལག་ལེན་འཐབ་ནི་གི་ཐད་ཁར་སྟབས་མ་བདེཝ་ལེ་ཤ་ཅིག་ར་ཡོདཔ་ཨིན་མས། ཕུན་ཚོགས་གླིང་ལུ་རྐང་འགྲུལ་ཐོན་རྫས་ས་གོ་ནང་ལུ་མི་མང་ཞབས་ཏོག་ཡར་དྲག་གཏང་ནི་གི་དོན་ལུ་མཐུན་རྐྱེན་མ་འདྲཝ་ཚུ་བཙུགས་དོ་ཡོདཔ་ཨིན་མས། གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་12པའི་གི་ཚེས་14གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཡིག་ཚང་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་ནི་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཏེ་དེ་ལས་ཨ་ལུ་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཉི་མ་གི་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་12པའི་གི་ཚེས་15གཟའ་ཕུརཔ་ལུ་དྲོ་པ་གི་ཆུ་ཚོད་6དང་སྐར་མ་25ཚུན་གཟའ་སྐར་འཕྲོད་སྦྱོར་བཟང་རུང་ཏེ་དེ་ལས་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་དམག་དཔོན་གསར་བསྐོ་འབད་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་ནི་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་གཤིན་པོ་དང་འབྲེལ་བའི་གི་ལཱ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཉི་མ་གི་ཆུ་ཚོད་3དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་ཟེར་ཞུ་ནི། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། BDD་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་10གྱི་རིང་མཁའ་འགྲུལ་གྱི་ཐོག་ལས་ཏི་རུ་དངུལ་ཀྲམ་45000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་སྟག་མོ་ལུས་སྦྱིན་དེ་ལས་གཞན་མི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77614958ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ Digital Audio Recording Device དང་ Rechargeable Pencil Battery བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལུ་བི་ས་ལུ་ 2.0 MLD Water Treatment Plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཐིམ་ཕུག་ཧེ་ཇོ་རྒྱ་གར་གཞུང་ཚབ་ཡིག་ཚང་གི་ཉེ་འདབས་ལུ་ཡོད་པའི་པི་ཊི་ཚོང་ལས་ཁང་ནང་སློབ་གྲྭའི་ཀི་དེབ་ཀི་ལཱསི་མེཊ་ཚུ་བརྒྱ་ཆ་25མར་ཕབ་འབད་དེ་བཙོང་དོ་ཟེར་ཨིནམ་ད་དེ་དང་གཅིག་ཁར་ཏེ་ཅ་ཆས་ཁག་གཉིས་དེ་ཅིག་སྟོང་པ་སྦེ་བྱིན་ནི་ཨིནམ་ལས་ཚོང་འབྲེལ་པ་ཚུ་གིས་ཁེ་ཕན་ཅན་གྱི་ཞབས་ཏོག་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17607684ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་2པའི་གི་སྤྱི་ཚེས་11ལས་ཉིན་གྲངས་10གྱི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་རྩ་ཅན་བྲམ་ཕུག་མ་ར་ཊི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་དང་སྟག་མོ་ལུས་སྦྱིན་ལ་སོགས་པ་ཚུ་དང་གཞན་ཡང་དེའི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ཀྱི་ཟླཝ་ནང་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་45བཞེས་པའི་གི་ཉིནམ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་9བཞེས་པའི་འཁྲུངས་སྐར་དེ་ལས་ལོ་གསར་གྱི་ཉིནམ་དང་འབྲེལ་ཏེ་དམིགས་བསལ་གྱི་ལས་རིམ་ཚུ་ཕུལ་ནི་ཨིན་ལགས། དེ་ཡང་ Crash Course Art History གི་ལས་རིམ་ནང་ཨེ་ཨའི་གིས་བཟོ་ཡོད་པའི་གི་སྒྱུ་རྩལ་དང་དེ་གི་ཁག་ཆེ་ཧིང་དེ་ལས་འཚོ་གཞེས་ཀྱི་འབྱུང་ཁུངས་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་5ཨ་རྟག་ར་རེས་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ལུ་གཟིགས་ཚུགས། མེ་ལོ་ཌི་ཞིབ་གསལ་བའི་གི་ལས་རིམ་ The Secret History of Moon ནང་ཟླཝ་གི་འབྱུང་ཁུངས་དང་གསང་བ་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ Sustainable Finance for Tiger Landscapes Conference གི་ལེའུ་མཐའ་མ་ནང་ཀྲོང་གསར་རྫོང་ཁག་འོག་གི་ནུབ་བལ་རྒེད་འོག་གི་རྒཔོ་ཨམ་པདྨ་ལྷ་མོ་གི་སྒོ་འབྱེད་ཀྱི་གསལ་བཤད་འདི་ཕུལ་ནི་ཨིན། འདི་ནང་ལུང་ཕྱོགས་ནང་སྟག་དང་གཅིག་ཁར་སྡོད་པའི་སྐབས་གཞན་དང་མ་འདྲ་བའི་གདོང་ལེན་དང་རི་དྭགས་སེམས་ཅན་དང་མི་སྡེ་གཉིས་ཆ་ར་ལུ་སྐྱེ་ལྡན་རིང་ལུགས་འདྲ་མཉམ་བཟོ་ནི་གི་དོན་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་དེ་འབད་ཡོད་མི་ཚུ་གཟིགས་ཚུགས། སྤྱི་ཟླ་2པའི་སྤྱི་ཚེས་28ཕྱི་རུ་ཆུ་ཚོད་8ལུ་གཟིགས་གནང་། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་ཨིནསི་ཊ་གརམ་དེ་ལས་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་གནང་། ཨུ་རྒྱན་སྦྱོང་བརྡར་སྤེལ་ཁང་གིས་འཕྲལ་མགྱོགས་ར་ལམ་སྟོན་ལམ་སྟོན་པའི་སྦྱོང་བརྡར་དང་རྒྱ་མིའི་སྐད་ཡིག་ཚུ་སྟོན་ནི་ཨིནམ་ད་ལམ་སྟོན་ལམ་སྟོན་པ་དང་ལྟ་བཤལ་ལམ་སྟོན་པའི་སྦྱོང་བརྡར་ནང་ལུ་བཅའ་མར་གཏོགས་པ་ཅིན་ཟླཝ་བཞི་གི་རིང་ལུ་རྒྱ་མིའི་སྐད་ཡིག་འདི་སྟོང་པ་སྦེ་ལྷབ་ནི་གོ་སྐབས་ཕུལ་འོང་ཟེར་ཨིན་མས། རྒྱ་མིའི་སྐད་ཡིག་གི་སློབ་སྟོན་པ་འདི་ཡང་ཏའེ་ཝན་ལུ་ལོ་དྲུག་གི་རིང་རྒྱ་མིའི་ཁ་སྐད་དང་ཡི་གུ་གཉིས་ཆ་ར་སྦྱང་ཡོདཔ་མ་ཚད་ལོ་བརྒྱད་ཀྱི་རིང་ལུ་རྒྱ་མི་ཚུ་ལུ་ནང་པའི་རིག་གཞུང་ཚུ་སྟོན་ཡོདཔ་ད་ད་ལྟོ་འབད་བ་ཅིན་ཨུ་རྒྱན་སྦྱོང་བརྡར་སྤེལ་ཁང་ནང་རྒྱ་མིའི་སྐད་ཡིག་དང་ནང་ཆོས་ཚུ་ལོ་དགུ་དེ་ཅིག་གི་རིང་ལུ་སྟོན་ཡོད་པའི་ཉམས་མྱོང་ཚུ་ཡོདཔ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གཤམ་གྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གིས་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་ཉིས་སྟོང་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་འདི་ལུ་གཉིས་པ་ལཱ་གཡོག་བྱིན་ཚུགསཔ་ཨིན་མས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གིས་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་འདི་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱིའི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སེལ་ཚུ་ང་བཅས་ཀྱིས་ཏེ་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་འབད་འབད་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10་དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་འབད་འབད་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་ད་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10་ལས་བརྒྱ་ཆ་30 40 50་ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གིས་སྦེ་ལཱ་འདི་གནམ་ལོ་ད་འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021་ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་འབད་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་འདི་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོ། ནཱ་གིས་གསུངས་མི་འདི་ཐད་རི་བ་རི་བདེན་ལགས། ད་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་སྟོང་ཕྲག་བརྒྱད་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་སྟོང་ཕྲག་གཉིས་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་ད་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་འབད་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁུངས་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་འབད་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་སྟོང་ཕྲག་བརྒྱད་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གིས་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ད་རུང་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་འབད་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གིས་སྦེ་ང་བཅས་ར་ནཱ་ལུ་ཏེ་ད་བི་ཌི་ཨེཕ་ཨེ་ང་བཅས་ར་གི་ཏེ་ད་ནཱ་ལུ་ Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གིས་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་འབད་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གིས་སྦེ་ཏེ་ད་ ཕར་ཚོང་ལམ་འཐབ་ས་ལུ་ལྷོད་པའི་གི་ཟས་ཚད་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གི་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་དོ་རུང་ང་བཅས་ཀྱི་ནང་ལུ་ISO་certification ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནང་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་པའི་གི་ ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒ་ཨོམ་བཟོ་སྦྱོར་ཁང་གི་ཁྲུས་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་ཁྲུས་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གི་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་མེན་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་ཙམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་pH་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་pH་འདི་ལེགས་ཤོམ་སྦེ་pH་ད་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། འདི་མ་ཚད་ད་རུང་ང་བཅས་ཀྱིས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་as per the protocol་སྦེ་ར་འབད་དོ་ཟེར་ཞུ་ནི་ཨིན་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་pH་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་ཞིབ་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་དག་ས་མ་འགྱོ་བ་ཅིན་ ཟེར་ཞུ་ནི་ལགས། འཕྲུལ་ཆས་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500་གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་ཙམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཨལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ཧེབ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱིས་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཅང་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག། ད་ཚད་གཞི་འདི་ད་ང་བཅས་ཀྱིས་ཨ་ནི་ལགས་ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་སྨོ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱིས་92་ཌི་གི་རི་ཟེར་འོང་མས་སྨོ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to 95 degrees ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མས་པ་ལགས་ང་བཅས་ཀྱིས། དེ་ལས་ཨ་ནི་90ལས་ཡར་ད་འགྱོ་95ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་ཟས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱིས་ནཱ་ལུ་ཨ་ནི་འདི་ང་བཅས་ཀྱིས་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གྱིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚི་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སི་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚི་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པྲོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པྲོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལེགས་ཤོམ་སྦེ་ལ་སི་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པྲོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པྲོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པྲོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4་ཌི་གི་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པྲོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པྲོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་kg་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་རྐྱངམ་ཅིག་པྲོ་སེསི་འབད་དོ་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའིལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྟེ་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པྲོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌི་གི་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པར་ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ཚུ་ག་ར་རོགས་དེ་འཕྲོ་ལས་ར་ཨ་ནི་མེ་ཤིན་གྱིས་འབད། ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གིས་སྦེ་ལོ་ག་དེམ་ཅིག་ཡར་སོ་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས། དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་གསོ་ཡི་ལགས། ཏེ་ནོར་གྱི་ལས་འབད་ཏེ་ང་ར་ཨོམ་བཀལ་ནི་ཨིནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་སུམ་ཡོ་གར་ཟེར་ཅིག་ཨ་ནེམ་ཅིག་ཡོད། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་བཙུགས་ཏེ་ཕར་འབདཝ་ལས་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོན་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གིས་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་ལུ་སླབ་ནེམ་སྦེ་སྦེ་ཏེ་གོང་འདི་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས་ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ར་ལྷག་སྦེ་ད་རུང་ང་ར་2014ལས་འགོ་བཙུགས་ཏེ་གིས་ད་ཚུན་ཚོད་ཡང་ང་ར་གིས་ཕྱག་ཞུ་སྟེ་ཡོད་མི་སེར་ཚུ་གིས། ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014ལས་ད་རེས་2024འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གི་ཟླ་རིམ་བཞིན་དུ་གི་ཁེབ་ས་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ནི་ང་ར་གིས་ཟད་འགྲོ་དང་གཏོང་དགོཔ་དེ་འདི་ཏེ་རང་གི་ཁོང་གི་ཨོམ་གྱི་རྩིས་ཁྲ་བཏོན། ང་ར་གི་ག་རི་མར་ཁུ་གི་བཏོག། ང་རའི་ཉིམ་ཧ་ལ་བཏོག། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏོག། དེ་ལས་གི་ཕར་གྱི་ཅ་ལ་གི་ར་རི་ཚུ་ག་ར་བཏོག་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེབ་ས། ཟླ་རིམ་བཞིན་དུ་ཨོ་ལགས། ཟད་འགྲོ་བཏང་དགོཔ་ཚུ་ག་ར་བཏང་ག་ར་བཏོག། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གིས་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གིས་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནེམ་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནེམ་འབད་རུང་ང་བཅས་ཀྱིས་འབག་སྟེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནེམ་འབད་དེ་གིས་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏང་མི་དགོ་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་ཧྲིལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་འདི་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏང་མི་དགོ། ལག་ཏོ་བཅའ་སྟེ་གིས་སྦེ་མར་ལས་མར་ལུ་བཙོང་པར་འགྱོ་མི་དགོ། ག་ནི་ཡང་འབད་མི་དགོ་ལགས། ག་ཡང་ང་གིས་ཀྲིག་ཀྲི་སྦེ་འབད་གཏང་ལགས། ཨ་པ་ཁྱོད་ར་འདི་བཟུམ་མའི་གི་ལཱ་འབད་དེ་ལོ་མ་ཧིང་སོཔ་ཅིག་ཡར་སོ་ནུག། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོ་ནུག། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟ་འབདཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་གཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ནི་འདི་མ་པ་ཏེ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཅིག་ནི་གནང་དོ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ནི་ང་བཅས་ཀྱི་སྒོ་ནོར་དོ་རུང་ནི་ཁོང་གི་སོ་སོ་ཡོད་པ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོད་པ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70་དེ་རེ་གནང་ནི་འདུག་ལགས། ཏེ་ང་རའི་འདི་ང་ར་ང་ར་པི་རའི་ཝེཊ་སྦེ་ང་རའི་རང་འབབ་སྦེ་ང་ར་གིས་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནེམ་གིས་འབད་མ་ཚུགས་པའི་ལྷག་མ་ལྷག་འཕྲོ་སྤུན་ཆ་ཡང་གཞན་ཁ་ལས་ཕར་ཁོང་གིས་མ་འཐབ་མི་ས་གོ་ནང་ལུ་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་ཤེས་ཀྱི་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མ་འདྲཝ་ཁར་ང་ར་ང་ར་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་རྒྱ་ཆེ་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནི་ལས་ལྷག་སྦེ་དོ་རུང་ས་ཞུ་ནི་ཞུ་དོ་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་དོ་ལགས། ཁོང་གིས་ཏེ་ས་ཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་དོ་ལགས། འབད་འོང་འབད་འོང་ཟེར་སླབ་དོ་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་བ་རེ་ལགས། ད་དོ་རུང་ནི་ལས་ཕར་ལྷན་རྒྱས་ཕར་ནེམ་གཏོང་ནི་གི་མནོ་སོ་ཡི་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨོམ་ལེགས་ཤོམ་སྦེ་བཀལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨོམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན། བ་ཉོ་ཟེར། ནི་ལས་ཨོམ་ང་འབད་ས་འབག་ཤོག་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མི་ལགས། ལགས་སོ། ཨཔ་བཙན་སྐྱོགས་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས། ཨཔ་བཙན་སྐྱོགས་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུངམ་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེས་མས་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱིས་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོང་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནང་ཐིམ་ཕུག་རྫོང་ཁག་གི་ཧོང་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཁྱིམ་ཡང་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགས་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་རའི་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་ལྔ་ཏེ་10གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་ལྔ་10གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གིས་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ། འདི་གི་ནང་དོན་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་འབདན་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱི་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་མས། གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་བཙན་ཏོ་རྒེད་འོག་ཟངས་ཁ་ཕུ་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་8ལུ་ཨེ་ཕི་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལས་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་གོང་གི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོམ་དམངས་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་2པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2025ལོའི་ལོ་ལྟར་ཅ་དངོས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་ཚིག་གན་ཡིག་དང་འབྲེལ་བའི་ཁ་གསལ་ཚུ་ཡིག་ཚང་གི་དུས་ཚོད་ཁར་ཐིམ་ཕུག་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་11དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱི་ཚོགས་ས་ཨོ་རྒྱན་རྣམ་གྲོལ་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་ཚེས་བཅུ་མཆོད་པ་ཐེངས་13པ་དེ་སྤྱི་ཟླ་2པའི་སྤྱི་ཚེས་13ལས་15ཚུན་གནང་ནི་ཨིནམ་ད་དེ་གི་སྐབས་པད་གླིང་རྒྱན་གསུམ་དང་བར་དོ་དམར་འཆམ་དེ་ལས་གུ་རུ་མཚན་བརྒྱད་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ནཱ་བུ་ལུ་བློ་ཁ་ཆེ་ཏོག་ཏོ་ཅིག་སླབ་ནི་ཡོད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མ་ཐོབ་མི་བརྒྱ་ཆ་ལས་17.7དེ་ཅིག་འདུག་ཟེར་ཀུན་གསལ་གསར་ཤོག་ནང་ལུ་བཀོད་དེ་འདུག་ཟེར་ཞུ་ནི། དེ་ཚུ་དཀའ་ངལ་སེལ་ནི་གི་དོན་ལུ་གཞུང་གི་ཁ་ཐུག་ལས་འཆར་གཞི་ལེ་ཤ་ཡོད་པའི་ཁར་ལུ་ལྟ་བཤལ་ལས་སྡེ་ནང་བཟུམ་ཅིག་འབད་བ་ཅིན་ལྟ་བཤལ་གྱི་གཞི་རྟེན་མཁོ་ཆས་ཡར་རྒྱས་བཏང་ནི་དང་ལོ་ལྟར་བཞིན་དུ་ལྟ་བཤལ་གྱི་གྱངས་ཁ་འབུམ་གསུམ་གུ་བཀལ་ནི་གི་ཁས་བླངས་འདུག་ཟེར་ཞུ་ནི། 2017གྱི་ལོ་ལུ་འབད་བ་ཅིན་ལྟ་བཤལ་པ་གི་གྱངས་ཁ་འདི་འབུམ་གཉིས་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། དེ་ལས་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་ཚོང་འབྲེལ་འདི་མར་ཕབ་ཡར་སོ་ནུག་ཟེར་ཞུ་ནི། 2023ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་གསུམ། 2024ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། གཞུང་གི་འཆར་གཞི་དང་ལྟ་བཤལ་པ་གི་གྱངས་ཁ་ཡར་སེང་འགྱོ་ས་ལུ་བལྟ་བ་ཅིན་ ང་བཅས་ར་ལྟ་བཤལ་གྱི་ཚོང་འབྲེལ་འདི་ཧེ་མ་བ་ལྷག་སྦེ་ལེགས་ཤོམ་འགྱོ་ནི་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་Education Institute of Skills Development གི་ཁ་ཐུག་ལས་ཟླ་ངོ་གསུམ་གྱི་རིང་ལུ་Cultural Tour Guide ལྟ་བཤལ་པ་གི་ལམ་སྟོནམ་གི་སྦྱོང་བརྡར་འདི་བཅུག་པ་ར་བྱིན་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཕྱི་རྒྱལ་ཁབ་ཀྱི་ཁ་སྐད་ཅའི་ནིས་དང་སི་པེ་ནིཤ་འདི་ཚུ་རིན་མེད་སྟོང་པ་སྦེ་སྦྱོང་བརྡར་བྱིན་ནི་ཨིན་ཟེར་ཞུ་ནི། ས་སྟོང་ཚད་ཅིག་ལས་བརྒལ་མེད། ཚ་གྱང་བཏོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་ནི། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་4པའི་སྤྱི་ཚེས་7ལས་28ཚུན་དང་ཤོག་ཐེངས་གཉིས་པ་འདི་སྤྱི་ཟླ་5པའི་སྤྱི་ཚེས་6ལས་27ཚུན་ཏི་རུ་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 star hotel ནང་ལུ་ཨིནམ་མ་ཚད་གནས་སྐོརཔ་ཚུ་གནས་མཇལ་སར་ལྷོདཔ་ད་བཞེས་སྒོ་བཞེས་མ་ཚུགས་པའི་དཀའ་ངལ་ཡོད་རུང་འབྲུག་པའི་ལུགས་སྲོལ་སྦེ་ར་འབད་དེ་ཕུལ་ནི་དང་ཚེ་སྲོག་ཉེན་བཅོལ་ཡང་ཡོད་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་ཀྱིས་དུ་བཱའི་ལུ་སྦེ་སྤྱི་ལོ་2025ལོའི་World Government Summit ཟེར་མིའི་ཞལ་འཛོམས་ནང་ལུ་གྲལ་བཞུགས་གནང་ནི་ཨིན་མས། ད་རེས་འབྲུག་རྒྱལ་ཁབ་ནང་ལུ་བཅོས་རིག་ལག་ལེན་འཐབ་ནི་གི་ཐད་ཁར་སྟབས་མ་བདེཝ་ལེ་ཤ་ཅིག་ར་ཡོདཔ་ཨིན་མས། ཕུན་ཚོགས་གླིང་ལུ་རྐང་འགྲུལ་ཐོན་འཛུལ་ས་གོ་ནང་ལུ་མི་མང་ཞབས་ཏོག་ཡར་དྲག་གཏང་ནི་གི་དོན་ལུ་མཐུན་རྐྱེན་མ་འདྲཝ་ཚུ་བཙུགས་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ་ལགས། བློན་ཆེན་ཚེ་རིང་སྟོབས་རྒྱས་ཀྱིས་དུ་བཱའི་ལུ་སྦེ་སྤྱི་ལོ་2025ལོའི་World Government Summit ཟེར་མིའི་ཞལ་འཛོམས་ནང་ལུ་གྲལ་བཞུགས་གནང་ནི་ཨིན་མས། ཏེ་དེ་ཡང་དུ་བཱའི་གི་བློན་ཆེན་ཡང་ཨིན་མི་རྒྱལ་སྲས་མོ་ཧ་མིད་བིན་ར་ཤིད་ཨལ་མོག་ཏུམ་གྱིས་མགྲོན་བརྡ་ཕུལ་གནངམ་བཞིན་དུ་ཨིནམ་ད་ཏེ་ཞལ་འཛོམས་འདི་ཏེ་ནངས་པ་ལས་འགོ་བཙུགས་གཟའ་པ་སངས་ཚུན་ཚོད་ཚོགས་ནི་ཨིན་མས། ཞལ་འཛོམས་འདི་ནང་ལུ་འཛམ་གླིང་ནང་གི་རྒྱལ་ཁབ་140ལྷགཔ་ཅིག་ལས་རྒྱལ་ཁབ་ཀྱི་འགོ་ཁྲིདཔ་དང་ཚོང་དཔོན་དེ་ལས་སྲིད་བྱུས་བརྩམ་མི་དང་གསར་གཏོད་ཀྱི་ལཱ་འབད་མི་ཚུ་འཛོམས་ཞིནམ་ལས་ད་རེས་འཛམ་གླིང་ནང་ལུ་སྟབས་མ་བདེཝ་བྱུང་དོ་ཡོད་མི་ཚུ་སེལ་ནི་གི་ཐབས་ལམ་སྒྲིག་དོ་ཡོདཔ་ཨིན་མས། བློན་ཆེན་གྱིས་ཞལ་འཛོམས་འདི་ནང་ལུ་གསུང་བཤད་གནང་ནི་མ་ཚད་ཟུང་ཕྱོགས་ཀྱི་མཐུན་འབྲེལ་སྒྲིང་སྒྲིང་བཟོ་ནི་དང་མ་རྩ་བཙུགས་ནི་གི་གོ་སྐབས་གསརཔ་ཚུ་བལྟ་ནི་གི་དོན་ལས་ཡུ་ཨེ་ཨི་གི་འགོ་ཁྲིདཔ་ཚུ་དང་ཆེ་རིམ་གནས་ཚད་ཀྱི་གྲོས་བསྡུར་ལས་རིམ་ནང་གྲལ་ཞུགས་གནང་ནི་མས། ཏེ་World Government Summit ཟེར་མི་འདི་ཡང་འཕྲུལ་རིག་དང་གསར་གཏོད་ཀྱི་ཐབས་ལམ་བརྒྱུད་དེ་སྦེ་འཛམ་གླིང་སྟབས་མ་བདེ་བའི་གི་གནད་དོན་ཚུ་སེལ་ནི་ལུ་གཙོ་བོ་བཏོན་མི་ཁེབ་ས་མེད་པའི་གི་རྒྱལ་སྤྱི་གི་ཚོགས་པ་ཅིག་མས། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་བཀྲ་ཤིས་སྒང་ཀླུ་མང་རྒེད་འོག་གི་འཇིགས་མེད་རྣམ་རྒྱལ་ལྷ་ཁང་ནང་ལུ་ཉིནམ་གསུམ་གྱི་རིང་བདེ་ཆེན་ཞིང་སྒྲུབ་དབུ་བཞུགས་གནང་དོ་ཡོདཔ་ཨིན་མས། དེ་ཁར་ལུ་བཀྲ་ཤིས་སྒང་གི་ལྷམོ་གནས་བརྟན་དང་དགེ་སློང་ཞལ་གྲངས་100 ལྷགཔ་ཅིག་དང་སྒོམ་ཆེན་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། བདེ་ཆེན་ཞིང་སྒྲུབ་འདི་གནང་ཚེ་མི་མང་ལུ་འོད་དཔག་མེད་ཀྱི་དབང་གནང་སྟེ་སྦེ་གྲོལ་ནི་ཨིན་མས། བསམ་རྩེ་ལུ་དམ་དུམ་བཟོ་གྲྭ་གླིང་ག་ནང་ལུ་ས་ཆ་58ཡོད་ས་ལས་20གཡོག་བཀོལ་ནི་འགོ་བཙུགས་ཡོདཔ་ད་བཟོ་གྲྭ་གླིང་ག་འདི་ཁ་ཙ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་དང་འབྲུག་ལུ་རྒྱ་གར་གྱི་སྐུ་ཚབ་ཀྱིས་སྒོ་འབྱེད་གནང་ནུག། ཨིན་རུང་སའི་ཇོ་བདག་ཚུ་གིས་གཞུང་ལུ་ས་ཆ་གླ་སྤྱོད་ཀྱི་འཐུས་འདི་མར་ཕབ་འབད་ཚུགས་པ་ཅིན་ཟེར་གསོལཝ་བཏབ་དོ་ཡོདཔ་ད་ཏེ་འདི་ཡང་མི་ཚུ་གིས་འབད་བ་ཅིན་ཧེ་མའི་གི་འཐུས་དང་ཕྱདཔ་ད་ལུ་ད་རེས་ཀྱི་ས་ཆ་གླ་སྤྱོད་ཀྱི་འཐུས་འདི་མཐོ་ར་མཐོ་ཡི་ཟེར་ཨིན་མས། ཁ་ཙ་བཟོ་གྲྭ་གླིང་ག་སྒོ་འབྱེད་གནངམ་དང་འབྲེལ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་གསུངས་མི་ནང་བསམ་རྩེ་འདི་ས་གོ་ལས་བཅད་དེ་འབད་རུང་དཔལ་འབྱོར་གྱི་ལྟེ་བ་ཅིག་ལུ་འགྱུར་ནིའི་འོས་འབབ་ཡོདཔ་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་ཧིང་སྦོམ་སྦེ་གནང་འོང་ཟེར་ཨིན་མས། Norbulgang Park, the dry port, the special economic processing zone, the Dhamdum Industrial Park itself, and then besides ནོར་བུ་སྒང་བཟོ་གྲྭ་གླིང་ག་དང་རྡོ་ཕབ་ལེན་གྱི་ས་གོ་དེ་ལས་སི་པེ་ཤལ་ཨི་ཀོ་ནོ་མིག་པོརོ་སེ་སིང་ཛོན་དང་དམ་དུམ་གྱི་བཟོ་གྲྭ་གླིང་ག་ཚུ་གིས་མ་དོ་བར་ད་རུང་འཆར་གཞི་གཞན་ཡང་བསམ་རྩེ་དང་ཧཱ་གི་གཞུང་ལམ་འདི་རྒྱ་སྐྱེད་འབད་ནི་སྦེ་ཡོདཔ་ལས་འདི་ཚུ་གིས་བསམ་རྩེ་འདི་དཔལ་འབྱོར་གྱི་ལྟེ་བ་ཅིག་སྦེ་བཟོ་ཚུགས། Make this strategically center, a hub for economic activity. བཟོ་གྲྭ་གླིང་ག་དེ་ལས་རེ་བ་སྦོམ་སྦེ་བསྐྱེད་དོ་ཡོད་རུང་བཟོ་གྲྭ་ཁྲི་ཁང་གི་ཇོ་བདག་ཚུ་ཚ་གྱང་ལངས་ཏེ་འདུག། དེ་ཡང་ཁ་ཙ་ཁ་ཉིནམ་ཅིག་ལས་ས་ཆ་གླ་སྤྱོད་ཀྱི་འཐུས་ཡར་སེང་འབད་མི་དེ་གིས་ཚོང་ལཱ་གི་འགྲོ་སོང་ཡར་སེང་འགྱོ་སྟེ་ཡོདཔ་ལས་ཚོང་ལཱ་ཡུན་བརྟན་སྦེ་འབད་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཅིག་ཕབ་ཆ་ཅིག་ཡོད་པ་ཅིན་ཏེ་སྐྱིད་སྡུག་ཅིག་གཞུང་གི་ཁ་ཐུག་ལས་སྐྱིད་སྡུག་ཅིག་གནང་ཚུགས་པ་ཅིན་ཏེ་བཀའ་དྲིན་ཆེ་ནི་མས་ཞུ་དོ་ལགས། ཏེ་ག་ཅི་ཟེར་བ་ཅིན་ཏེ་ང་བཅས་ཨ་ཙི་ཅིག་ད་བཟོ་གྲྭ་ཆུང་ཀུ་ཆུང་ཀུ་འབད་ནི་གི་འགོ་བཙུགས་པའི་སྒང་འབད་ཞིནམ་ལས་ཏེ་ཕོགས་རྒྱབ་པའི་སྒང་ལས་ཏེ་ཨ་ནི་ཚར་གཅིག་ནང་ཨ་ནི་སྦེ་གནང་ཞིནམ་ལས་ཏེ་ཨ་ཙི་ཅིག་ལཱ་ཁག་རྐྱབ་མས་ཞུ་དོ་ལགས། ཏེ་ཨ་ནི་འབད་ཞིནམ་ལས་ཨ་ཙི་ཅིག་ཕབ་ཆ་ཅིག་ཡོད་པ་ཅིན་ཏེ་བཀའ་དྲིན་ཆེ་ནི་མས་ཞུ་དོ་ལགས། ད་ལྟོ་འགོ་བཙུགས་པའི་སྒང་ལས་སི་ཊར་ཊིང་ནང་ལུ་ཏེ་དཀའ་ངལ་ཐོན་མི་ཨ་ནི་འདི་གིས་ཏེ་ལིསི་འདི་ཨ་ཙི་ཕབ་གནང་ཚུགས་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཧེ་མ་ང་བཅས་དགེ་ལེགས་ཕུག་འཇིགས་མེད་གླིང་ཨིན་ཌསི་ཊི་རི་ཡལ་ལུ་འབད་བ་ཅིན་འདི་ཨེ་ཀར་གཅིག་ནང་ལུ་8000ཙམ་ཅིག་ལགས། ཏེ་ནཱ་ལྷོདཔ་ད་ལུ་འདི་2་ལེག་པ་ལཱསི་འགྱོ་མི་ཨ་ནི་འབད་ནི་གིས་ཏེ་ཚར་གཅིག་གུ་ང་བཅས་ཀྱིས་ཨ་ནི་ཨིན་སོ་སོ་ནཱ་ཨིན་ཝེསཊ་འབད་ནི་གི་ཏེ་ཨ་ནི་གི་ཏེ་ཐོབ་སྦེ་ལུས་མས་ཟེར་ཞུ་ནི་ལགས། སའི་ཇོ་བདག་ཚུ་གིས་ས་ཆ་གླ་སྤྱོད་ཀྱི་འཐུས་ཀྱིས་མ་དོ་བར་བཟོ་གྲྭའི་ལམ་ལུགས་དང་སྒྲིག་གཞི་ནང་ཁྲི་ཁང་གི་ཇོ་བདག་ཚུ་ཁོང་རའི་ཚོང་ལཱ་གི་སྦོ་ལོགས་ཁར་སྡོད་མ་ཆོགཔ་སྦེ་ཡོད་མི་གི་སྐོར་ལས་ཡང་བཤད་ཡོདཔ་ཨིན། ཁོང་གིས་འབད་བ་ཅིན་ལྷན་ཁག་གི་ལམ་ལུགས་དང་སྒྲིག་གཞི་འདི་གཟིགས་ཞིནམ་ལས་ཁོང་ཆ་ཁྱབ་ཁྲི་ཁང་ཚུ་ལཱ་ཧྲིལ་བུམ་སྦེ་བཀོལ་མ་ཚུགས་ཚུན་ཚོད་གླིང་ག་ནང་ར་སྡོད་ཐབས་ཅིག་ཡོད་པ་ཅིན་ཟེར་གསོལཝ་བཏབ་ནུག། ཏེ་བཟོ་གྲྭ་ཁྲི་ཁང་གཞན་མི་ཚུ་རྐྱབ་པའི་སྒང་ར་ཡོདཔ་ད་ས་གནས་དེ་ཁར་ཁྲི་ཁང་འདྲཝ་མ་འདྲཝ་ཡོད་མི་གི་གྲངས་སུ་ཕྱིའི་མ་རྩ་གཞི་བཙུགས་བརྒྱུད་དེ་བཙུགས་ཡོད་མི་ཁྲི་ཁང་སྦོམ་གསུམ་ཡང་ཡོདཔ་ཨིན་མས། དམ་དུམ་བཟོ་གྲྭ་གླིང་ག་འདི་ཡང་ས་ཆ་ཨེ་ཀར་300དེ་ཅིག་ནང་ཆགས་ཏེ་ཡོདཔ་ད་ད་རེས་ས་གནས་འདི་ཨེ་ཀར་3སྦེ་བཟོ་སྟེ་འདུག། དངུལ་ཀྲམ་ས་ཡ་800མ་ལངམ་ཅིག་གནས་མི་གླིང་ག་རྐྱབ་ནིའི་ལཱ་ཚུ་སྤྱི་ལོ་2016ལས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ནངས་པ་འཛམ་གླིང་ནང་གོང་འཕེལ་གྱི་ལས་རིམ་དང་གཞུང་སྐྱོང་གི་ལཱ་ཚུ་ག་ཅི་ར་འབད་རུང་བཅོས་རིག་ལག་ལེན་འཐབ་དོ་ཡོདཔ་ཨིན། ཨིན་རུང་ད་རེས་འབྲུག་རྒྱལ་ཁབ་ནང་ལུ་བཅོས་རིག་ལག་ལེན་འཐབ་ནི་གི་ཐད་ཁར་སྟབས་མ་བདེཝ་ལེ་ཤ་ཅིག་ར་ཡོདཔ་ཨིན་མས། དེ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་སྙན་ཞུ་དང་འཁྲིལཝ་ད་བཅོས་རིག་མཁས་མཆོག་མེད་མི་དང་མ་དངུལ་གྱི་རྒྱབ་སྐྱོར་ལངམ་སྦེ་མེད་མི་དེ་བཟུམ་སྦེ་བཅོས་རིག་གི་གཞི་བཀོད་ཚུ་མིན་འདུག་ཟེར་བཀོད་ནུག། The 2024 AI Readiness Assessment Report ཟེར་མི་སྙན་ཞུ་འདི་ནང་འབྲུག་རྒྱལ་ཁབ་ནང་མི་མང་ཞབས་ཏོག་དང་གཞུང་སྐྱོང་ལས་རིམ་ཚུ་ནང་བཅོས་རིག་ལག་ལེན་འཐབ་ནི་གི་ཐད་ཁར་གྲ་སྒྲིག་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་གི་བརྟག་ཞིབ་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཏེ་བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་སྟབས་མ་བདེཝ་སྦོམ་ཤོས་ཅིག་བཅོས་རིག་གི་མཁས་མཆོག་ལངམ་སྦེ་མེད་མི་འདི་ཨིནམ་སྦེ་བཀོད་ནུག། དེ་ཡང་འབྲུག་ལུ་མཐོ་རིམ་སློབ་གྲྭ་ཚུ་ནང་བཅོས་རིག་དང་མེ་ཤིན་ལར་ནིང་དེ་ལས་གློག་རིག་ཉམས་བཅོས་བཟོ་ནི་དང་གནས་སྡུད་ཚན་རིག་གི་སྦྱོང་ཚན་ཚུ་མེདཔ་ལས་རིག་རྩལ་ལྡན་པའི་མཐོ་རིམ་ཤེས་ཚད་སྦྱང་མི་ཚུ་ལངམ་སྦེ་མིན་འདུག་ཟེར་ཨིན་མས། ཏེ་དཀའ་ངལ་འདི་ཚུ་སེལ་ནིའི་དོན་ལས་གཙུག་ལག་སློབ་སྡེ་ཚུ་ནང་བཅོས་རིག་དང་འབྲེལ་བའི་སྦྱོང་ཚན་ཚུ་བཏོན་དོ་ཡོད་རུང་ད་ལྟོ་འགོ་བཙུགས་པའི་སྒང་རྐྱངམ་ཅིག་ཨིན་མས་ཟེར་བཀོད་ནུག། དེ་བཟུམ་སྦེ་སྟབས་མ་བདེཝ་ཅིག་བཅོས་རིག་གི་སྐོར་ལས་ཞིབ་འཚོལ་དང་གསར་གཏོད་ཀྱི་ལཱ་འབད་ནིའི་དོན་ལས་མ་དངུལ་ལངམ་སྦེ་མེདཔ་ལས་བརྟེན་གཞུང་དང་སྒེར་གྱི་ལས་སྡེ་ཚུ་གིས་བཅོས་རིག་གི་ལཱ་འབད་ནི་ལུ་ཐོ་ཕོག་མས་ཟེར་ཨིན་མས། ད་རུང་སྟབས་མ་བདེཝ་ཅིག་འགན་འཁྲི་དང་དྭངས་གསལ་དེ་ལས་ཉེན་སྲུང་གི་ཐད་ཁར་གཞི་བཀོད་ཅིག་བཟོ་བཟོཝ་མིན་འདུག་ཟེར་ཨིན་མས། དེ་འབདཝ་ལས་བརྟག་ཞིབ་སྙན་ཞུ་འདི་ནང་ལས་སྡེ་ཁག་ལས་ཕར་བཅོས་རིག་ལག་ལེན་གྱི་ལམ་སྟོན་གྱི་དོན་ལས་རྒྱལ་ཡོངས་བཅོས་རིག་གི་ཐབས་ཇུས་ཅིག་བཟོ་དགོ་པའི་གྲོས་འདེབས་བཀོད་ནུག། ད་རུང་གྲོས་འདེབས་ཅིག་བཅོས་རིག་ལག་ལེན་འཐབ་ད་ལུ་འགན་འཁྲི་བཀལ་ནི་དང་དྭངས་གསལ་འོང་ནིའི་དོན་ལས་འབད་ཆོགཔ་མ་ཆོགཔ་གི་ཁྲིམས་ལུགས་སྒྲིང་སྒྲིང་ཅིག་བཟོ་དགོཔ་སྦེ་ཨིན་མས། དེ་བཟུམ་སྦེ་ཁྱད་རིག་དང་ལྡན་པའི་བཅོས་རིག་གི་ལཱ་འབད་མི་ཚུ་བཟོ་ནིའི་དོན་ལས་བཅོས་རིག་གི་ཤེས་ཡོན་ནང་མ་རྩ་གཞི་བཙུགས་འབད་དགོཔ་སྦེ་ཡང་གྲོས་འདེབས་བཀོད་ནུག། དེ་འབདཝ་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་བརྟག་ཞིབ་སྙན་ཞུ་གི་གྲོས་འདེབས་དང་འཁྲིལ་ཏེ་ལཱ་ཚུ་འབད་ནི་འགོ་བཙུགས་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མིའི་ནང་ད་རེས་བརྡ་དོན་ཚུ་ག་ར་གིས་འཇམ་ཏོང་ཏོ་སྦེ་ཐོབ་སའི་ཡོངས་འབྲེལ་གྱི་ས་གོ་ཅིག་བཟོ་དོ་ཟེར་ཨིནམ་ད་རྒྱལ་ཡོངས་བཅོས་རིག་གི་ཐབས་ཇུས་འདི་ཡང་བཟོ་བའི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གཞུང་འཕྲུལ་རིག་ལས་སྡེ་གི་ཁ་ཐུག་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་སྙན་ཞུ་ནང་ལུ་ཏེ་གྲོས་འདེབས་བཀོད་དེ་ཡོད་མི་ཚུ་གུ་ལུ་ལཱ་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་དང་བཅོས་རིག་དང་འབྲེལ་བའི་གི་ལས་དོན་ནང་ལུ་འཆར་གཞི་དང་ལས་རིམ་ག་ཅི་བཟུམ་ར་ཏེ་ཡོདཔ་ཨིན་ན་གི་སྐོར་ལས་སྦེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་ཏེ་འབྲུག་གཞུང་འཕྲུལ་རིག་ལས་སྡེ་གི་བརྡ་དོན་འཕྲུལ་རིག་གཙོ་འཛིན་ཏེ་འགོ་དཔོན་ཏེ་འོགམ་བསྟན་འཛིན་རྣམ་རྒྱལ་དང་གཅིག་ཁར་དྲི་བ་དྲིས་ལན་འབད་ཡོད་མི་གི་ལས་རིམ་འདི་ཕུལ་གེ། གཟིགས་གནང་ལགས། ད་དྲི་བ་དང་པམ་འདི་འབད་བ་ཅིན་བཅོས་རིག་གི་ཐད་ཁར་འབད་དགོཔ་བཅའ་དགོཔ་གི་རྒྱབ་སྣོན་ལེ་ཤ་ར་བཀོད་དེ་འདུག་པ་ལགས། ད་འདི་ཚུ་སྒྲུབ་ནི་གི་ནང་དཀའ་ངལ་ག་ཅི་བཟུམ་ཅིག་ར་ཐོན་ནི་བཟུམ་ཅིག་མཐོངམ་མས་ལགས། ང་བཅས་ར་གི་རྒྱལ་ཁབ་ནང་ལུ་ཏེ་བཅོས་རིག་འདི་ཏེ་ཨེ་ཨའི་འདི་ད་ལྟོ་གསརཔ་ཙམ་ཅིག་འབད་ནི་འདི་གིས་འདི་ནང་ལུ་གཞུང་གི་སྲིད་བྱུས་དང་དེ་ལས་ཐབས་ལམ་འདི་ཚུ་མེད་ནི་འདི་གིས་ཏེ་ཨ་ནི་ཨེ་ཨའི་གོ་ཝར་ནེནསི་གི་ཐད་ཁར་ཡོདཔ་ད་ལུ་ལགས། བཅོས་རིག་གི་འཛིན་སྐྱོང་གི་ཐད་ཁར་ཡོདཔ་ད་ལུ་འདི་ནང་ལུ་ཏེ་དཀའ་ངལ་ཅིག་འདི་འབྱུངམ་མས་ཟེར་ཞུ་ནི་ཨིན་ལགས། ད་གཉིས་ཟེརཝ་ད་ལུ་ཨེ་ཨའི་ལག་ལེན་འཐབ་ནི་གི་དོན་ལུ་ལགས། ཨེ་ཨའི་གི་མོ་ཌེལ་ཟེར་མས་པ་ལགས། ཨིང་སྐད་ནང་འབད་བ་ཅིན་ད་རྫོང་ཁ་ནང་འབད་བ་ཅིན་ང་བཅས་བཅོས་རིག་གི་ཨམ་བཟུམ་ཅིག་ཨིན་མས། ཨ་ནི་སྦྱོང་བརྡར་འབད་ནི་གི་དོན་ལུ་གནས་སྡུད་ལེ་ཤ་དགོ་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་གནས་སྡུད་གནམ་མེད་ས་མེད་ཅིག་མིན་འདུག་ལགས། ཡོད་མི་འདི་ཚུ་ཡང་ཏེ་ཐོབ་ཚུགས་པར་ལཱ་ཁག་འདུག། ད་ཨ་ནི་གནས་སྡུད་ཀྱི་ཐད་ཁར་ལུ་ཡང་ཨ་ཙི་ཅིག་གདོང་ལེན་འདུག་ཟེར་ཞུ་ནི་ཨིན་ལགས། ཏེ་གསུམ་པ་ཟེརཝ་ད་ལུ་ད་དོ་རུང་ད་ཅི་ཞུ་དོ་བཟུམ་སྦེ་ད་ཨེ་ཨའི་ལག་ལེན་འཐབ་ནི་གི་དོན་ལུ་ལགས། ཨེ་ཨའི་གི་འཕྲུལ་ཨམ་འདི་ཚུ་སྦྱོང་བརྡར་འབད་ནི་གི་དོན་ལུ་སྲ་ཆས་ལགས་ཧཱརཌ་ཝེར་གནམ་མེད་ས་མེད་དགོཔ་འདུག་ལགས། ཨ་ནི་གི་ཐད་ཁར་ཡང་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་རོགས་གོང་འཕེལ་ཐལ་སོང་བའི་གི་རྒྱལ་ཁབ་ནང་བཟུམ་ཅིག་མེད་ནི་འདི་གིས་ཏེ་འདི་ནང་ལུ་ཡང་གདོང་ལེན་དང་ཇི་པི་ཡུ་སར་ཝར་ལོ་འདི་ཚུ་དགོཔ་འདུག་པ་ལགས། ཨ་ནི་གི་ཐད་ཁར་ཡང་ཏེ་ཨ་ཙི་ཅིག་གདོང་ལེན་འབྱུངམ་མས་ཟེར་ཞུ་ནི་ལགས། ཏེ་བཞི་པ་སོངམ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ད་ཨེ་ཨའི་འདི་ལག་ལེན་འཐབ་ད་ལུ་མི་འདི་ཚུ་གིས་ཚུལ་མཐུན་སྦེ་ག་དེ་སྦེ་ལག་ལེན་འཐབ་འོང་ག། འདི་གིས་སྟབས་བདེཝ་མ་བདེཝ་ག་དེ་སྦེ་ཐོན་འོང་ག་ཟེར་བའི་གི་ཏེ་གདོང་ལེན་ཅིག་ཏེ་ཚ་གྱང་ཅིག་འདི་འབྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་ར་འབད་རུང་ད་སྙན་ཞུ་འདི་ནང་ཚུད་དེ་སྦེ་གི་རྒྱབ་སྣོན་མང་ཤོས་ཅིག་ར་ང་བཅས་ནཱ་རྒྱལ་གཞུང་འཕྲུལ་རིག་ལས་སྡེ་གི་ལོ་ལྔ་གི་འཆར་གཞི་13པ་ལགས། 13 five year plan གི་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ཏེ་འདི་གིས་མ་དོ་བར་ད་རེས་ཀྱི་རྩིས་ལོ་ནང་ར་ལགས་2024 དང་25གི་ལོ་གི་ནང་འཁོད་ནང་ར་ང་བཅས་ཀྱི་ཕར་གྱི་རྒྱབ་སྣོན་ནང་ཚུད་དེ་སྦེ་གི་ལཱ་ཁག་དབྱེ་ཁག་གཉིས་གསུམ་དེ་ཅིག་ད་ལྟོ་འབད་དོ་ཟེར་ཞུ་ནི་ལགས། ད་རྒྱལ་ཁབ་ནང་བཅོས་རིག་གི་ཐབས་ཇུས་ལས་བརྟེན་ལས་སྡེ་ཁག་ནང་ལས་ཕར་ཕན་ཐོགས་ག་དེ་སྦེ་ར་འབྱུང་ནི་བཟུམ་ཅིག་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ད་ང་བཅས་ཀྱི་རྒྱལ་ཡོངས་ཀྱི་བཅོས་རིག་གི་ཐབས་ལམ་ཐབས་ཇུས་ཟེར་ར་འདྲ་བས་ད་ནེ་ཤ་ནཱལ་ཨེ་ཨའི་སི་ཊེ་རེ་ཇི་འདི་ཨིན་མས་པ་ལགས། ཨ་ནི་འདི་ད་ལྟོ་ང་བཅས་མ་པ་ནཱ་ཟིན་བྲིས་འཐབ་པའི་སྒང་ཨིན་ཟེར་ཞུ་ནི་ལགས། ཏེ་ཟིན་བྲིས་འཐབ་པའི་སྒང་ལས་ར་ང་བཅས་ཀྱིས་ག་ར་ལུ་ཁྱབ་ཚུགསཔ་ག་ར་ལུ་ཕནམ་སྦེ་བཟོ་ནི་གི་དོན་ལུ་ཏེ་སི་ཊེཀ་ཧོལ་ཌར་ཀོན་སཱལ་ཊེ་ཤཱན་ཟེར་ང་བཅས་ར་གི་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་ཁག་འདི་ཚུ་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ཁོང་ལུ་ག་དེ་སྦེ་འདི་ནང་ལུ་ཚུད་དགོཔ་ག་ཅི་འདུག་ག་འབད་དགོཔ་ག་ཅི་ཡོད་ག་ད་ལྟོ་ལས་ར་བསྟུན་གྲོས་འབད་སྦེ་བཟོ་བའི་སྒང་ཡོད་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་རྒྱལ་ཡོངས་ཀྱི་ཐབས་ཇུས་ཅིག་ཐབས་ལམ་ཅིག་ཐོན་པའི་སྒང་ལས་ཏེ་འདི་གིས་ད་ང་བཅས་ར་གི་རྒྱལ་ཁབ་ནང་གི་ལས་སྡེ་དང་ལས་ཁུངས་ཁག་ལུ་ཕར་ཕན་ཐོགས་ཟེར་ཞུ་ནི་ལགས། དེ་དང་གཅིག་ང་བཅས་ར་གི་རྒྱལ་ཡོངས་ཀྱི་དམིགས་གཏད་སྒྲུབ་ཐབས་ལུ་ཀོ་ཨོར་ཌི་ནེ་ཊེཌ་ཨེ་ཕོརཊ་ལགས། ལས་ཁུངས་དང་ལས་སྡེ་ག་ར་རུབ་སྟེ་གིས་སྦེ་ཏེ་རྒྱལ་ཡོངས་ཀྱི་དམིགས་གཏད་སྒྲུབ་ནི་འདི་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་གཉིས་ཟེརཝ་ད་ལུ་ཁོང་ར་གིས་ད་ང་བཅས་ར་གི་རྒྱལ་ཡོངས་ཀྱི་ཐབས་ལམ་ནང་ལུ་ར་ཚུད་ཞིནམ་ལས་ཏེ་ལོ་ལྟར་བཞིན་དུ་གི་ཏེ་མ་དངུལ་དང་ལས་སྣ་འདི་ཚུ་འཆར་གཞི་བརྩམས་པའི་སྒང་ལས་ཏེ་ཨ་ནི་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་དང་འབྲེལ་བའི་གི་ལས་འགུལ་འདི་ཚུ་གཙོ་རིམ་བྱིན་ནི་ལུ་ཡང་འདི་ཕན་ཐོགས་ནི་མས་ཟེར་ཞུ་ནི་ལགས། གཅིག་འདི་ད་མི་མང་ཞབས་ཏོག་འདི་ཚུ་ད་ལྟོ་མི་གིས་སྦེ་འབད་དེ་ཡོད་མི་འདི་ཚུ་ལོག་ཤུལ་རེ་བཅོས་རིག་ལག་ལེན་འཐབ་སྟེ་གིས་སྦེ་མི་མང་གི་ཞབས་ཏོག་རོགས་དུས་ཚོད་ཁར་ཐོབ་ཚུགས་ནི་གི་ཐོབ་ཚུགསཔ་བཟོ་ཚུགས་ནི་མས་ལགས། ཏེ་འདི་དང་འདྲཝ་ཅིག་སྦེ་ མི་མང་གི་ད་ང་བཅས་ར་གི་ད་ལྟོ་ག་ཅི་ལོ་ལགས་ཐབས་ཇུས་ནང་ལུ་ག་ཅི་ཐོན་འོང་ཟེར་བ་ཅིན་ད་མི་སྟོབས་ཀྱི་ཐད་ཁར་ལུ་འབད་བ་ཅིན་གེཔས་ཟེར་མས་པ་ལགས། ད་ཁྱད་པར་ག་ཅི་འདུག་ག། ད་ལྟོ་ག་ཅི་ལོ་ལགས་ང་བཅས་ལུ་ལྕོགས་གྲུབ་ཡོད་ག་མེད་ག་འདི་ཚུ་ཡང་ཐོན་འོང་། སོ་ལས་ཁུངས་དང་ལས་རིགས་ཁག་ནང་ལས་ཕར་རང་རང་སོ་སོ་གི་ལྕོགས་གྲུབ་དང་རིག་རྩལ་གོང་འཕེལ་བཏང་ནི་ལུ་ཕན་ཐོགས་འབྱུང་ཟེར་ཞུ་ནི་ཨིན་ལགས། དེ་ལས་འདི་དང་གཅིག་ཁར་ད་ང་བཅས་ར་གི་རྒྱལ་ཁབ་ཀྱི་ད་འཕྲུལ་རིག་གི་ནམ་དུས་ནང་ལུ་རྒྱལ་ཁབ་ཀྱི་ཁ་སྐད་དང་ཏེ་ལམ་སྲོལ་འདི་ཚུ་ཡལ་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་འདི་ཚུ་ཡང་ད་དཔྱད་རིག་གི་ཐོག་ཁ་ལས་ཕན་ཐོགས་འབྱུང་ཟེར་ཞུ་ནི་ཨིན་ལགས། ཕུན་ཚོགས་གླིང་ལུ་རྐང་སྒྲུབ་ཐོན་རྫས་ས་གོ་ནང་ལུ་མི་མང་ཞབས་ཏོག་ཡར་དྲག་བཏང་ནི་གི་དོན་ལུ་མཐུན་རྐྱེན་མ་འདྲཝ་ཚུ་བཙུགས་དོ་ཡོདཔ་ཨིན་མས། ཏེ་ད་རེས་ཨི་གེཊ་ཟེར་འཕྲུལ་ཆས་ཀྱི་སྒོ་ར་ཚུ་བཙུགས་དོ་ཡོདཔ་ལས་ཏེ་དེ་གིས་མི་ཚུ་ས་མཚམས་ཕར་ཚུར་བརྒལ་འགྱོ་བའི་གི་སྐབས་ཕྱི་མི་ནང་ཆོས་དང་འབྲེལ་བའི་གི་བྱ་རིམ་ཚུ་སྟབས་བདེ་ཏོག་ཏོ་བཟོ་ཚུགས་ནི་ཨིན་མས། རྐང་སྒྲུབ་ཐོན་རྫས་འབད་སའི་ས་གོ་འདི་རྩ་ཚུགས་མ་ཚུགས་སྦེ་ཡོདཔ་ད་དེ་ཡང་ཕྱི་ཁར་འགྱོ་མི་དང་ནང་ན་འོང་མི་ལེ་ཤ་ཡོདཔ་མ་ཚད་ས་གནས་དེ་ཁར་གཞི་བསྒྱུར་གྱི་ལཱ་ཚུ་འབད་བའི་སྒང་ར་ཡོདཔ་ཨིན་མས། ཏེ་ཕྱི་མི་ནང་ཆོས་འགོ་དཔོན་ཚུ་གིས་སླབ་མིའི་ནང་འཕྲུལ་ཆས་ཀྱི་སྒོ་ར་བཙུགས་ནི་འདི་ལོ་ལྔའི་འཆར་གཞི་13པའི་གཙོ་རིམ་གྱི་ལཱ་ཅིག་ཨིནམ་མ་ཚད་ཤུལ་ལས་ལམ་ལུགས་འདི་ས་མཚམས་འགེགས་སྲུང་གཞན་ཁར་ལུ་ཡང་བཙུགས་ནིའི་ལཱ་འགོ་ཡོད་ཟེར་བཤད་ཅི། ད་བསྒྱུར་བཅོས་འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱི་Automation of Immigration Clearance དེ་ལ་ལུ་ང་བཅས་ཀྱིས་ཨི་གེཊ་སྦེ་བཙུགས་ནི་གི་འགོ་བཙུགས་ཏེ་ཟེར་ཞུ་ནི་སྦེ་ལགས། ཨི་གེཊ་འབདཝ་ད་ལུ་ད་ལྟོ་འབད་བ་ཅིན་ང་བཅས་ཨི་མི་གེ་ཤཱན་གྱི་ཀའུན་ཊར་ནང་ཨིན་པ་ཏེ་སྨོ་ལགས། ཨི་མི་གེ་ཤཱན་ཀའུན་ཊར་ནང་མི་རེ་རེ་སྦེ་འོངམ་ད་ལུ་ཁོང་ར་གི་ངོ་སྤྲོད་ལག་ཁྱེར་འདི་ཚུ་ད་སྟོན་ཏེ་སྐབས་སྐབས་འདི་ངོ་སྤྲོད་ལག་ཁྱེར་མེད་པའི་གི་དཀའ་ངལ་འདི་ཨ་ནི་ཐོནམ་ད་ལུ་ད་ཨི་གེཊ་ཅིག་བཙུགས་པ་ཅིན་ང་བཅས་ཀྱིས་ད་ལྟོ་ང་བཅས་ཀྱིས་ཁོང་ར་གི་ཕིང་གར་པིརིནཊ་འདི་ཚུ་ལེན་སྦེ་བའི་ཡོ་མེ་ཊིག་ཨེན་རོལ་མེནཊ་ཨ་ནི་ཡང་འདི་ཚུ་ད་ལྟོ་འཕྲོ་མཐུད་སྦེ་གཅིག་ཁར་སྦེ་ར་འབད་དོ་ཟེར་ཞུ་ནི་ཨིན། ད་ལྟོ་ཚུན་ཚོད་མི་ནང་ན་འོང་སའི་ས་གོ་ནང་འཕྲུལ་ཆས་ཀྱི་སྒོ་ར་10ཐམ་བཙུགས་ཚར་ཏེ་ཡོདཔ་ད་ཕྱི་ཁར་འགྱོ་སའི་ས་གོ་ནང་སྒོ་ར་བརྒྱད་བཙུགས་པའི་སྒང་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་ཕྱི་ཁར་འགྱོ་སའི་ས་གོ་ནང་ཡང་སྒོ་ར་10ཐམ་བཙུགས་ནིའི་དཔའ་བཅོམ་ཡོད་རུང་ས་གོ་ཚད་གཅིག་ལས་བརྒལ་མེདཔ་ལས་མར་ཕབ་འབད་ནུག། འབྲུགཔ་ཚུ་གི་དོན་ལུ་འགོ་དཔོན་ཚུ་གིས་ན་ཧིང་གཞེས་ཧིང་བསྡུ་ཡོད་མི་བའི་ཡོ་མེ་ཊིག་གི་བརྡ་དོན་ཚུ་ལག་ལེན་འཐབ་ནི་ཨིནམ་ད་ཕྱི་རྒྱལ་གྱི་མི་ཚུ་ཨིན་པ་ཅིན་ཁོང་གི་བའི་ཡོ་མེ་ཊིག་གི་བརྡ་དོན་ཚུ་བསྡུཝ་ཨིན་མས། དེ་ལས་བའི་ཡོ་མེ་ཊིག་གི་བརྡ་དོན་མེད་མི་འབྲུགཔ་ཚུ་ཨིན་པ་ཅིན་ངོ་སྤྲོད་ལག་ཁྱེར་ལག་ལེན་འཐབ་སྟེ་ཞབས་ཏོག་བྱིན་ས་དག་པ་ཅིག་འོང་ནི་ཨིན་མས། ད་རེས་ས་གནས་འདི་ནང་འཕྲུལ་ཆས་ཀྱི་སྒོ་ར་ཚུ་བཙུགས་མི་དང་བསྟུན་ཞབས་ཏོག་བྱིན་སའི་ས་གོ་ཚུ་ཡང་གནས་སྐབས་ཅིག་གི་དོན་ལས་མར་ཕབ་འབད་དགོཔ་ཐོན་ནུག། དེ་ལས་མི་མང་འཛིན་སྐྱོང་གི་དོན་ལས་འབྲུགཔ་དང་ཕྱིའི་མི་ཚུ་གི་དོན་ལུ་ས་གོ་སོ་སོ་སྦེ་བཟོ་སྟེ་འདུག། དེ་གུ་ཕར་ཚུར་འགྱོ་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་གནས་སྐབས་ཅིག་གི་དོན་ལས་ལས་བྱེདཔ་ཚུ་ཡང་ཐེབས་བཙུགས་ཏེ་ཡོདཔ་ཨིན་མས། ཏེ་ལམ་ལུགས་གསརཔ་འདི་ད་རེས་ཀྱི་ཟླཝ་ནང་ར་སྒོ་འབྱེད་འབད་ཚུགས་པའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དར་དཀར་ན་ཙན་དན་སྒང་རྒེད་འོག་ནང་ལུ་ཡོད་པའི་གི་གུམ་ཏི་སྐྱེ་ལྡན་ལྟ་བཤལ་ལས་འགུལ་འདི་གོ་ལེ་སྦེ་མི་སྡེ་འདི་ནང་ལུ་ཏེ་ཡོངས་གྲགས་ཐོན་དོ་ཡོདཔ་ཨིན་མས། ས་གོ་འདི་ན་ཧིང་སྤྱི་ཟླ་2པའི་གི་ནང་ལུ་སྒོ་ཕྱེ་བའི་གི་ཤུལ་ལུ་རྒྱལ་སྤྱིའི་ལྟ་བཤལཔ་དག་པ་ཅིག་རྩིས་ཏེ་སྦེ་མགྱོནམ་300ལྷགཔ་ཅིག་འོང་ཡོདཔ་སྦེ་བཤད་ཅི། ད་རུང་སྐྱེ་ལྡན་ལྟ་བཤལ་ལས་འགུལ་འདི་གིས་མི་སྡེ་འདི་ནང་ལུ་ལཱ་མེད་མི་ན་གཞོན་དག་པ་ཅིག་ལུ་ཡང་གཡོག་གི་གོ་སྐབས་བྱིན་ཚུགས་ཏེ་ཡོདཔ་ཨིན་མས། གུམ་ཏི་སྐྱེ་ལྡན་ལྟ་བཤལ་གྱི་ས་གོ་འདི་སུན་ཀོཤ་ཆུ་གི་མཐའམ་བདའ་སྟེ་ཨིནམ་ད་དར་དཀར་སྤེ་ལ་དང་དཱལ་བ་རི་གཞུང་ལམ་ལས་ཀི་ལོ་མི་ཊར་15གི་ས་ཁར་ཨིན་མས། ཏེ་ས་གོ་འདི་ནང་གཞི་རྟེན་མཐུན་རྐྱེན་ག་ར་ཚངམ་སྦེ་ཡོདཔ་ལས་བཤལ་འགྱོ་སའི་ས་གོ་དགའ་ཏོག་ཏོ་ཅིག་ལུ་འགྱུར་ཏེ་འདུག། ས་གོ་འདི་ནང་ཉམས་དགའ་བའི་ས་ཆ་དང་བྱ་དང་བྱི་ཅུང་ཚུ་ལེ་ཤ་ཅིག་ར་མཐོང་ཚུགས་པའི་ནང་ལས་རབས་ཆད་ནིའི་ཉེན་ཁ་ཡོད་མི་ཆུ་བྱ་ཕོ་དཀརཔོ་ཚུ་འཁྱམ་སའི་ས་གོ་ཡང་ཨིན་མས། ཏེ་སྐྱེ་ལྡན་ལྟ་བཤལ་གྱི་ས་གོ་འདི་ཙན་དན་སྒང་རྒེད་འོག་གི་ས་དམར་ཆུ་སྤྱི་འོག་ལས་མི་བཞི་འབད་མི་སྡེ་ཚན་གཅིག་གིས་འཛིན་སྐྱོང་འཐབ་སྟེ་འོང་འབབ་བཟོ་དོ་ཡོདཔ་ཨིན་མས། ང་བཅས་ནཱ་ར་སྡོད་མི་ཡུཐ་འདི་ཚུ་ཧ་ལམ་ཅིག་ཡོད་ལགས། དེ་ནང་ལུ་ང་བཅས་ད་རུང་ང་བཅས་ད་ལྟོ་འདི་ང་བཅས་མི་བཞི་ཙམ་ཅིག་ཡོད་ལགས། དེ་ལས་ལོགས་སུ་ལས་ད་རུང་ང་བཅས་ཀྱིས་ཡར་ལི་ང་བཅས་མི་གཅིག་གཅིག་སྦེ་ཡུཐ་ད་རུང་ང་བཅས་གོ་སྐབས་བྱིན་ནི་ཟེར། ང་འདི་ཨ་ནི་ཨིན་ཀམ་ཐོབ་མི་འདི་ཚུ་འདི་ཨ་ནི་ཨ་ལོ་ཅིག་སི་ཀུལ་ནང་ཡོད་པ། སི་ཀུལ་ལུ་ཟད་འགྲོ་བཏང་དོ། དེ་ལས་ཁྱིམ་བཟོ་དོ་བ། ཁྱིམ་ཅིག་རྐྱབ་དོ། སྐྱེ་ལྡན་ལྟ་བཤལ་འདི་ལས་བརྟེན་ན་གཞོན་ཚུ་ལུ་ལཱ་གཡོག་བྱིནམ་མ་ཚད་མི་སྡེའི་དཔལ་འབྱོར་ཡང་ཡར་དྲག་བཏང་ཚུགས་ཏེ་འདུག། ག་ཅི་སྦེ་ཟེར་བ་ཅིན་ང་བཅས་ནཱ་ལོ་ཀཱལ་པོརོ་ཌཀ་འདི་ཚུ་ག་ར་ང་བཅས་ནཱ་ཀོ་མིའུ་ནི་ཊི་ལུ་ཐོབ་པས་ལགས། དེ་ལས་སོ་སོ་ང་བཅས་ག་ཅི་ང་བཅས་ནཱ་འདི་གུམ་ཏི་ཨི་ཀོ་ཊུ་རི་ཛམ་ནང་འདི་ང་བཅས་ག་ར་ལོ་ཀཱལ་པོརོ་ཌཀ་འདི་ཚུ་དེ་ལས་ཕྱི་ཁ་ལས་མེན་པར་ང་བཅས་ནཱ་ནང་ཡོད་མི་འདི་ཚུ་ག་ར་ནཱ་ནང་ཡོད་མི་འདི་ཚུ་ཙམ་ཅིག་ང་བཅས་ཀྱིས་བྱིན་དོ་ལགས། སྐྱེ་ལྡན་ལྟ་བཤལ་གྱི་ལས་འགུལ་འདི་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་མ་དངུལ་རྒྱབ་སྐྱོར་འབད་དེ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་དང་དེ་བི་ཀ་པྲ་དཱན་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མཇུག་ར་རྩེད་རིགས་ཀྱི་གནས་ཚུལ་ཅིག་ཞུ་གེ་ལགས། དུས་ཅི་གི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་འགྲན་བསྡུར་འདི་ད་རིས་ལས་འགོ་བཙུགས་ཡོདཔ་ད་ད་རིས་རྩེད་འགྲན་དང་པའི་གི་ནང་ལུ་BFF ཨེ་ཀེ་ཌེ་མི་གི་སྐྱེས་ལོ་16་མན་ཆད་འབད་མི་སྡེ་ཚན་དང་ནམ་ལ་FC་གི་བར་ན་ལུ་ཏེ་སྡེ་ཚན་གཉིས་ཆ་ར་གིས་གོལ་བཙུགས་མ་ཚུགས་པར་རྒྱལ་ཕམ་ཕྱེ་མ་ཚུགསཔ་ཨིན་མས། ནངས་པ་ཨོ་རྒྱན་ཨེ་ཀེ་ཌེ་མི་FC་དང་དར་དཀར་ཡུ་ནའི་ཊེཌ་FC་གཉིས་ཀྱི་བར་ན་ལུ་རྩེད་ནི་ཨིན་མས། གོ་སྐབས་ཀྱི་འགྲན་བསྡུར་འདི་ནང་ལུ་སྡེ་ཚན་དྲུག་གིས་དོ་འགྲན་འབད་དོ་ཡོདཔ་ད་ཁོང་ཆ་ཁྱབ་ཀྱི་གྲས་ལས་སྡེ་ཚན་དྲག་ཤོས་གཉིས་ཀྱིས་BOB བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གོ་སྐབས་ཐོབ་ནི་ཨིན་མས། ལོག་སྟེ་ར་གནས་ཚུལ་གཙོ་དོན་འདི་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་དུ་བཱའི་ལུ་སྦེ་སྤྱི་ལོ་2025་ལོའི་World Government Summit ཟེར་མི་ཞལ་འཛོམས་ནང་ལུ་གྲལ་བཞུགས་གནང་ནི་ཨིན་མས། ད་རེས་འབྲུག་རྒྱལ་ཁབ་ནང་བཅོས་རིག་ལག་ལེན་འཐབ་ནི་གི་ཐད་ཁར་སྟབས་མ་བདེཝ་ལེ་ཤ་ཅིག་ར་ཡོདཔ་ཨིན་མས། ཕུན་ཚོགས་གླིང་ལུ་རྐང་འགྲུལ་ཐོན་རྫས་ས་གོ་ནང་ལུ་མི་མང་ཞབས་ཏོག་ཡར་དྲག་གཏང་ནི་གི་དོན་ལུ་མཐུན་རྐྱེན་མ་འདྲཝ་ཚུ་བཙུགས་དོ་ཡོདཔ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་གེ་ལགས། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་12་པའི་གི་ཚེས་14་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་དེ་ལས་ཨ་ལུ་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། ཉི་མ་གི་ཆུ་ཚོད་2་དང་སྐར་མ་49་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12་པའི་གི་ཚེས་15་གཟའ་ཕུརཔ་ལུ་དྲོ་པ་གི་ཆུ་ཚོད་6་དང་སྐར་མ་25་ཚུན་གཟའ་སྐར་འཕྲོད་སྦྱོར་བཟང་རུང་ཏེ་དེ་ལས་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་དམག་དཔོན་གསརཔ་བསྐོ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་གཤིན་པོ་དང་འབྲེལ་བའི་གི་ལཱ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། ཉི་མ་གི་ཆུ་ཚོད་3་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ཐེ་པུ་རུ་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་། བཀའ་དྲིན་ཆེ་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་བཙན་ཏོ་རྒེད་འོག་ཟངས་དཀར་ཕུག་གཡུས་ཚན་ནང་ལུ་སྤྱི་ཟླ་2་པའི་སྤྱི་ཚེས་8་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལས་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11་མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555་དང་1244་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགུང་གི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོམ་དམངས་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་2པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2025ལོའི་ལོ་ལྟར་ཅ་དངོས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་ཚིག་གན་ཡིག་དང་འབྲེལ་བའི་ཁ་གསལ་ཚུ་ཡིག་ཚང་གི་དུས་ཚོད་ཁར་ཐིམ་ཕུག་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་11དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱི་ཚོགས་ས་ཨོ་རྒྱན་རྣམ་གྲོལ་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་ཚེས་བཅུ་མཆོད་པ་ཐེངས་13པ་དེ་སྤྱི་ཟླ་2པའི་སྤྱི་ཚེས་13ལས་15ཚུན་གནང་ནི་ཨིནམ་ད་དེ་གི་སྐབས་པད་གླིང་རྒྱུན་གསུམ་དང་བར་དོ་དམར་འཆམ་དེ་ལས་གུ་རུ་མཚན་བརྒྱད་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ནཱ་བུ་ལུ་བློ་ཁ་ཆེ་ཏོག་ཏོ་ཅིག་སླབ་ནི་ཡོད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མ་ཐོབ་མི་བརྒྱ་ཆ་ལས་17.7དེ་ཅིག་འདུག་ཟེར་ཀུན་གསལ་གསར་ཤོག་ནང་ལུ་བཀོད་དེ་འདུག་ཟེར་ཞུ་ནི། དེ་ཚུ་དཀའ་ངལ་སེལ་ནི་གི་དོན་ལུ་གཞུང་གི་ཁ་ཐུག་ལས་འཆར་གཞི་ལེ་ཤ་ཡོད་པའི་ཁར་ལུ་ལྟ་བཤལ་ལས་སྡེ་ནང་བཟུམ་ཅིག་འབད་བ་ཅིན་ལྟ་བཤལ་གྱི་གཞི་རྟེན་མཁོ་ཆས་ཡར་རྒྱས་གཏང་ནི་དང་ལོ་ལྟར་བཞིན་དུ་ལྟ་བཤལ་གྱི་གྱངས་ཁ་འབུམ་གསུམ་གུ་བཀལ་ནི་གི་ཁས་བླངས་འདུག་ཟེར་ཞུ་ནི། 2017གྱི་ལོ་ལུ་འབད་བ་ཅིན་ལྟ་བཤལ་པ་གི་གྱངས་ཁ་འདི་འབུམ་གཉིས་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། དེ་ལས་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་ཚོང་འབྲེལ་འདི་མར་བབས་ཡར་སོ་ནུག་ཟེར་ཞུ་ནི། 2023ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་གསུམ། 2024ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། གཞུང་གི་འཆར་གཞི་དང་ལྟ་བཤལ་པ་གི་གྱངས་ཁ་ཡར་སེང་འགྱོ་ས་ལུ་བལྟ་བ་ཅིན་ང་བཅས་ར་ལྟ་བཤལ་གྱི་ཚོང་འབྲེལ་འདི་ཧེ་མ་བ་ལྷག་སྦེ་ལེགས་ཤོམ་འགྱོ་ནི་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་ཨེ་ཌུ་ཀེ་ཤཱན་ཕུག Institute of Skills Development གི་ཁ་ཐུག་ལས་ཟླ་ངོ་གསུམ་གྱི་རིང་ལུ་ Cultural Tour Guide ལྟ་བཤལ་པ་གི་ལམ་སྟོན་གྱི་སྦྱོང་བརྡར་འདི་བཅུག་པ་ར་བྱིན་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཕྱི་རྒྱལ་ཁབ་ཀྱི་ཁ་སྐད་ཅའི་ནིས་དང་སི་པེ་ནིཤ་འདི་ཚུ་རིན་མེད་སྟོང་པ་སྦེ་སྦྱོང་བརྡར་བྱིན་ནི་ཨིན་ཟེར་ཞུ་ནི། ས་སྟོང་ཚད་གཅིག་ལས་བརྒལ་མི་ས་གི་སྟོན་འདི་གིས་སྦེ་ཐོ་བཀོད་མཛད་གནང་ཟེར་ཞུ་ནི། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་4པའི་སྤྱི་ཚེས་7ལས་28ཚུན་དང་ཤོག་ཐེངས་གཉིས་པ་འདི་སྤྱི་ཟླ་5པའི་སྤྱི་ཚེས་6ལས་27ཚུན་ཏེ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་ three star hotel ནང་ལུ་ཨིནམ་མ་ཚད་གནས་སྐོརཔ་ཚུ་གནས་མཇལ་སར་ལྷོདཔ་ད་བཞེས་སྒོ་བཞེས་མ་ཚུགས་པའི་དཀའ་ངལ་ཡོད་རུང་འབྲུག་པའི་ལུགས་སྲོལ་སྦེ་ར་འབད་དེ་ཕུལ་ནི་དང་ཚེ་སྲོག་ཉེན་བཅོལ་ཡང་ཡོད་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 17749861དང་ 77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BDD ལྟ་བཤལ་གྱིས་སྤྱི་ཟླ་གཉིས་པའི་སྤྱི་ཚེས་19ལས་ཉིན་གྲངས་10གྱི་རིང་མཁའ་འགྲུལ་གྱི་ཐོག་ལས་ཏི་རུ་དངུལ་ཀྲམ་45000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་སྟག་མོ་ལུས་སྦྱིན་དེ་ལས་གཞན་མི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77614958ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Digital Audio Recording Device དང་Rechargeable Pencil Battery བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལུ་བི་ས་ལུ་2.0 MLD Water Treatment Plant བཟོ་བཀོད་དང་ཁྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཐིམ་ཕུག་ཧེ་ཇོ་རྒྱ་གར་གཞུང་ཚབ་ཡིག་ཚང་གི་ཉེ་འདབས་ལུ་ཡོད་པའི་PT ཚོང་ལས་ཁང་ནང་སློབ་གྲྭའི་ཀི་དེབ་ཀི་ལཱསི་མེཊ་ཚུ་བརྒྱ་ཆ་25མར་ཕབ་འབད་དེ་བཙོང་དོ་ཟེར་ཨིནམ་ད་དེ་དང་གཅིག་ཁར་ཏེ་ཅ་ཆས་ཁག་གཉིས་དེ་ཅིག་སྟོང་པ་སྦེ་བྱིན་ནི་ཨིནམ་ལས་ཚོང་འབྲེལ་པ་ཚུ་གིས་ཁེ་ཕན་ཅན་གྱི་ཞབས་ཏོག་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17607684ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གཉིས་པའི་གི་སྤྱི་ཚེས་11ལས་ཉིན་གྲངས་10གྱི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་རྩ་ཅན་བྲག་ཕུག་མ་ར་ཊི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་དང་སྟག་མོ་ལུས་སྦྱིན་ལ་སོགས་པ་ཚུ་དང་གཞན་ཡང་དེའི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་1777202ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་གྱེན་ལན་གུ་གནས་དགོ་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ཀྱི་ཟླཝ་ནང་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་45བཞེས་པའི་གི་ཉིནམ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་9བཞེས་པའི་འཁྲུངས་སྐར་དེ་ལས་ལོ་གསར་གྱི་ཉིནམ་དང་འབྲེལ་ཏེ་དམིགས་བསལ་གྱི་ལས་རིམ་ཚུ་ཕུལ་ནི་ཨིན་ལགས། དེ་ཡང་Crash Course Art History གི་ལས་རིམ་ནང་AI གིས་བཟོ་ཡོད་པའི་གི་སྒྱུ་རྩལ་དང་དེ་གི་ཁག་ཆེ་ཧིང་དེ་ལས་འཚོ་གཞེས་ཀྱི་འབྱུང་ཁུངས་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་གཉིས་པའི་སྤྱི་ཚེས་5ཨ་རྟག་ར་རེས་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ལུ་གཟིགས་ཚུགས། མེ་ལོ་ཌི་ཞིབ་གསལ་བའི་གི་ལས་རིམ་The Secret History of Moon ནང་ཟླཝ་གི་འབྱུང་ཁུངས་དང་གསང་བ་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་གཉིས་པའི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་Sustainable Finance for Tiger Landscapes Conference གི་ལེའུ་མཐའ་མ་ནང་ཀྲོང་གསར་རྫོང་ཁག་འོག་གི་ནུབ་བལ་རྒེད་འོག་གི་རྒཔོ་ཨམ་པདྨ་ལྷ་མོ་གིས་སྒོ་འབྱེད་ཀྱི་གསལ་བཤད་འདི་ཕུལ་ནི་ཨིན། འདི་ནང་ལུང་ཕྱོགས་ནང་སྟག་དང་གཅིག་ཁར་སྡོད་པའི་སྐབས་གཞན་དང་མ་འདྲ་བའི་གདོང་ལེན་དང་རི་དྭགས་སེམས་ཅན་དང་མི་སྡེ་གཉིས་ཆ་ར་ལུ་སྐྱེ་ལྡན་རིང་ལུགས་འདྲ་མཉམ་བཟོ་ནི་གི་དོན་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་དེ་འབད་ཡོད་མི་ཚུ་གཟིགས་ཚུགས། སྤྱི་ཟླ་གཉིས་པའི་སྤྱི་ཚེས་28ཕྱི་རུ་ཆུ་ཚོད་8ལུ་གཟིགས་གནང་། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་ཨིནས་ཊ་གརམ་དེ་ལས་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་གནང་། ཨུ་རྒྱན་སྦྱོང་བརྡར་སྤེལ་ཁང་གིས་འཕྲལ་མགྱོགས་ར་ལམ་སེལ་ལམ་སྟོན་པའི་སྦྱོང་བརྡར་དང་རྒྱ་མིའི་སྐད་ཡིག་ཚུ་སྟོན་ནི་ཨིནམ་ད་ལམ་སེལ་ལམ་སྟོན་པ་དང་ལྟ་བཤལ་ལམ་སྟོན་པའི་སྦྱོང་བརྡར་ནང་ལུ་བཅའ་མར་གཏོགས་པ་ཅིན་ཟླཝ་བཞི་གི་རིང་ལུ་རྒྱ་མིའི་སྐད་ཡིག་འདི་སྟོང་པ་སྦེ་ལྷབ་ནི་གོ་སྐབས་ཕུལ་འོང་ཟེར་ཨིན་མས། རྒྱ་མིའི་སྐད་ཡིག་གི་སློབ་སྟོན་པ་འདི་ཡང་ཏའི་ཝན་ལུ་ལོ་དྲུག་གི་རིང་རྒྱ་མིའི་ཁ་སྐད་དང་ཡི་གུ་གཉིས་ཆ་ར་སྦྱང་ཡོདཔ་མ་ཚད་ལོ་བརྒྱད་ཀྱི་རིང་ལུ་རྒྱ་མི་ཚུ་ལུ་ནང་པའི་རིག་གཞུང་ཚུ་སྟོན་ཡོདཔ་ད་ད་ལྟོ་འབད་བ་ཅིན་ཨུ་རྒྱན་སྦྱོང་བརྡར་སྤེལ་ཁང་ནང་རྒྱ་མིའི་སྐད་ཡིག་དང་ནང་ཆོས་ཚུ་ལོ་དགུ་དེ་ཅིག་གི་རིང་ལུ་སྟོན་ཡོད་པའི་ཉམས་མྱོང་ཚུ་ཡོདཔ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གཤམ་གྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ནཱ་ཏེ་ཐིམ་ཕུག་བ་བི་ས་ལུ་སྦེ་འབྲུ་སྣ་གི་རིགས་འདི་ཚུ་ག་ར་ནཱ་བསྡུ་སྟེ་གི་སྦེ་དེ་ལས་ནཱ་ལས་སྦེ་ང་བཅས་ར་ཏེ་པོརོ་སེསི་ཟེར་སླབ་ཨིན་པས་ལགས། འདི་ཚུ་ཏེ་ཕྱེ་འཐག་སྟེ་གི་སྦེ་འདི་ཚུ་ཏེ་བཙོང་སྟེ་གི་སྦེ་དེ་ལས་འདི་ཚུ་ལཱ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ད་རིས་ཨ་ནི་བཟུམ་མའི་གི་ད་འདི་ནང་ལུ་ལཱ་འབད་མི་འདི་ཏེ་པདྨ་ལྷ་སྒྲོན་ཏེ་མོ་ར་གི་ཚོང་གི་མིང་འབད་བ་ཅིན་ཏེ་ཤའུ་ལི་ཕུཌ་པོརོ་ཌགསི་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་ད་རིས་ལས་རིམ་ནང་ལུ་ཏེ་ང་བཅས་ར་གི་འབྲུ་སྣ་གི་རིགས་འདི་ཚུ་ད་རིས་ང་བཅས་ར་སོ་ནམ་པ་མི་སེར་སོ་ནམ་པ་འདི་ཚུ་འབྲུ་སྣ་གི་རིགས་འདི་ཚུ་ག་ཅི་ར་ཏེ་ང་བཅས་ར་གི་ཐོན་ཁུངས་འདི་ཚུ་ཐོན་ཏེ་གི་སྦེ་དེ་སྦེ་ཚུ་ཏེ་བཙོང་ནི་གི་ས་གོ་ཏེ་མ་ཐོབ་པ་ཅིན་ད་རིས་ཏེ་པདྨ་མོ་ར་གི་ཁ་ཐུག་ལས་ལེན་སྦེ་ད་རིས་ནཱ་ཏེ་ཨ་ནི་བཟུམ་མའི་གི་ཏེ་ཚོང་ལཱ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་དང་པ་ར་སྨོ་ཤིག་ལགས། ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས། ད་ད་རིས་ནཱ་ཁྱོད་ར་གི་ད་ཨ་ནི་བཟུམ་མའི་གི་ཚོང་ལཱ་སྨོ་ལགས། འབྲུ་སྣ་གི་ད་ཚོང་ལཱ་འདི་ཚུ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཁྱོད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཚོང་ལཱ་ཨ་ནི་བཟུམ་ག་ཅི་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་དང་པ་ར། འགོ་དང་པ་འདི་2013ནང་ལུ་ཏེ་དཔེ་ཆ་ལྟ་ཚར་སྦེ་དེ་ལས་ཨ་ནཱ་ལས་ཚོང་ཅིག་འབད་དགོ་པས་ཟེར། ཏེ་ཚོང་འབདཝ་ད་ལུ་རོགས་ལུ་གནོདཔ་ཅིག་མེདཔ་རང་ལུ་ཕན་པའི་གི་ཁ་ཐུག་རོགས་ལུ་གནོདཔ་བཀལ་ནི་མེདཔ་སྦེ་ཏེ་རང་གི་འབྲུག་རྒྱལ་ཁབ་ནང་ཡོད་མི་ལུ་མི་སེར་འདི་ཚུ་ལུ་ཕནམ་ཅིག་སྦེ་ཨ་ནི་མནོ་བསམ་བཏང་སྟེ་འགོ་དང་པ་ར་ཨ་ནི་འབད་སེམས་ཀྱི་ལཱ་ལས་འགོ་བཙུགས་བཙུགསཔ་ཨིན་ལགས། འབད་སེམས་ཀྱི་ཨ་ནི་དར་རྩི་ཟེར་བ་ལགས། ཏོ་ཕུ་ཟེར་སླབ་འོང་པ་ལགས། ཨ་ནི་ཇེ་པ་ནིསི་ཊརམ་ལས་འགོ་བཙུགས་བཙུགསཔ་མས་ལགས། ཨ་ནི་ཏོ་ཕུ་འདི་འགོ་ནི་བཟོ་ནི་འགོ་བཙུགས་ཡི་ལགས། ད་ཨ་ནི་གི་དོན་ལས་ཏེ་ཨ་ནི་འབད་སེམས་ཀྱི་ཨ་ནི་རྩིཝ་ད་ལུ་ཨོམ་ཐོན་མི་འདི་ཨ་ནི་སོ་ཡ་མིལཀ་ཨ་ནི་ལས་སྦེ་འགོ་བཙུགས་ཏེ་ཏེ་ཨ་ནི་ལས་འཕྲོ་བཅད་དེ་ར་དེ་ལས་ཕར་ལས་ཕར་འགྱོ་ཨ་ནི་འབད་སེམས་འདི་ཚུ་ཉོ། ཨ་ནི་འབདཝ་ད་ལུ་མི་སེར་འདི་ཚུ་ཅ་ལ་བཙུགས་ས་མེད་པར་མཐོང་། ཏེ་ཁོང་ག་ཏེ་གུ་ཏེ་བསྐྱལ་ན་མ་ཤེས་པར་ཁོང་ཚོང་བཙུགས་ས་མེད། ཁོང་ལོ་ཐོག་བཙུགས་བཞག། ཏེ་ལོ་ཐོག་ཐོན་ཞིནམ་ལས་བཏགས་ས་བསྐྱལ་ས་ཅིག་མིན་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཆ་རོགས་འབད་དགོ་པས། ཏེ་ང་ར་ཡང་ལཱ་ཅིག་ཐེབས་འོང་ནི་མས། འོང་སྟེ་དེ་ལས་ང་ལུ་འོང་འབབ་ཅིག་འོང་ནི་མས་ཟེར་མནོ་སྟེ་ཨ་ནི་སྦེ་འགོ་བཙུགས་བཙུགསཔ་ཨིན་ལགས། ཏེ་ད་འབད་ཚར་སྦེ་ལོ་10ལྷགཔ་འགྱོཝ་ད་ལུ་འགྱོཝ་ད་ལུ་ད་འབྲུ་སྣ་དགུ་ཙམ་ཅིག་མེན་པར་འབྲུ་སྣ་དགུ་ལས་ལྷགཔ་ལས་ར་ཡོད་ལགས། ཏེ་ཨ་ནཱ་ལས་ང་བཅས་སབ་ཇི་སླབ་རུང་ཚོད་བསྲེ་སླབ་རུང་ཨ་ནི་འདི་ཚུ་གི་རིགས་ཀྱི་ལཱ་འབད་དོ་ལགས། རེ་ཅིག་སྐབས་དེ་ལས་ཤིང་འབྲས་འདི་ཚུ་ཡང་སྐམ་ཨ་ནི་འདི་ཚུ་གི་ལཱ་ཡང་འབད་དོ་ལགས། ཏེ་ཨ་ནི་མི་སེར་འདི་ཚུ་གིས་ནཱ་ལུ་ཅ་ལ་འབག་འོངམ་ད་ལུ་ཏེ་ཁོང་བཙོང་མ་ཚུགས་པར་ནཱ་འབག་འོངམ་མས། ཏེ་ཨ་ནི་གི་ཐབས་ཤེས་ཅིག་ག་དེ་སྦེ་བཏོནམ་དྲག། ཁོང་ལུ་ག་དེ་སྦེ་ཕན་ནི་མས་ག། ཁོང་ལས་ཉོ་སྦེ་ང་གིས་ག་དེ་སྦེ་བཙོང་ཚུགས་ནི་མས་ག། ཨ་ནི་བཟུམ་མནོ་བསམ་བཏང་ཡི་བཏང་ཡི་ར་འབད་འབདཝ་གི་ལཱ་ཅིག་ཨིན་ལགས་ད་ལྟོ། ད་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ད་ལཱ་འབད་དེ་གི་སྦེ་ད་ལོ་ངོ་10དེ་ཅིག་ཡར་སོ་ནུག། ཏེ་ད་རིས་ཁྱོད་ཀྱིས་ད་འབྲུ་སྣ་གི་རིགས་འདི་ཚུ་ཡང་ཅིན་ཁྱོད་ར་གཡུས་ཁ་ལུ་འགྱོ་སྟེ་གི་སྦེ་ཏེ་མི་སེར་སོ་ནམ་པ་འདི་ཚུ་ཅིག་ཁ་ལུ་ཕྱེ་སྟེ་གི་སྦེ་འདི་ཚུ་ལེནམ་ཨིན་ན། ཡང་ཅིན་ཁོང་འདི་ཚུ་གིས་ནཱ་སྐད་བཏང་སྦེ་ནཱ་ཐིམ་ཕུག་ལུ་ར་སྦེ་ཏེ་དེ་སྦེ་ལེནམ་ཨིན་ན། ག་དེ་སྦེ་འབདཝ་སྨོ་ལགས་དེ་ཅིག། ཐེངས་པ་ཅིག་ནང་ར་ཨ་ནི་འགོ་བཙུགས་བཙུགས་ཀྱི་ལཱ་འདི་མེན་པ་ལགས། དེ་ལས་ཨ་ཙི་རེ་ཨ་ཙི་རེ་སྦེ་ཡར་ཨ་ནི་སྦོམ་སྦོམ་འགྱོ་འགྱོ་གི་ཚོང་ཅིག་འབད་ནི་འདི་གིས། དེ་ལས་ཨ་ནི་འབདཝ་ད་ལུ་ཁོང་གིས་ཕར་ལས་ཚུར་ལས་ཚུར་ད་ཧེ་མ་འདི་ནཱ་འདུག་ཡི་ལགས། དེ་ལས་ནཱ་ང་བཅས་ནཱ་ར་Ministry of Agriculture ང་བཅས་ར་གི་ཏེ་ནཱ་གི་ལཱ་འབད་མི་གཞུང་གཡོགཔ་འདི་ཚུ་ལུ་ཁོང་ལུ་ཡང་ཁོང་དང་གཅིག་ཁར་ཁ་སླབ། ཁོང་དང་གཅིག་ཁར་མི་ཊིང་རྐྱབ། ཨ་ནི་སྦེ་འབདཝ་ད་ལུ་ཁོང་གིས་གནམ་མེད་ས་མེད་ཆ་རོགས་འབད་བྱིན་ལགས། ཕར་ལས་ཚུར་ལས་ཚུར་ནི་གི། ཏེ་ད་ང་བཅས་ནཱ་ཚོང་ཅིག་ཨ་ནི་བཟུམ་འབདཝ་ད་མི་སེར་འདི་ཚུ་གཅིག་གཅིག་ལུ་སླབ། ཁོང་ར་གིས་གཅིག་གཅིག་ལུ་སླབ། ངོ་ཤེསཔ་འདི་ཚུ་སླབ་སྦེ་ཤེས་ཤེས་མས་པ་ལགས། ཤེས་ཨ་ནི་ཤེས་སྦེ་ཁོང་ར་གིས་ནཱ་འབག་འོངམ་མས་ལགས། ཏེ་ང་ཕར་ལེན་པར་འགྱོ་མི་དགོ་པས་ལགས། ཏེ་ང་གིས་ཨ་ནི་ཀི་ཏབ་ཅིག་ཡོད་པ་ལགས། ཨ་ནཱ་ལུ་ཐོ་བཀོད་ག་ར་བཞག་ནི་ཡོད་ལགས། ག་གིས་ནམ་འབག་འོངམ་སྨོ། ག་ཏེ་ལས་འབག་འོངམ་སྨོ། གཡུས་ག་ཏེ་ལས་འབག་འོངམ་སྨོ། ཁོང་ར་གི་ཨའི་ཌི་ཀཱཌ་ལས་འགོ་བཙུགས་ཏེ་ཁོང་གི་མོ་བཱའིལ་ནམ་བར་དེ་ལས་ཁོང་ཁྱིམ་གུང་པ་ག་དེམ་ཅིག་ལས་ཐོན་ག་ཨ་ནི་འདི་ཚུ་ག་ར་ཐོ་བཀོད་བཀོད་བཞགཔ་ད་ལུ་ཏེ་ང་ནངས་པ་གནངས་ཚེ་ནཱ་འདུག་པ་ཅིན་ད་རུང་ཁོང་ལུ་ཊེ་ལི་ཕོན་ཅིག་བཏང་ཡང་བརྒྱུད་འཕྲིན་ཅིག་བཏང་ཟེར་ཨ་ནེམ་ཅིག་འབདཝ་ད་ལུ་ལོག་སྟེ་ཨ་ནི་ཐོབ་ནི་ནང་མེད་དོ་ལགས། ཏེ་ཅིག་འདི་ཨ་ནི་མས་ལགས། གཞན་དང་ཕྱདཔ་ད་ཁོང་གིས་སླབ་མས་པ་ལགས། ཨ་ནི་འདི་ང་གིས་འདི་མ་ཤེས་ལགས། ཏེ་ང་ར་གི་ཁ་ཐུག་ལས་ཏེ་ཁོང་གིས་སླབ་ནི་འདི་གིས་ད་ང་ར་ཨིན་མས་ཟེར་ར་མནོ་བས་ལགས། ཁོང་གིས་སླབ་ད་གཞན་དང་ཕྱདཔ་ད་ལུ་ང་གིས་ཨ་ཙི་ཅིག་ཁོང་ལུ་མ་དངུལ་ཐེབས་བྱིན་མས་ཟེར་ཨ་ནི་སླབ་མས་པ་ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་འོང་ལགས། ད་མ་དངུལ་གྱི་ཐད་ལས་འབད་བ་ཅིན་ད་རིས་ང་བཅས་ར་ད་སོ་ནམ་གྱི་ལཱ་འབདཝ་ད་ལུ་འཇམ་ཏོང་ཏོ་རྩ་ལས་ར་མེད་ཟེར་ཞུ་ནི་ལགས། ད་གཡུས་ཁ་ལུ་ཁོང་ར་ཏེ་ཉིན་ནུབ་མེད་པར་ལཱ་འབད་དེ་གིས་སྦེ་ཐོན་ཁུངས་ཐོན་མི་སྒང་ལས་གནམ་མེད་ས་མེད་ཅིག་ཐོན་མ་ཚུགས། ཨིན་རུང་ད་རིས་ཏེ་ནཱ་བཙོང་པར་འོང་མི་གི་སྐབས་ལུ་གོང་ཚད་ཀྱི་ཐད་ཁར་ལུ་འབད་བ་ཅིན་ཏེ་ག་དེ་སྦེ་གོང་ཚད་འདི་ནཱ་གི་ཁ་ཐུག་ལས་རྐྱབ་སྨོ། ཡང་མི་སེར་སོ་ནམ་པ་གི་ཁ་ཐུག་ལས་གོང་ཚད་འདི་ཚུ་རྐྱབ་སྟེ་གིས་སྦེ་འབདཝ་ཨིན་ན་ག་དེ་སྦེ་འབདཝ་སྨོ་ལགས་དེ་ཅིག། ད་ལྟོ་ཚུན་ཚོད་དཔེ་འབད་བ་ཅིན་ཨ་ནི་ད་ལྟོ་ཚུན་ཚོད་ཁོང་གིས་འདི་ཧེ་མ་གོང་ཨ་ནི་ང་ལུ་སླབ་མི་གོང་བ་འདི་ང་གིས་ད་ལྟོ་ཚུན་ཚོད་བར་ན་ཁོང་གིས་གོང་ཅིག་སླབ་མས་པ་ལགས། ཧེ་མ་གསརཔ་ད་ད་ལས་ཕར་འོང་མི་འདི་ཚུ་འདི་མེན་ལགས། ཧེ་མ་འགོ་དང་པ་འོངམ་ད་ལུ་ཁོང་གིས་ཨ་ནི་ཅ་ལ་ཅིག་དཔེ་འབད་བ་ཅིན་ཀར་ཅིག་འབད་བ་ཅིན་ཀར་འབད་བ་ཅིན་ཁོང་གིས་ཧེ་མ་45ཨ་ནི་བཟུམ་ཅིག་སླབ་དེས་པ་ལགས། ཏེ་ང་གིས་ཨ་ཙི་ཅིག་ཉུངམ་མས་ཟེར་མནོ་སྦེ་ཏེ་ང་གིས་55བྱིན་ནི་འགོ་བཙུགས་ཡི་ལགས་ཨ་ནཱ་ལས། ཏེ་ཨ་ནི་འབད་སེམས་འབད་བ་ཅིན་ཧེ་མ་ང་འགོ་དང་པ་གཡུས་ཁ་ལས་ཕར་ཚུད་སྦེ་ཉོ་བར་འགྱོཝ་ད་ལུ་25ར་དེས་ལགས། བྲེ་གང་ལུ། དེ་ཡང་ཀེ་ཇི་མེན་ཡ་ལགས། བྲེ་གང་ལུ་25ར་དེས། ཨ་ནི་འབདཝ་ད་ལུ་མནོ་བསམ་བཏང་ ཁོང་གིས་མེ་ཤིན་འདི་ཚུ་ཡང་ཆ་རོགས་འབད་གནང་། ཏེ་ནཱ་ལས་ཕར་ད་གནས་སྐབས་འདི་ཚུ་ཁོང་ཡང་གནམ་མེད་ས་མེད་རྩ་འགེངས་མས་ལགས། ང་ལུ་ཆ་རོགས་འབད་ནི་གི་ཏེ་ང་ཅ་ལ་ཨ་ནི་བཟུམ་ཅིག་མ་ཐོབ། ལོ་ཐོག་ཨ་ནི་བཟུམ་ཅིག་ལོ་ཐོག་ཐོན་མི་སྒང་ལུ་ཨ་ནི་བཟུམ་ཅིག་ཆ་རོགས་འབད་གནང་སླབ་ད་ཕར་ལས་ཚུར་ལས་སྦེ་ཆ་རོགས་འབད་བྱིན་མས་ལགས། ཏེ་ཨ་ནི་འབདཝ་ད་ལུ་ང་དགའ་ཚོར་ཡང་སྦོམ་ཡོད་ལགས་ཁོང་ལུ། ཏེ་ད་ལྟོ་མི་ནི་སོ་ནམ་ལྷན་ཁག་ལས་ཏེ་ད་ལྟོ་ཤུགས་སྦེ་ར་ཆ་རོགས་གནང་མི་འདི་ DMC, Department of Agriculture and Marketing Cooperatives ཁོང་གི་ཊིམ་གྱིས་སྦེ་གནམ་མེད་ས་མེད་ཆ་རོགས་འབད་དེ་ཡོད་ལགས། ཏེ་ང་བཅས་ཡང་ཆ་རོགས་ཅིག་དགོ་རུང་ར་ཡར་འགྱོ་བ་ཅིན་ཁོང་གིས་གནམ་མེད་ས་མེད་ཉན། ང་བཅས་ཀྱི་ཨ་ནི་པོརོབ་ལེམ་ང་བཅས་ཀྱི་ནང་དོག་འབད་མི་འདི་ཚུ་ཁོང་གིས་ཉན། དེ་ལས་ག་ཅི་འབད་བཏུབ་པས་ག་ཁོང་ཐབས་ཤེས་ཅིག་སྟོན། ཡར་དང་མར་གནམ་མེད་ས་མེད་འབད་བཏང་མས་ལགས། ཨ་ནི་འབདཝ་ད་ལུ་ཧེ་མ་དང་བསྟུན་ད་འདི་ད་ལྟོ་འདི་ཁོང་རྩ་འགེངས་མས་ཟེར་ར་མནོཝ་མས་ལགས། ག་འབད་རུང་ར་ང་ར་གི་ཐད་ཁར་ད། མཇུག་ཅིག་ལགས་ནཱ་ལུ་ཏེ་ད་རིས་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་བསླབ་བྱ་བཟུམ་ཅིག་སྦེ་སྨོ་ལགས། ད་ང་བཅས་ར་གི་ཚོང་འབྲེལ་པ་ཆ་ཁྱབ་ལུ་ད་ཨེན་ཊར་པི་རེ་ནར་སྨོ་ལགས། ཚོང་ལཱ་འགོ་བཙུགས་པའི་སྒང་ལས་འཇམ་ཏོང་ཏོ་འདི་རྩ་ལས་ར་མེད་པ་ལགས། དེ་ཚུ་འགོ་བཙུགས་པའི་སྒང་ལས་ར་ལཱ་ཁག་དང་གདོང་ལེན་བྱུང་མི་སྒང་ལས་མང་ཤོས་ཅིག་གིས་ཨ་ནེམ་ཅིག་ཁར་ལུ་བཀོ་བཞགཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ཁྱོད་ར་གི་གནས་སྟངས་ལུ་བཟུམ་ཅིག་འབད་བ་ཅིན་དེ་ཚུ་འགོ་བཙུགས་ཏེ་གིས་སྦེ་གདོང་ལེན་དེ་ཚུ་ཏེ་མ་བཏུབ་བཏུབ་སྦེ་ནཱ་གི་ཁ་ཐུག་ལས་ཏེ་མཛད་དེ་གིས་སྦེ་འབདཝ་ད་ལུ་ད་རིས་ཨ་ནེམ་ཅིག་གི་གནས་ཚད་ནང་ལུ་ལྷོད་ནུག། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་བསླབ་བྱ་འདྲཝ་ཅིག་སྦེ་ཚོང་ལཱ་འགོ་བཙུགས་པའི་གི་ལམ་འདི་ལུ་ག་དེ་སྦེ་རྩ་འགེངས་ཏེ་གིས་སྦེ་སེམས་ཤུགས་བསྐྱེད་དེ་གིས་སྦེ་ལཱ་འབད་དགོ་ག་ཨ་ནི་སྐོར་ལས་ཅིག་ལགས། ཞུ་ཅིག། ང་གི་དོན་ལས་འབད་བ་ཅིན་ཨ་ནི་ང་བཅས་ཀྱི་སྒྲིག་ལམ་མེན་ན་ལགས། ཌི་སི་པི་ལིན། ཨ་ནི་དང་ཀོན་སིསི་ཊེན་སི་ཁག་ཆེ་བས་ཟེར་མནོཝ་མས་ལགས། ང་བཅས་འགོ་བཙུགས་པའི་སྒང་ལས། ཏེ་ད་འཐུས་མ་ཤོར་ཤོརཝ་འདི་མི་འོང་ལགས། རྩ་ཨིན། ཨེམ་ཅིག་ཧེ་བར་ན་འདི་འཐུས་ཤོར་ཤོར་འོང་ལགས། རེ་ཅིག་ཁར་མ་དངུལ་མེད། རེ་ཅིག་ཁར་ཡར་འབད་མ་ཚུགས། རེ་གནམ་མེད་ས་མེད། ད་མི་གཅིག་དང་གཉིས་དང་གཅིག་ཁར་ལཱ་འབད་འབདཝ་མེན་ལགས། 4500་གི་མི་སེར་འདི་ཚུ་གཅིག་ཁར་ལཱ་འབད་འབདཝ་གིས་ཨ་ནི་དང་འཕྲོ་གཅིག་འདི་ཁོང་གི་ད་རུང་སྤུན་ཆ་འདི་ཚུ་ཨ་ནི་འབདཝ་ད་ལུ་ཉིནམ་གཅིག་བ་ཉིནམ་གཅིག་མི་གསརཔ་རེ་ནཱ་ཅ་ལ་བཀལ་འོང་མེན་མ་ཡང་མ་མཐོང་མི་འདི་ཚུ། ཨ་ནི་འབདཝ་ད་ལུ་4500་གཅིག་ཁར་ལཱ་ད་ལྟོ་ཨེམ་ཅིག་ལྷོད་ནི་གི་དོན་ལས་འདི་ང་ར་དཀའཝ་སྤྱད་སྤྱདཔ་འདི་འོང་ལགས། དེ་འབདཝ་ད་ང་ར་གི་དགའ་དགའཝ་གི་ལཱ་ཅིག་འབད་ནི་འདི་གིས་དེ་ལས་རོགས་ལུ་ཕན་ཕན་འབད་ནི་འདི་གིས་ཨེམ་ཅིག་དཀའཝ་སྤྱད་དོ་བཟུམ་ཅིག་མི་མཐོང་པས་ལོག་ཅིག་ཁ་ཐུག་ལས་འབད་བ་ཅིན། ཨ་ནི་འབདཝ་ད་ལུ་ང་གིས་འབད་བ་ཅིན་ཌི་སི་པི་ལིན་ཟེར་མི་དང་ཀོན་སིསི་ཊེན་སི་ཨ་ནི་ད་རིས་འབད་ནངས་པ་གོ་མ་ཆོདཔ་ཅིག་འགྱོ་བ་ཅིན་བཀོ་བཞག་ནི་གི་ཨ་ནི་བསམ་འཆར་འདི་མེད་པ། ནངས་པ་གོ་མ་ཆོདཔ་འགྱོ་བ་ཅིན་བཀོ་བཞག་ནི་མེན་པ། ཡ་ཨ་ནི་འདི་མི་བཏུབ་པས། ད་ཐབས་ཤེས་སོ་སོ་ཅིག་ག་དེ་སྦེ་བཏོནམ་དྲག་ག་ཟེར་ཨ་ནི་བཟུམ་གནས་སྐབས་ཅིག་ཏན་ཏན་དེ་ར་འགྱོ་བ་ཅིན་ང་ཡང་ཞག་གཅིག་ནང་བཟོ་བཟོཝ་གི་ཚོང་འདི་མེན། ལོ་10་ལྷགཔ་འགོར་སོ་ཡི་ལགས། ནཱ་ལུ་ཧེ་བར་ན་ལུ། ཨ་ནི་འབདཝ་ད་ལུ་ཨ་ནི་མནོཝ་མས་ལགས་ང་གིས། ད་ང་གིས་མ་བཏུབ་ཡང་ན་ཧ་ལམ་ཅིག་ཡར་སོ་ཡི་ལགས། འཐུས་ཡང་ཧ་ལམ་ཅིག་ཤོར་ཡི་ལགས། དེ་འབདཝ་ད་འཐུས་ཤོརཝ་ད་ལུ་ཡ་ག་དེ་འབད་བ་ཅིན་དྲག་ག་ཟེར་ཕར་ལས་ཚུར་ལས་གནས་སྐབས་ཅིག་འཚོལ་ཨ་ནི་སྦེ་ར་ནཱ་ལྷོདཔ་ཨིན་ལགས། ཨེམ་ཅིག་ར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ནཱ་ཏེ་པདྨ་ལྷ་སྒྲོན་གྱིས་སྦེ་ཏེ་ང་བཅས་ར་ཚོང་ལཱ་འདི་ད་ཤའོ་ལི་ཕུཌ་པོརོ་ཌགསི་ཟེར་ད་འདི་ནང་ལུ་གཙོ་བོ་ར་ག་ཅི་ལས་སྨོ་ཟེར་བ་ཅིན་ད་ང་བཅས་ར་མི་སེར་སོ་ནམ་པ་གིས་ད་འདི་ནང་ལུ་ལཱ་འབད་མི་གི་ཐོན་ཁུངས་འདི་ཚུ་ཏེ་ད་རིས་འབྲུ་སྣ་གི་རིགས་འདི་ཚུ་ག་ར་མོ་གིས་ནཱ་ལེན། དེ་ལས་ཏེ་འདི་ནང་ལུ་པོརོ་སེསི་ཟེར་ད་ང་བཅས་ར་མོ་གི་ཁ་ཐུག་ལས་འདི་ཚུ་ད་ང་བཅས་ར་ཕྱེ་འཐག་སྟེ་གིས་སྦེ་དེ་ལས་ཨ་ནི་བཟུམ་མའི་གི་ཚོང་ལཱ་འབད་དེ་གིས་སྦེ་བཙོང་སྟེ་གིས་སྦེ་ཏེ་དེ་སྦེ་མཛད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ད་རིས་ནཱ་ས་གོ་འབད་བ་ཅིན་ཏེ་ཐིམ་ཕུག་བ་བི་ས་གི་ཏེ་ས་གོ་ནང་ལུ་སྦེ་ཏེ་འདུག་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། BDD་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་10གྱི་རིང་མཁའ་འགྲུལ་གྱི་ཐོག་ལས་ཏི་རུ་དངུལ་ཀྲམ་450སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་སྟག་མོ་ལུས་སྦྱིན་དེ་ལས་གཞན་མི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77614958ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Digital Audio Recording Device དང་Rechargeable Pencil Battery བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལུ་བི་ས་ལུ་2.0 MLD Water Treatment Plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཐིམ་ཕུག་ཧེ་ཇོ་རྒྱ་གར་གཞུང་ཚབ་ཡིག་ཚང་གི་ཉེ་འདབས་ལུ་ཡོད་པའི་པི་ཊི་ཚོང་ལས་ཁང་ནང་སློབ་གྲྭའི་ཀི་དེབ་ཀི་ལཱསི་མེཊ་ཚུ་བརྒྱ་ཆ་25མར་ཕབ་འབད་དེ་བཙོང་དོ་ཟེར་ཨིནམ་ད་དེ་དང་གཅིག་ཁར་ཏེ་ཅ་ཆས་ཁག་གཉིས་དེ་ཅིག་སྟོང་པ་སྦེ་བྱིན་ནི་ཨིནམ་ལས་ཚོང་འབྲེལ་པ་ཚུ་གིས་ཁེ་ཕན་ཅན་གྱི་ཞབས་ཏོག་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ 176-7684 ནང་ལུ་འབྲེལ་བ་མཛད་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གཉིས་པའི་གི་སྤྱི་ཚེས་11ལས་ཉིན་གྲངས་10གྱི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་རྩ་ཅན་དྲམ་ཕུ་མ་ར་ཊི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་དང་སྟག་མོ་ལུས་སྦྱིན་ལ་སོགས་པ་ཚུ་དང་གཞན་ཡང་དེའི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་17772-52ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་གྱེན་ལན་གུ་གནས་དགོ་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ཀྱི་ཟླཝ་ནང་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་45བཞེས་པའི་གི་ཉིནམ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་9བཞེས་པའི་འཁྲུངས་སྐར་དེ་ལས་ལོ་གསར་གྱི་ཉིནམ་དང་འབྲེལ་ཏེ་དམིགས་བསལ་གྱི་ལས་རིམ་ཚུ་ཕུལ་ནི་ཨིན་ལགས། དེ་ཡང་Crash Course Art History གི་ལས་རིམ་ནང་AI གིས་བཟོ་ཡོད་པའི་གི་སྒྱུ་རྩལ་དང་དེ་གི་ཁག་ཆེ་ཧིང་དེ་ལས་འཚོ་གཞེས་ཀྱི་འབྱུང་ཁུངས་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་གཉིས་པའི་སྤྱི་ཚེས་5ཨ་རྟག་ར་རེས་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ལུ་གཟིགས་ཚུགས། མེ་ལོ་ཌི་ཤིཔ་ཟེར་བའི་གི་ལས་རིམ་The Secret History of Moon ནང་ཟླཝ་གི་འབྱུང་ཁུངས་དང་གསང་བ་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་གཉིས་པའི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ཟླ་མཇུག་ར་Sustainable Finance for Tiger Landscapes Conference གི་ལེའུ་མཐའ་མ་ནང་ཀྲོང་གསར་རྫོང་ཁག་འོག་གི་ནུབ་བལ་རྒེད་འོག་གི་རྒཔོ་ཨམ་པདྨ་ལྷ་མོ་གི་སྒོ་འབྱེད་ཀྱི་གསལ་བཤད་འདི་ཕུལ་ནི་ཨིན། འདི་ནང་ལུང་ཕྱོགས་ནང་སྟག་དང་གཅིག་ཁར་སྡོད་པའི་སྐབས་གཞན་དང་མ་འདྲ་བའི་གདོང་ལེན་དང་རི་དྭགས་སེམས་ཅན་དང་མི་སྡེ་གཉིས་ཆ་ར་ལུ་སྐྱེ་ལྡན་རིམ་ལུགས་འདྲ་མཉམ་བཟོ་ནི་གི་དོན་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་དེ་འབད་ཡོད་མི་ཚུ་གཟིགས་ཚུགས། སྤྱི་ཟླ་གཉིས་པའི་སྤྱི་ཚེས་28ཕྱི་རུ་ཆུ་ཚོད་8ལུ་གཟིགས་གནང་། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་Facebook, Instagram དེ་ལས་YouTube ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་གནང་། ཨུ་རྒྱན་སྦྱོང་བརྡར་སྤེལ་ཁང་གིས་འཕྲལ་མགྱོགས་ར་ལམ་སེལ་ལམ་སྟོན་པའི་སྦྱོང་བརྡར་དང་རྒྱ་མིའི་སྐད་ཡིག་ཚུ་སྟོན་ནི་ཨིནམ་ད་ལམ་སེལ་ལམ་སྟོན་པ་དང་ལྟ་བཤལ་ལམ་སྟོན་པའི་སྦྱོང་བརྡར་ནང་ལུ་བཅའ་མར་གཏོགས་པ་ཅིན་ཟླཝ་བཞི་གི་རིང་ལུ་རྒྱ་མིའི་སྐད་ཡིག་འདི་སྟོང་པ་སྦེ་ལྷབ་ནི་གོ་སྐབས་ཕུལ་འོང་ཟེར་ཨིན་མས། རྒྱ་མིའི་སྐད་ཡིག་གི་སློབ་སྟོན་པ་འདི་ཡང་ཏའེ་ཝན་ལུ་ལོ་དྲུག་གི་རིང་རྒྱ་མིའི་ཁ་སྐད་དང་ཡི་གུ་གཉིས་ཆ་ར་སྦྱང་ཡོདཔ་མ་ཚད་ལོ་བརྒྱད་ཀྱི་རིང་ལུ་རྒྱ་མི་ཚུ་ལུ་ནང་པའི་རིག་གཞུང་ཚུ་སྟོན་ཡོདཔ་ད་ད་ལྟོ་འབད་བ་ཅིན་ཨུ་རྒྱན་སྦྱོང་བརྡར་སྤེལ་ཁང་ནང་རྒྱ་མིའི་སྐད་ཡིག་དང་ནང་ཆོས་ཚུ་ལོ་དགུ་དེ་ཅིག་གི་རིང་ལུ་སྟོན་ཡོད་པའི་ཉམས་མྱོང་ཚུ་ཡོདཔ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གཤམ་གྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Prime Minister Tshering Tobgay to attend World Governments Summit in Dubai. Lack of AI expertise, funding and frameworks challenge Bhutan in integrating AI into governance. And e-gates being installed at Phuentsholing pedestrian terminal to ease cross-border movement. And now the details. Prime Minister Tshering Tobgay will be attending the World Governments Summit 2025 in Dubai. The Prime Minister is participating in the event at the invitation of His Highness Mohammed bin Rashid Al Maktoum, Prime Minister and ruler of Dubai. The summit, scheduled from Tuesday to Thursday, will bring together world leaders, business figures, policymakers, and private sector innovators from over 140 countries to explore innovative solutions to humanity's most pressing challenges. In addition to addressing the summit, the Prime Minister will engage in high-level discussions with the leaders of the United Arab Emirates and business leaders to strengthen bilateral partnerships and explore new investment opportunities. The World Governments Summit is an international, neutral, non-profit organization dedicated to shaping the future of governments and addressing global issues through innovation and technology. The Tsula Lopen of the Zhung Dratsa is presiding over the three-day annual Dechen Zhingdrup at Jigme Namgyel Lhakhang of Trashigang's Lumang Gewog. Trashigang Lamnete, along with around 100 monks and lay monks, is taking part in the prayer ceremony, which will conclude on Wednesday with Yepame blessing to the public. The Dhamdum Industrial Park in Samtse is gradually taking shape, with 20 of its 58 plots now operational. The Minister of Industry, Commerce and Employment, along with the Indian ambassador, inaugurated the park yesterday. However, plot owners are urging the government to reconsider and reduce the lease rates, which they say are significantly higher than previous rates. Speaking at the inauguration yesterday, the Industry, Commerce and Employment Minister assured the government's full support to Samtse, citing its strategic location and potential to becoming an economic hub. Nobogang Park, the dry port, the special economic processing zone, the Dhamdum Industrial Park itself, and then besides lot of upcoming initiatives, one again primary initiative, upcoming plan is the widening of the Samtse Ha Secondary National Highway that would truly make this strategically center, a hub for economic activity. Despite the optimism, factory owners remain concerned. The recent revision of lease rents has significantly increased costs for businesses, making it difficult for entrepreneurs to sustain operations. ཅིག་ཕབ་ཆ་ཅིག་ཡོད་པ་ཅིན་ཏེ་སྐྱིད་སྡུག་ཅིག་གཞུང་གི་ཁ་ཐུག་ལས་སྐྱིད་སྡུག་ཅིག་གནང་། While it is understandable that lease rents need to be revised, the increase has been too steep. We are struggling to pay the rent and would request the government to reconsider the hike as it impacts in upcoming entrepreneurs like us. ཏེ་ཨ་ནི་འབད་ཞིནམ་ཨ་ཙི་ཅིག་ཕབ་ཆ་ཅིག་ཡོད་པ་ཅིན་ཏེ་བཀའ་དྲིན་ཆེ་ནི་མས་ཞུ་དོ་ལགས། ད་ལྟོ་འགོ་བཙུགས་པའི་སྒང་ལས་སི་ཊར་ཊིང་ནང་ལུ་ཏེ་དཀའ་ངལ་ཐོན་མི་ཨ་ནི་འདི་གིས་ཏེ་ལིསི་འདི་ཨ་ཙི། Earlier at the Jigmeling Industrial Park, we used to pay around 8,000 ngultrum per acre of leased land. But here, following the recent revision, we now have to pay around 200,000 ngultrum per acre. ཨིན་སོ་སོ་ནཱ་ཨིན་ཝེསཊ་འབད་ནི་གི་ཏེ་འབད་ནི་གི་ཏེ་ཨ་ནི་གི་ཏེ་ཐོབ་སྦེ་ལུས་མས་ཟེར་ཞུ་ནི་ལགས། Apart from lease rent issues, plot owners also raised concerns about industrial regulations prohibiting factory owners from residing near their businesses. They urged the ministry to reconsider this rule, requesting permission to stay within the park until it becomes fully functional. The remaining factories are at various stages of development. In addition to a diverse range of industries, the park is also home to three large-scale enterprises established through the foreign direct investment. The Dhamdum Industrial Park in Samtse, designated for clean tech industries, spans over 300 acres and is divided into three zones. The construction was started in 2016. The nearly 800 million ngultrum worth park has faced challenges but continues to progress to becoming a key industrial hub. For Pasang Dorji in Samtse, Deki Lhazom for BBS News. Is Bhutan ready to embrace and integrate artificial intelligence into its development plans and governance? Not without its fair share of challenges, if United Nations Development Programme's 2024 Artificial Intelligence Readiness Report is any indication. The report reveals several hurdles such as the lack of AI expertise, funding and ethical frameworks, and limited education on AI that could impede the country's vision of incorporating technologies in developmental activities. The 2024 AI Readiness Assessment Report evaluates Bhutan's preparedness to adopt artificial intelligence across governance and public services. According to the report, one of the biggest challenges is the shortage of skilled AI professionals. The country lacks undergraduate programs in AI, machine learning, software development, and data science, resulting in a shortage of skilled graduates. Current efforts to address this gap, including introducing AI-related courses in universities, are still in their infancy. Another challenge is limited funding for AI research and innovation, making it difficult for government agencies and private companies to innovate and test AI solutions. Additionally, the lack of ethical AI frameworks to ensure accountability, transparency, and safety in AI systems is another challenge. The report recommended developing a comprehensive national AI strategy to guide AI adoption across sectors. Another recommendation was to establish robust ethical frameworks to ensure transparency and accountability and to strengthen the data governance by creating centralized data sharing protocols. Additionally, it recommended investing in AI education to build a skilled AI workforce. Meanwhile, the GovTech agency is already working on the proposed recommendations. GovTech officials said they are instituting a centralized data sharing platform to give easy access to data, and a comprehensive national AI strategy is currently being drafted. The dream of an AI-powered Bhutan remains within reach so long as the gaps highlighted in the report are addressed efficiently. For Kinley Bidha, Deki Lhazom for BBS News. Khurshid Alam, UNDP Bhutan's Deputy Resident Representative, shares more insights on the report and Bhutan's status in AI readiness with our reporter Tashi Dekar. Let's take a look. Based on the AI readiness assessment, where does Bhutan currently stand in AI readiness and preparedness? When we do or apply that assessment tool, there are five categories, no? One is the basic, then opportunistic, then systemic. Then we have a differentiating, that you can differentiate where whole of government, whole of society work together to work on AI, and then transformative one, where you reach to a level where you can produce AI services, you can do innovation with AI, and you can exploit, I would say, leverage the benefit of AI. And also you have all the safeguards to protect your country, protect the economy and society from the negative side of AI. So that's the five scale. Bhutan is sitting exactly at the middle. That means a country like Bhutan, we haven't done a similar exercise in a similar context. These are some of the big countries where we did. Bhutan did remarkably well, but it has, in my view, far better opportunity to do well. And we have, this report has identified number of areas, and I think if we invest in those areas, and I'm very glad that the GovTech agency is now using that report to develop AI strategy for Bhutan. How can Bhutan enhance its AI capabilities and position itself as a leader in AI adoptions? No, I'm a great believer. I'm a great believer that, you know, Bhutan can grow in an unique way, and we're working with the government to develop a Bhutan-specific growth model. And also, UNDP is supporting the Prime Minister's office to develop an innovation lab. I would say the infrastructure, I think still, if you don't have very good digital infrastructure, you can't just leapfrog to AI. I think Bhutan is investing heavily on digital infrastructure, And that needs to be further strengthened, the cost, reliability of the internet. Second is the talent grooming. And it's not just the talent grooming, but also they need to have outward orientation. That means what others are doing, how others are doing, that where is the new market, where is the new technology. I think Bhutanese young people, young talents, and excellent education system Bhutan has, that's very important. I also believe that Bhutan needs more institutions like CGIT, GCIT and College of Science and Technology, more university to offer AI and machine learning, algorithm, data science. I think these, AI is not a science itself. AI is an outcome of many sciences. So we need to think of a learning ecosystem. And how do we do that? That is where coordination among the universities and among the industries are very, very important, and RUBU has a very important role. And finally, the branding part, mindfulness AI. I don't know whether it is possible, with the report that UNDP and Royal Government of Bhutan did. I think that would be a starting point to have that debate. How do we find our niche? In a major move towards automation and enhancing public service delivery, the pedestrian terminal in Phuentsholing is undergoing a significant transformation. E-gates are being installed that will streamline immigration clearance for cross-border movement, making travel efficient with facial recognition and biometric technology. The pedestrian terminal in Phuentsholing is a hive of activity. A large number of travelers are making their way to and from the neighboring town, while major transformation works are in full swing inside the terminal. Immigration officials say this automation project is a key priority under the 13th Five-Year Plan, with plans to expand the system to other border gates in the future. ད་བསྒྱུར་བཅོས་དེ་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱིས་ཨོ་ཊོ་མེ་ཤཱན་ཨོཕ། We are installing e-gates. Right now, we have counters to facilitate the travel, and people have to come with their CID. And it has been challenging when people forget to bring their identity card. With this new system, people can travel easily with facial recognition and biometric. བཱ་ཡོ་མེ་ཊིཀ་ཨེན་རོལ་མེནཊ་ཨ་ནི་ཡང་འདི་ཚུ་ད་ལྟོ་འཕྲོ་མཐུད་སྦེ་གཅིག་ཁར་སྦེ་ར་འབད་དོ་ཟེར་ཞུ་ནི་ཨིན། So far, 10 e-gates have been installed at the entry point, while eight are being set up for exit clearance. Officials initially planned for 10 exit gates, but limited space has forced adjustments. For Bhutanese travelers, officials will be using the biometric data which was initiated years ago. For non-Bhutanese, officials are collecting their biometric data. For Bhutanese who did not give their biometric data, there will be a few counters operating manually using citizenship identity cards. Meanwhile, the ongoing transformation has led to a temporary reduction in the number of manual counters. To manage the crowd, separate lanes have been designated for Bhutanese and foreign travelers. Additional temporary staff have also been deployed to assist travelers and ensure smooth processing. The new system is expected to be launched later this month, bringing a major shift in border clearance procedures. For Kinley Dema in Phuentsholing, Karma Samten Wangda, BBS News. The Ghumti Ecotourism Project in Dagana's Chendagang Gewog is steadily gaining popularity as a community-based ecotourism destination. Since its opening in February last year, the campsite has welcomed over 300 individuals, including a few international tourists. The ecotourism project has also helped engage a few unemployed youths from the locality in meaningful ways, catering services to the visitors. Located on the outskirts of the Sunkosh River, the ecotourism site is located 15 kilometers from Dagapela-Dalbari highway. The campsite has all basic amenities for visitors, making it an ideal destination for family trips, holidays, and nature enthusiasts. Visitors can enjoy breathtaking views and bird watching along the 3-kilometer nature trail, which is home to the critically endangered white-bellied heron. A four-member group from the Samar Chu Chiwog of Chendagang Gewog is currently managing the ecotourism facility, providing them with a steady income. ང་བཅས་ནཱ་ ཏེ་མི་ཡུཐ་འདི་ཚུ་ཧ་ལམ་ཅིག་ལགས། དེ་ནང་ལུ་ང་བཅས་ད་རུང་ We have a few youths in the Chiwog. As of now, only four of us are managing the facility, but we have plans to include one youth yearly in the group. ང་བཅས་མི་གཅིག་གཅིག་སྦེ་ཡུཐ་ད་རུང་ང་བཅས་གོ་སྐབས་བྱིན་ནི་ཟེར། ང་འདི་ཨ་ནི་ཨིན་ཀམ་ཐོབ་མི་འདི་ཚུ་འདི་ཨ་ནི་ I use the income from the ecotourism for my children's educational expenses. I also use it for my ongoing house construction. ཁྱིམ་ཅིག་རྐྱབ་དོ། The ecotourism has not only provided employment opportunities for youths but also helped boost the local economy. ག་ཅི་སྦེ་ཟེར་བ་ཅིན་ང་བཅས་ནཱ་ལོ་ཀཱལ་པོརོ་ཌཀ་འདི་ཚུ་ག་ར་ This is because we source all our edible items from the local community. We serve only locally available items to our guests and we don't depend much on imported goods. ཊུ་རི་ཛིམ་ནང་འདི་ང་བཅས་ག་ར་ལོ་ཀཱལ་པོརོ་ཌཀ་འདི་ཚུ་དེ་ལས་ཕྱི་ཁ་ལས་མེན་པར་ང་བཅས་ནང་ན་ཨིན་མི། The community initiated the project with funding support from the Royal Society for Protection of Nature, or RSPN. For Pema Tshewang and Devika Pradhan in Dagana, Tshering Zam, BBS News. In some sports news, the Pepsi Bhutan Premier League Qualifiers 2025 began today with a goalless draw between BFF Academy's under-16 team and Namla FC at Changlimithang Stadium. Tomorrow, Ugyen Academy FC will face Daga United FC. Six teams will compete in a single league round-robin format, with only the top two earning a spot in the BOB Bhutan Premier League 2025, Bhutan's top-tier professional football league. And now a recap of the headlines. Prime Minister Tshering Tobgay to attend World Government Summit in Dubai. Lack of AI expertise, funding and frameworks challenge Bhutan in integrating AI into governance. And e-gates being installed at Phuentsholing pedestrian terminal to ease cross-border movement. In the weather forecast from the NCHM, mostly cloudy weather is expected over the country, with light rain and snowfall in high altitude areas and passes of central, western and northern parts of the country during the evening and night hours for the next three days. Gusty winds are also likely over the northern and western parts of the country during the same period. And that's all from the newsroom. For news and updates, visit bbs.bt or follow us on social media. Thank you for joining us. The Ministry of Agriculture and Livestock notifies the public that the African Swine Fever, ASF, outbreak has been confirmed at Sangkaphu village in Tsento Gewog under Paro Dzongkhag. The African Swine Fever outbreak affecting two households with 11 pigs was confirmed through RT-PCR test on 8th of February 2025. African Swine Fever is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that the most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidences of African swine fever outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork and other meat leftovers. Ensure that any kitchen waste fed to the pigs are boiled or cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm and report any suspicious pig deaths, both domestic and wild, immediately to the nearest livestock extension center or through toll-free numbers 1244. Additionally, the ongoing illegal importation of pork and pork products from across the border remains a significant concern. To date, the Bhutan Food and Drug Authority has collected Ngultrum 10.6 million as fines related to illegal import. The ministry once again requests the public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. To promote and encourage entrepreneurship and business development through venture capital and other required institutional support, DHI is supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the Cottage and Small Industry, CSI, for fund support with the following terms. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. The shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the open window 10 DHI Business Acceleration Fund opens on 10th of February 2025 and closes on 10th of March 2025 at 5 p.m. Applicants are required to apply through DHI BizApp portal, bizapp.dhi.bt, and for further information, please visit dhi.bt or DHI BizApp Facebook page or email at dhibizap@dhi.bt. The Bhutan Development Bank Limited invites interested and eligible national bidders to participate in tender for the annual goods 2025. Detailed terms and conditions can be purchased from the procurement section, BDB head office in Thimphu during office hours. The tender must be submitted within 11th of March 2025 before 11 a.m. and it will be opened on the same day at 11:30 a.m. For further information, please email at procurement.mailinglist@bdb.bt. The Dzongkhag administration in Punakha invites sealed bids from the eligible and qualified bidders for the design, supply, erection, installation and construction of 2.0 MLD water treatment plant with lab and staff quarter at Lobesa and Punakha, including O&M. A complete set of bidding documents can be purchased from the procurement office and it must be submitted within 3rd of March 2025 during office hours, and it will be open on the same day at 2:30 p.m. The Bhutan Broadcasting Service is pleased to re-invite sealed quotations from eligible firms for the supply of digital audio recording device and rechargeable pencil battery. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 18th of February 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. ཕམ་འདི་ཚུ་གིས་འདི་བ་ཡི་ཁྱིམ་ཚང་སྦེ་ར་སོང་མས་ལགས། དཀའཝ་མ་སྤྱད་པ་ཅིན་ཏེ་དེ་ལས་སྒྲུབ་མི་ཚུགས་པས་ལགས། མོ་པ་མེད་ཀྱི་འབད་ཚུགས་པ་ཅིན་ག་ར་ལེགས་ཤོམ་སྦེ་འོང་མས་ལགས། ཏེ་ལཱ་འབད་དེ་ར་འབད་དེ་འབད་རུང་ཏེ་ང་བཅས་ར་དུམ་གྲ་རེ་ཟ་ནི་མ་གཏོགས་ཅིག་བཙོང་སའི་གི་ཚོང་འབྲེལ་འཐབ་ས་མེད་ལགས། ཡང་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན། ནོར་ཟེར་མི་འདི་ཨཔ་ཏ་ཨིན་བཟུམ་ཅིག་འབད་རུང་སོ་དོ་ལགས། ཚེ་ལུ་ལོ་འདི་འབད་ན་འོང་། ཚེ་ལུ་ལོ་གཅིག་གཉིས་དེ་ཅིག་ཚེ་ལུ་འདི་མི། གཞན་ཡང་ཆུ་ར་འདི་མེད་ལགས། ཨ་ནི་ང་བཅས་ཨ་ནི་འུ་ར་འཐག་ས་གོ་ལགས། ཆུ་ར་འདི་མེད། The story of industrial civilization tells us a lot about the needs of economic growth, sophisticated machinery, and physical gains as the only means to achieve happiness and prosperity. However, as we reflect on the world today, it is clear that this selfishness is deteriorating both people and the planet. We all see it and feel it in our hearts. Still, it seems we have not found a new story by which to live. We are the creation in between stories, fascinated by past days, but unclear about future. Perhaps the true story of life is already there with us. What we need to keep in our mind is just to be wise and be able to adjust to live with the existence of nature. I've been inspired by the charm of living in the Bhutanese countryside. Tirelessly on the move and surviving in some of the remote wilderness is always considered an idealistic existence. Though the Bhutanese countryside is beautiful, many of us are trying to divorce from a rural way of life. ལ་ལུ་ཁ་གྱེན་ཐོ་ཆ་སྦེ་ཁ་གྱེན་ཟེར་དགོ་ཏེ། ང་ཨའི་སྒང་འདི་གྱེན་སྦེ་ཡར་ལས་ཕར་ལྟ་འགྱོ་དགོ་ལགས། གཡུས་ཁར་ལྷོད་རེ་མ་ག་ལམ་གཉིས་སྦེ་ཡོད་པ་ལགས། གཡུས་མར་འོག་ལས་མར་འབད་མི་ཚུ་མར་ལས་ཕར་འགྱོ་ཡི་ལགས། ཝའི་ལོ་ཨ་ནེམ་ཅིག་འགྱོ་སྦེ་འབདཝ་ད་ལུ་ཁུར་ཆ་རེ་འབག་ཐེབས་པས་ག་ལགས། ཨོ་ད་ལྟོ་ཀེ་ཇི་50་འདི་འབག་དགོ་མནོ་དོ་པས་ལགས། ཝའི། Hiking through deep jungles and soaring up through steep stone staircase, our production crew is on a mission to uncover the story of a rural village located deep in the mountains. A grueling uphill walk through lush green vegetation takes us to the green, secretive hidden village as the day gives way to dusk. As dawn breaks, I went around with an inspiration to capture the visual delight of an ideal village life from early dawn to dusk. Apkaka woke up early morning to make fire while his wife is busy churning milk. ཏེ་ཁྲོམ་ཁ་གི་གསུམ་པ་ཉིནམ་37་དང་832་ཀྱི་ཉིནམ་ཨིན་ལགས་ནཱ་ཨིན། སྔ་བ་ར་ལོ་ལགས་འདི་འབད་ར་འབད་དགོ། This is a traditional way of separating milk and butter, which has been practiced from centuries, and it still prevails here in the remote village of Bongo. Most of the farmers in this community rear livestock for farmyard manure and dairy products for their family, community, and customers. ཏེ་ཆུ་འགོ་རེ་བཏང་མི་ནང་ཚ་བ་རེ་ཕོག་རིམ་གྲོ་རེ་བྱུང་འོངམ་ད་བདག་འཛིན་མ་དགོ་པས་ལགས། ལྷ་ཕྱི་རུ་བདག་འཛིན་མ་དགོ་པས། ཏེ་དེ་འབདཝ་ད་ནཱ་ལུ་གནམ་མེད་ས་མེད་ནོར་འདི་ཡོད་མི་གནམ་མེད་ས་མེད་ཅིག་མེད་ལགས། ཁོང་ནཱ་ལས་མར་རྩ་བ་དག་པ་ཅིག་ནི་ཅིག་ཡོད་ལགས། ཏེ་ནཱ་འབད་བ་ཅིན་ཏེ་ ད་རེས་ཨོམ་ཨ་ནི་བཟུམ་ཅིག་དཀྲོག་ནི་ཡོད་པ་ཅིན་ང་བཅས་མི་སྤྱིར་བཏང་ག་ར་ལུ་ཕན་ལགས། The day for these farmers is tiresome as tasks follow one after the other. Now it's time for Kaka to feed the cattle and for his wife Tashi to milk the cows. But the types of livestock they rear are mostly local native cattle breeds. ལོ་ན་ཧིང་དེ་ཅིག་ཁར་ང་བཅས་ནཱ་གུང་པ་རེ་རེ་བཞིན་དུ་ཚར་གཅིག་ཇར་སི་རེ་རེ་གཞུང་ལུ་སྙན་ཞུ་འབད་འབད་ད་གསོ་སྐྱོང་ཅིག་འབད་གེ། ང་བཅས་ནཱ་མར་བདའ་ཟི་ཁག་ཆེ། ད་དང་ཕུ་བཟུམ་སྦེ་དམག་ཆས་འདི་མེད། ག་ར་ཁག་ཆེ། བདའ་ཟི་གི་ལས་བརྟེན་ཏེ་ལཱ་འབད་དགོ་པས་ཟེར་ཡི་གུ་ཅིག་བཙུགས་ཡི་ལགས། ད་ད་ལྟོ་ཚུན་ཚོད་འདི་གཞུང་གིས་གནང་ནི་ཟེར་མེད་ལགས། ད་མི་གནང་ཟེར་ལན་ཟེར་ཅིག་ག་ནི་ཐོབ་མ་ཚུགས་ལགས། མ་པ་ང་བཅས་ལུ་གནམ་མེད་ས་མེད་མཁོ་ཡི་ལགས། ཇར་སི་རེ་རེ་འདི་མནོ་བསམ་བཏང་སྟེ་ར་ཡོད་ལགས་ད་ལྟོ་ཚུན་ཚོད་ལགས། It's not only for the family of Ab Kaka who keeps busy at all times. His neighbors in the community are also on the same move. Farmers like Am Yangkyi, who heads her family, is also busy distilling local wine, ara, while her workers inside the house are vigorously grinding buckwheat flour. ར་ཀ་འཐག་དགོ་དེ་གོ། པེ་ས་འཐག་དགོ། ཐུ་ཁོ་འཐག་དགོ། མེམ་ཇ་དེ་གོ་འཐག་ས་དགོ། པེ་ས་དེ་གོ་འཐག་ས་དགོ་ལགས། Each household in the community still used rock grinders made of stone to grind corns. Grains are grounded using a circular motion with the help of a handle on top of the grinder. Incredibly diverse in nature, dotted with huts and houses, is the remote village of Bongo under Chukha district. This countryside, homeland to 56 households, is called Peyul Kinzang. Peyul Kinzang means the sacred hidden land. ཕམ་འདི་ཚུ་གིས་འདི་སྦ་ཡུལ་ཀུན་བཟང་སྦེ་ར་སོང་མས་ལགས། ཕམ་འདི་ཚུ་གིས་ད་ཕི་ནཱ་ཨ་ནི་ག་ཅི་ལོ་གནས་ཡོད་པས་ལོ་ལགས། སྦ་ཡུལ་གནས་སླབ་སྟེ་ཨ་ནཱ་ལུ་མི་འབབ་འོང་ཡི་ལོ་ལགས། As I began to explore the secretive village, it gives me a sense of harmonious living with the nature. The community that is perched on the hill slopes is enclosed by lush meadows and fertile farmland. ག་ཅི་ར་འབད་རུང་ནཱ་གི་མི་གིས་ལཱ་འབད་ཡི་ལགས། ས་ག་འདི་ཚུ་ག་ནི་བ་ལེགས་ལགས། ཨམ་ཆུང་ཀུ་ལི་འདི་ཚུ་ལེགས་ལགས། གནམ་མེད་ས་མེད་ལེགས་ལགས། ད་དེ་ལས་གོང་ཆ་འདི་ཚུ་ཨ་མ་ལ་མ་ང་བཅས་རའི་ཁྱིམ་མཚེས་འདི་ཚུ་གོང་ཆ་གི་ཨོང་ལ་ཀོ་བ་གོང་ཆ་ཨ་རི་ཨ་རི་སྦེ་ཡོད་ལགས། ང་བཅས་ནཱ་ལུ་འབད་ནི་འདི་ཨ་ནི་མེམ་ཇ་སླབ་མི་ཅིག་ཡོད་ལགས། གེ་ཛ་དེ་ལས་ཕྱམ་ཨ་དེམ་ཅིག་འབད་ཟ་ཡི་ལགས། Like many settlements in the countryside, one of the predominant impressions of Peyul Kinzang is of green fields and forests. ཕུན་ལ་ར་ནི་བུ་རུ་ཅམ་ནི་ཕ་ད་སུ་ལ་གི་བཟོ་ནི་ནོང་གི་ཁྱིམ་བཟོ་ནི་པུ་ར་ར་ནི་ཏང་མི་ལ། The different types of trees and grasses are shaded green with few brown patches, which has been harvested for food and silage for their cattle. According to Agepem Dorji, the farmers of Peyul Kinzang are hardworking and they work day and night. དཀའཝ་མ་སྤྱད་པ་ཅིན་ཏེ་དེ་ལས་འགྲུབ་མི་ཚུགས་པས་ལགས། དཀའཝ་སྤྱད་དེ་དཀའཝ་ཕ་མ་དཀའཝ་སྤྱད་དེ་ལས་བུ་ཤི་གི། ཏེ་དེ་རིང་མེན་པར་ལགཔ་སྟོངམ་ལགཔ་ཕམ་བཏབ་བཤལ་སྡོད་ཤོང་ཏེ་ཁུངས་མེད་པས་ལགས། དྲུང་ལུ་དགོ་པའི་ཏེ་རྩ་བ་བཀྲམ། ལཱ་འབད་སོང་པ་ཅིན་ཏེ་རྩ་བ་ར་མ་བདའ་སྟེ་འབད་འབདཝ་མེན་ཏེ་མ་ལས་ག་ཅི་ཚུགས་པས་ལགས། ཏེ་མ་འོངས་ལ་ཐོན་ཁུངས་མེད། Besides growing staple crops like maize, millet, and buckwheat, these farmers are famous for their succulent fruits and vegetables. Earlier, they grew mandarin oranges as one of the most important source of cash income for their livelihood. ཚལ་ལུ་འདི་འདུག་ལགས། ང་བཅས་ཆུང་ཀུ་འབད་དེ་ཚལ་ལུ་འདི་གནམ་མེད་ས་མེད་འདུག་ལགས། ཚལ་ལུ་ག་ར་ཚལ་ལུ་ཨིན་མས་ལགས། ཨ་ནི་ནཱ་ཕར་ལུ་མར་ལུ་ཆུ་གིས་མཐའམ་ཡར་ད་ག་ར་ཚལ་ལུ་ཨིན་མས་ལགས། དང་ཕུ་དང་ད་ལྟོ་མི་འདྲ་ལགས། དང་ཕུ་ཨ་ཅོ་ཚལ་ལུ་འདི་ཨ་ནི་སྦེ་ཚལ་ཟམ་བཞག་པ་རྩ་བ་ཨིནམ་འདི་སྦེ་ཨ་ནི་བཞག་པ་བཏུབ་ལགས། ད་ང་བཅས་ཕམ་འདི་ཚུ་སྐབས་དེ་དུས་རང་འདི་གནམ་མེད་ས་མེད་གཞུང་ལུ་རེ་དགོ་མི་ཅིག་སྦེ་འདུག་མས་པ་ལགས། ཁོང་ར་ཚལ་ལུ་ཡོད་དུས་ཚོད་ད་རེས་བཟུམ་ཅིག་ཁ་ལས་ཚལ་ལུ་གི་ཚོང་འབྲེལ་འཐབ་ཏི་རུ་ཐོབ། Over the last decade, these once famous orange orchards were attacked by a disease commonly known as citrus greening, and this infection slowly started killing many of the orange trees. ཚལ་ལུ་ག་ར་ཨ་ནི་ཟེར་ཡར་ལས་གུ་ལས་མར་སྦེ་སྐམ་སྟེ་ག་ར་འདབ་མ་འདི་ཚུ་སེརཔོ་འགྱོ། དེ་ལས་ཨ་ནི་ག་ཅི་ལོ་འདབ་མ་འདི་ཚུ་ཧེ་མ་ར་ཨ་ནི་ཐལཝ་བཏབ་དོ་བཟུམ་སྦེ་དཀརཔོ་ཆགས་མས་ལགས། དེ་ལས་སེརཔོ་འགྱོ། དེ་ལས་ག་ར་བུད་སོང་སྦེ་དེ་ལས་གུ་ལས་མར་སྦེ་སྡིག་སྟེ་ཤི་མས་ལགས་ཚལ་ལུ། There is no solution to the problem, but in order to cope with the loss of orange orchards, farmers started to look at their basket of other crops, particularly horticulture produce like mango, banana, passion fruits, guava, avocado, and sugarcane. ཧེ་མ་བཟུམ་སྦེ་ཚལ་ལུ་འདི་གནམ་མེད་ས་མེད་ཅིག་མེདཔ་སྨོ། སོ་ནམ་གཞན་མི་ལས་འདྲ་བའི་གི་ཚོད་བསྲེ་ལགས་དཱལ་བཏབ་ནི་ཡོད་ལགས། ཚལ་ལུ་སྤྲོ་བ་སྐྱེས་ཏེ་ཁུངས་མིན་འདུག་ལགས། ད་ཡས་པ་མ་གོམ་ཤོར་སྦེ་ལགས། ཡོད་ནི་འདི་ཚལ་ལུ་བཙུགས་ཏེ་ལོ་ཐོག་ལཱ་འབད་ཨ་ནི་སྦེ་ལུས་ནུག་ཟེར་ཡོད་ལགས། Farmers of Bale Kinza has now replaced orange orchards with cardamom cultivation. However, a farmer like Agye Pem Dorji is not so optimistic of how much it could make up for the loss of his orange orchard. ལཱ་འབད་ཡི་ལགས། ཨ་ནི་ཅིག་དཀའཝ་སྤྱད་ཡི་བཙུགས་ཡི། བཙུགས་པ་ཁོང་འདི་མར་ཕོག་ཕོག་འགྱོ་སོང་བ་མས། གནམ་གཉིས་མ་ཕུ་མ་ར་ཉེ། དཀརཔོ་སྦེ་མི་ཅིག་འདུག་ལགས། དཀརཔོ་འདི་ང་ཨ་ནི་སྦེ་བཏོག་ད་མ་བཏོག་བཏོག་བཏོག་སྦོམ་སྦོམ་ཅིག་བཀོ་བཏང་། ཏེ་ལོག་འདི་ཨ་ཙི་ར་སྦེ་ལགས། ཨ་ནི་ཤུལ་མ་པ་པུ་ར་པུ་ར་མར་འགྱོ་སོང་མི་འདི་ཁོང་མི་ལེ་ཤ་ཡེབ་ད་སོང་མས། Together with different agricultural activities carried out on trial and error basis, his recent focus is on growing some resilient plant varieties like areca nuts and raising nursery plants. གཡུས་ཁ་ལུ་ད་ཨ་ནི་ཤིང་གི་ལྕམ་ཤིང་གི་དགྲ་སོ་སོ་སོ་བ་ཅིན་ཇོ་ཁ་ལུ་འདི་ཕན་ཐོགས་ནི་མས་ལགས། མཚམས་འབད་རུང་འདྲ་ཚོགས་འབད་རུང་འདྲ་ཨ་ནི་མནོ་བསམ་མ་ཤེས་འདུག་མས་ལགས། ཏེ་ཤིང་གི་ལྕམ་འདི་ར་རྩ་འགེངས་པ་ཅིན་རང་ལུ་ཡང་ཕན། སེམས་ཅན་ཐམས་ཅད་བཟའ་བཏུབ་པས། གྲོགས་རེ་རེ་སེམས་ཅན་ཚུ་རང་ཡང་བཟའ་བཏུབ་པས། ཏེ་དེ་ལས་ལྷག་ལུ་ཏེ་ཁྱིམ་ཚུ་དང་གྲོང་ཚུ་ལས་གཏོང་བཏང་རུང་ཏེ་ཞེ་པོ་དྲག་སྟེ་སྡོད་མས་ལགས། This countryside village today reflects the wealth of landowners and the success of those who can afford to escape the trappings of urban life. Once an urban dweller, Karma Dema spoke to me about her juvenile experiences of rural life. རྨགཔ་འདི་ཅིག་ཁར་ཡར་དབང་འདུས་འདུག་ལགས་སྤུ་ན་གཙང་ཆུ། ཏེ་ད་ནཱ་གཡུས་ཁར་འོང་སྦེ་ལོ་གཅིག་དེ་ཅིག་འགྱོ་དོ་ལགས། གཡུས་ཁར་དགའ་ཡི་ལགས། གཡུས་ཁ་ལུ་སྤྲོ་འདུག་ལགས། ལཱ་འབད་དེ་འབད་དེ་ད། It's a peak winter season, but things are still blooming in Karma Dema's garden. ཚོད་བསྲེ་ལཱ་འབད་ནི་གི་སྤྲོ་བ་འདི་ཧེ་མ་ལས་ར་ཡོད་ལགས། She started working on this small kitchen garden with the concept of growing your own food, purely organic and fresh from the farm to the kitchen. ག་དེ་སྦེ་ལེན་ག་ཟེར་མནོ་སྦེ་དཔེ་སྟོན་གྱི་དོན་ལས་ཨ་ཙི་ད་ཡི་ལགས་ག་ར་ཧམ་པ་ཚངམ་སྦེ་ཨ་ཙི་རེ་ཨ་ཙི་རེ། བྲོ་ཀོ་ལི་ཨ་ནི་ཕུལ་ཀོ་པི་དེ་ལས་བ་ན་ཀོ་པི་ཀེ་རོཊ་སེམ་ཅུམ་ཡུང་དོ་ལ་ཕུག་འདི་ཚུ་ག་ར་ཨ་ཙི་ད་ཡི་ལགས། སྐྱེ་བཏུབ་པས་ལགས། ལེགས་ཤོམ་སྦེ་འོང་མས་ལགས་ག་ར། A life on the farm is varied and sometimes surprising. It is empowering to be self-sufficient, to create a system that not only supports livelihood but to live in harmony with nature. A dropout student, Dawa Tshering, returns home to take over the family farm from his father and to understand everything about farming. ད་ང་ར་བཟུམ་ཅིག་འབད་བ་ཅིན་ད་ང་ར་སློབ་རིམ་10་ལྟ་ཡི་ལགས། 10་ལྟ་སྦེ་ད་གཡོག་ཚུད་ནི་གི་མནོ་བསམ་མ་བཏང་། ད་ཨ་ནི་རང་བཞིན་གྱི་ལཱ་འབད་སྦེ་གཡུས་ཁ་ལུ་སོ་ནམ་གྱི་ལཱ་འབད་འབད་བ་ཅིན་གོ་སྐབས་ད་ཨ་ནི་སྦོམ་ཅིག་འདུག་མཐོང་མས་ཟེར་ཞུ་ནི་ལགས། ང་ཁ་ཐུག་ལས་འབད་བ་ཅིན་ལགས། Today, Dawa produces varieties of organic vegetables and constantly works towards transparency in the food chain by connecting the farmers and the consumers. ད་ལྟོ་བར་སྐབས་ཅིག་འདི་ལགས་ང་བཅས་ར་བཟའ་ནི་གི་རྐྱངམ་ཅིག་དོན་ལས་ཨ་ནི་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་རི་ལམ་འདི་ཚུ་ནཱ་གཡུས་སྒོ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། Gardening itself is a very difficult task, but it's more difficult if farmers are facing problems like drought and heat. Cultivating organic vegetables is always challenging when they don't have enough water. ཐེ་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 ར་ཨ་ནི་གནམ་སོ་ཁ་འགྱོ་ཨ་ནི་ང་ལས་ཨ་ཙི་ཆུ་འདི་ང་བཅས་ཨ་ཙི་ལངམ་སུ་ལས་སྐམ་སྟེ་ཆུ། མེན་ང་བཅས་ཀྱི་འདི་ཨ་ཙི་ང་བཅས་ཨ་ནི་ཁར་སྒང་ཏོག་ཙམ་སྨོ་པ་ད། ང་བཅས་ནཱ་ལས་ཕར་ཨ་ནི་ལས་ཕར་ཨ་ཙི་སྒང་ཏོག་ཙམ་འབད་ནི་འདི་གིས། ཨ་ཙི་ཨ་ནི་སྒང་ཨ་ཙི་ས་མཐོ་ས་འབད་ནི་འདི་གིས། ཟེརཝ་ད་ཆུ་གི་དཀའ་ངལ་ཨ་ཙི་ལགས། ཆུ་མེད་པར་ད་ལྟོ་ཨ་ནི་ཚེམ་ཚེ་ནང་བཏོག་མི་ཆུ་འདི་ཨ་ནི་འཐུང་ནི་གི་ཆུ་ནང་ལས་ཡོད་ཟེར་འབད་དོ་ལགས། Another identified difficulty for them is the increasing damage caused by wildlife. Monkeys, wild pigs, and porcupines destroy their crops. ད་ཨ་ནི་ཕབ་སྟེ་ཨ་ཙི་ཙི་ཡོད་པ་ག་རི་རི་ཕབ་སྟེ་བཅུད་དེ་འདི་གིས་བཟའ་སྟེ། ཏེ་འདི་རོགས་རྐྱབ་དགོ་པས། ཨ་བ་ཉི་ཤུ་ཟེར་བ་ཅིན་ཡོད་ལགས། ནེ་ནེ་འགྱོ་མི་ཅིན་ཁ་ཙ་ཡང་བཀོ་བཞག་ཅི་རེ་ལགས། པུ་ར་རོགས་རྐྱབ་སྟེ་ལགས། ཟླཝ་གཅིག་དང་ཉིནམ་གསུམ་11ནུག་ཅིག་ལགས། ཨ་ནི་པ་ཙ་བཙོག་ཕར་སྤུངས་རོགས་རྐྱབ་སྟེ་ལགས། ཏེ་ཨ་ནི་ནུབ་མོ་ཕར་རི་ཕོ་འདི་ག་ས་ཡོད་པ་ལགས་རི་ཕོ་འདི། དེ་མ་ནི་ཚུ་སེམས་ཅན་འདི་ཚུ་གིས་གནོད་པ་གིས་བཏང་། རི་ཅིག་སྐབས་འདི་མ་པ་ལས་མི་ཐོབ་པ་ལགས། ཨ་ནི་ལོ་ཐོག་འདི་ཚུ་བཅུད་དུ་ལ་མི་ཅིག་ཡོད་པས་ལགས། དེ་མི་གཙང་ཡོད་མི་ཅིག། ཨ་ནི་འདི་ད་མ་པ་ལས་ར་ཨ་ནི་ག་ཅི་ར་འབད་རུང་ཐོག་འདི་ཚུ་ཨ་ནི་རྡོག་མ་བཏབ་ཅིན་ག་ར་ཁོ་གིས་ཨ་ནི་བཏོག་སྟེ་མེདཔ་བཏངམ་མས་ལགས། The community of Peyul Kinza was eager and excited when construction of the most awaited farm road was inaugurated a few years back. Sadly, the happiness was short-lived, as the road never finished and remained an eyesore, incomplete and messy. ད་ང་བཅས་མི་སེར་སེམས་དགའ་ནི་གི་དོན་ལུ་ཨིན་ན་མ་ཤེས། མ་གཞི་ད་མ་དངུལ་ར་ལང་མ་ཚུགསཔ་འབད་དེ་ཨིན་ན་མ་ཤེས། ད་ག་རི་ལམ་འདི་ད་ནཱ་ལྟ་ས་རྐྱབ་མ་ཚུགས་ལགས། ད་མར་ལས་འགོ་བཙུགས། དེ་སྦེ་ར་ཐབ་ཐོབ་ཅིག་བསལ་བཞག་འབདན་དེ་ལས་མ་དངུལ་མེད་ལོ་མ་ཁོ་བཟོ་ཚུགས་ལོ། ད་ཧིང་སྐལ་ར་ག་རི་འདི་ག་ཅི་ཐོན་ནི་ང་བཅས་ད་མི་ཤིན་གྱིས་སྤོག་བཞག་སྦེ་མི་ཡང་མ་ཐལ་བར་དཀའ་ངལ་རྐྱབ་དོ་ལགས། ད་རེས་ནཱ་ཕར་ལཱ་ཁག་བཏང་དོ་ལགས་ལམ། ནཝ་ཚཝ་རེ་ཕོ་ཨ་ནི་སྦེ་འབདཝ་ད་དེ་ལས་གནམ་བྱཱར་གནམ་མེད་ས་མེད་དཀའ་ངལ་ཐོན་མས་ལགས། ད་ལྟོ་ག་རི་ལམ་མར་སྐྱེས་པ་རྩ་བ་ཤེས་སྦེ་ཏེ་མེད། དེ་ཚུ་ཅིག་མེད། ཏེ་ཡུལ་སྲིད་མི་སེར་ཚུ་ག་ར་ལཱ་ལུ་ཅིག་ཨ་ནི་གི་སེམས་ཤེས་ཅི་མ་པ་ལགས། གོང་ས་གཙོ་རུ་སེམས་སེ་སེ་བཏབ་རུང་རང་ཨའུ་སོ་སི་ཟ་སྦེ་ཏེ་དེ་ས་སོང་ས་ལམ་མེད། ཏེ་ལམ་མེད་པ་ལགས། ཏེ་དེ་ལས་རང་ཟ་བ་ཟ། ཏེ་དེ་ཨ་ཙི་རེ་ཁྱིམ་ཚང་ནང་མོ་མེད། ཨ་ཙི་རེ་བྱིན་བཏང་བ་དེམ་ཙ་རེ་མེད་ལགས། ཏེ་དེ་ག་རི་ལམ་གནམ་མེད་ས་མེད་ཆུ་བ་ཁ་སྐོམ་ཆུ་བ་དེ་དེ་ཤོས་དེ་ཨིན་ལགས། དམ་ཅིག་ལུ་ང་བཅས་ག་རི་ལམ་མེད། དེ་ལས་བཙོང་སའི་ས་གོ་མེད་ནི་འདི་གིས་ལགས། དེ་ལས་ཨ་ནི་འབདཝ་ད་ང་བཅས་ར་ལམ་རང་མགོ་རང་འདྲོངས་སྦེ་ལམ་ཅིག་སྦེ་ལགས། ང་བཅས་ར་ཨ་ནི་སྦེ་ད་ལྟོ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ད་ཨིན་དེ་ར་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་རི་ལམ་འདི་ཚུ་ནཱ་གཡུས་སྒོ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། རྒྱལ་ས་གི་ལཱ་རྩ་བ་བཏོན་དོ་ལགས། ཏེ་ང་བཅས་ན་ཧིང་གཞེས་ཧིང་ལས་འགོ་བཙུགས་ཏེ་ཚེམ་ཚོད་ཚུ་གི་ལཱ་འགོ་བཙུགས་སྦེ་དེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལམ་འདི་ཡར་ར་འཕྲོ་མཐུད་དེ་སྦེ་ཧིང་སངས་ས་ལེགས་ཤོམ་སྦེ་ར་ཡོད་པ་ཅིན་འདི་ང་བཅས་ལུ་དཀའ་ངལ་ཐོབ་ནི་མས་ཟེར་ཞུ་ནི་ལགས། ཏེ་ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་འོ་དོ་མེན། ཏེ་འོ་ད་རང་གི་དོན་ལས་རང་གི་ཁྱིམ་ནང་གི་དོན་ལས་འབད་ནི་འདི་གིས་ཏེ་རང་འབག་སྟེ་ར་བཟའ་དགོ་པས་ཟེར་ཞུ་ནི། Relatively isolated in the middle of the hills and mountains, the inhabitants of this hidden village has something that always kept them smiling. They enjoyed playing indigenous games like traditional archery, kuru, and dego after farm works. ད་ཅིག་འབད་བ་ཅིན་ང་བཅས་མདའ་རྐྱངམ་ཅིག་འབད་བ་ཅིན་མདའ་རྐྱངམ་ཅིག་མེན་ལགས། ད་ང་བཅས་ཁུ་རུ་རྩེ། ད་དེ་གོ་རྩེ། ད་དེ་ལས་ཁུ་རུ་ཨ་ནི་ཚུ་ད་ཨ་ནི་ཚུ་ག་ར་རྩེ་ལགས། ང་བཅས་ཀྱི་ནཱ་གི་འབྲུག་གི་ཨ་ནི་ལམ་ལུགས་ཀྱི་རྩེད་རིགས་འདི་ཚུ་ལགས་ག་ར་ང་བཅས་ནི་རྩེ་འོང་དོ་ལགས། ལོ་སོ་ལེན་ནི་རྒྱབ་ལགས། ད་ཨ་ནི་སྦེ་སྤྲོ་བ་སྟོན་ཨ་ནི་སྦེ་སྡོད་པས་ལགས་ཟེར་ཞུ་ནི་ལགས། There's no historical information about the village of Bale Kinzang, but a lot of what is known about them comes from what religion they have practiced in the past. Most people in this community practiced Bon, appeasing the forces of nature through animal sacrifice. Few years later, as different sects of Buddhism flourished in the country, and with visits from great Buddhist lamas, the community slowly transformed their mindsets to follow Buddhism. ཧེ་མ་འབད་བ་ཅིན་ཏེ་ཕགཔ་གསོ་ནི་ཡོད་ལགས། བྱ་གནམ་མེད་ས་མེད་གསོ་ནི་ཡོད་ལགས། ཏེ་ད་རེས་ནངས་པ་འབད་བ་ཅིན་ད་ང་བཅས་ལོ་གཉིས་གསུམ་ཅིག་གི་ཧེ་མ་ཏེ་བླམ་གིས་བཀའ་ཆོས་ཅིག་གུ་ཏེ་ཁྱེད་ར་ཕགཔ་དང་ཨ་ནི་འདི་ཚུ་མ་གསོ་མ་བསད། ད་ཨ་ནི་གནམ་མེད་ས་མེད་ཕན་པ་ཡོད་ཟེར་གནང་སྦེ་ཏེ་བཀའ་ཆོས་ལུ་གུ་ཏེ་ཨ་ནི་འབད་ནི་འདི་གིས་ང་བཅས་ནོར་འདི་ཚུ་བདག་འཛིན་འཐབ་པས་ལགས་དེ་ལས། It's very inspirational to enjoy and discover more, but once again, the evening dusk descends on tensions of tomorrow's mission. Before the villagers call it a night, some farmers from the community had gathered to witness a ritual performed by a female shaman. This is Lhacho, an annual ritual performed in every household and considered as an occasion for villagers to come together. I discovered a place where everything starts from early morning till dusk. There's something in a sunrise that draws the farmers of Bale Kinzang out of bed and makes the soul sing with smiles. Almost every day from dawn to dusk, these farmers go to work with each one, conveying a sense of family and community togetherness. I admired this rural way of life as it gave me a sense of well-being from the purposefulness of a simple country existence. I enjoyed the pleasure of meaningful time among the villagers and the magnificent rural landscapes of Bale Kinzang. However, it's time for us to leave this harmonious village as I have my assignments to uncover another countryside story in another part of the country. The Ministry of Agriculture and Livestock notifies the public that the African swine fever, ASF, outbreak has been confirmed at Sangkaphu village in Sento Gewog under Paro Dzongkhag. The African swine fever outbreak affecting two households with 11 pigs was confirmed through RT-PCR test on 8th of February 2025. African swine fever is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that the most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidences of African swine fever outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork and other meat leftovers. Ensure that any kitchen waste fed to the pigs are boiled or cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm and report any suspicious pig deaths, both domestic and wild, immediately to the nearest livestock extension center or through toll-free numbers 1244. Additionally, the ongoing illegal importation of pork and pork products from across the border remains a significant concern. To date, the Bhutan Food and Drug Authority has collected ngultrum 10.6 million as fines related to illegal import. The ministry once again requests the public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. To promote and encourage entrepreneurship and business development through venture capital and other required institutional support, DHI is supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the Cottage and Small Industry, CSI, for fund support with the following terms. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. The shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the open window 10 DHI Business Acceleration Fund opens on 10th of February 2025 and closes on 10th of March 2025 at 5 p.m. Applicants are required to apply through DHI BizApp portal, bizapp.dhi.bt, and for further information, please visit dhi.bt or DHI BizApp Facebook page or email at dhibizApp@dhi.bt. The Bhutan Development Bank Limited invites interested and eligible national bidders to participate in tender for the annual goods 2025. Detailed terms and conditions can be purchased from the procurement section, BDB head office in Thimphu during office hours. The tender must be submitted within 11th of March 2025 before 11 a.m. and it will be opened on the same day at 11:30 a.m. For further information, please email at procurement.mailinglist@bdb.bt. The Dzongkhag Administration in Punakha invites sealed bids from the eligible and qualified bidders for the design, supply, erection, installation and construction of 2.0 MLD water treatment plant with lab and staff quarter at Lobesa and Punakha, including O&M. A complete set of bidding documents can be purchased from the procurement office and it must be submitted within 3rd of March 2025 during office hours, and it will be opened on the same day at 2:30 p.m. The Bhutan Broadcasting Service is pleased to re-invite sealed quotations from eligible firms for the supply of digital audio recording device and rechargeable pencil battery. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 18th of February 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02 322 600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. སྐུ་ Kuzuzang Zampo, welcome to BBS News. I'm Sonam Pem with the English news updates. Let's begin with the headlines. Prime Minister Tshering Tobgay to attend World Government Summit in Dubai. Lack of AI expertise, funding and frameworks challenge Bhutan in integrating AI into governance. And e-gates being installed at Phuentsholing pedestrian terminal to ease cross-border movement. And now the details. Prime Minister Tshering Tobgay will be attending the World Governments Summit 2025 in Dubai. The Prime Minister is participating in the event at the invitation of His Highness Mohammed bin Rashid Al Maktoum, Prime Minister and ruler of Dubai. The summit, scheduled from Tuesday to Thursday, will bring together world leaders, business figures, policymakers, and private sector innovators from over 140 countries to explore innovative solutions to humanity's most pressing challenges. In addition to addressing the summit, the Prime Minister will engage in high-level discussions with the leaders of the United Arab Emirates and business leaders to strengthen bilateral partnerships and explore new investment opportunities. The World Governments Summit is an international, neutral, non-profit organization dedicated to shaping the future of governments and addressing global issues through innovation and technology. The Tsula Lopen of the Zhung Dratsa is presiding over the three-day annual Dechen Zhingdrup at Jigme Namgyel Lhakhang of Trashigang's Lumang Gewog. Trashigang Lamnete, along with around 100 monks and lay monks, is taking part in the prayer ceremony, which will conclude on Wednesday with Yepame blessing to the public. The Dhamdum Industrial Park in Samtse is gradually taking shape, with 20 of its 58 plots now operational. The Minister of Industry, Commerce and Employment, along with the Indian ambassador, inaugurated the park yesterday. However, plot owners are urging the government to reconsider and reduce the lease rates, which they say are significantly higher than previous rates. Speaking at the inauguration yesterday, the Industry, Commerce and Employment Minister assured the government's full support to Samtse, citing its strategic location and potential to becoming an economic hub. Norbugang Park, the dry port, the special economic processing zone, the Dhamdum Industrial Park itself, and then besides lot of upcoming initiatives, one again primary initiative, upcoming plan is the widening of the Samtse-Haa Secondary National Highway that would truly make this strategically center, a hub for economic activity. Despite the optimism, factory owners remain concerned. The recent revision of lease rents has significantly increased costs for businesses, making it difficult for entrepreneurs to sustain operations. ཅིག་ཕབ་ཆ་ཅིག་ཡོད་པ་ཅིན་ཏེ་སྐྱིད་སྡུག་ཅིག་གཞུང་གི་ཁ་ཐུག་ལས་སྐྱིད་སྡུག་ཅིག་གནང་། While it is understandable that lease rents need to be revised, the increase has been too steep. We are struggling to pay the rent and would request the government to reconsider the hike as it impacts in upcoming entrepreneurs like us. ཏེ་ཨ་ནི་འབད་ཞིནམ་ཨ་ཙི་ཅིག་ཕབ་ཆ་ཅིག་ཡོད་པ་ཅིན་ཏེ་བཀའ་དྲིན་ཆེ་ནི་མས་ཞུ་དོ་ལགས། ད་ལྟོ་འགོ་བཙུགས་པའི་སྒང་ལས་སི་ཊར་ཊིང་ནང་ལུ་ཏེ་དཀའ་ངལ་ཐོན་མི་ཨ་ནི་འདི་གིས་ཏེ་ལིསི་འདི་ཨ་ཙི་ Earlier at the Jigmeling Industrial Park, we used to pay around 8,000 ngultrum per acre of leased land. But here, following the recent revision, we now have to pay around 200,000 ngultrum per acre. ཨ་ནི་ཨིན་སོ་སོ་ནཱ་ཨིན་ཝེསཊ་འབད་ནི་གི་ཏེ་འབད་ནི་གི་ཏེ་ཨ་ནི་གི་ཏེ་ཐོབ་སྦེ་ལུས་མས་ཟེར་ཞུ་ནི་ལགས། Apart from lease rent issues, plot owners also raised concerns about industrial regulations prohibiting factory owners from residing near their businesses. They urged the ministry to reconsider this rule, requesting permission to stay within the park until it becomes fully functional. The remaining factories are at various stages of development. In addition to a diverse range of industries, the park is also home to three large-scale enterprises established through the foreign direct investment. The Damdum Industrial Park in Samtse, designated for clean tech industries, spans over 300 acres and is divided into three zones. The construction was started in 2016. The nearly 800 million ngultrum worth park has faced challenges but continues to progress to becoming a key industrial hub. For Pasang Dorji in Samtse, Deki Lhazom for BBS News. Is Bhutan ready to embrace and integrate artificial intelligence into its development plans and governance? Not without its fair share of challenges, if United Nations Development Programme's 2024 Artificial Intelligence Readiness Report is any indication. The report reveals several hurdles such as the lack of AI expertise, funding and ethical frameworks, and limited education on AI that could impede the country's vision of incorporating technologies in developmental activities. The 2024 AI Readiness Assessment Report evaluates Bhutan's preparedness to adopt artificial intelligence across governance and public services. According to the report, one of the biggest challenges is the shortage of skilled AI professionals. The country lacks undergraduate programs in AI, machine learning, software development, and data science, resulting in a shortage of skilled graduates. Current efforts to address this gap, including introducing AI-related courses in universities, are still in their infancy. Another challenge is limited funding for AI research and innovation, making it difficult for government agencies and private companies to innovate and test AI solutions. Additionally, the lack of ethical AI frameworks to ensure accountability, transparency, and safety in AI systems is another challenge. The report recommended developing a comprehensive national AI strategy to guide AI adoption across sectors. Another recommendation was to establish robust ethical frameworks to ensure transparency and accountability and to strengthen the data governance by creating centralized data sharing protocols. Additionally, it recommended investing in AI education to build a skilled AI workforce. Meanwhile, the GovTech agency is already working on the proposed recommendations. GovTech officials said they are instituting a centralized data sharing platform to give easy access to data, and a comprehensive national AI strategy is currently being drafted. The dream of an AI-powered Bhutan remains within reach so long as the gaps highlighted in the report are addressed efficiently. For Kinley Bidha, Deki Lhazom for BBS News. Khurshid Alam, UNDP Bhutan's Deputy Resident Representative, shares more insights on the report and Bhutan's status in AI readiness with our reporter Tashi Dekar. Let's take a look. Based on the AI readiness assessment, where does Bhutan currently stand in AI readiness and preparedness? When we do or apply that assessment tool, there are five categories, no? One is the basic, then opportunistic, then systemic. Then we have a differentiating, that you can differentiate where whole of government, whole of society work together to work on AI, and then transformative one, where you reach to a level where you can produce AI services, you can do innovation with AI, and you can exploit, I would say, leverage the benefit of AI. And also you have all the safeguards to protect your country, protect the economy and society from the negative side of AI. So that's the five scale. Bhutan is sitting exactly at the middle. That means a country like Bhutan, we haven't done a similar exercise in a similar context. These are some of the big countries where we did. Bhutan did remarkably well, but it has, in my view, far better opportunity to do well. And we have, this report has identified number of areas, and I think if we invest in those areas, and I'm very glad that the GovTech agency is now using that report to develop AI strategy for Bhutan. How can Bhutan enhance its AI capabilities and position itself as a leader in AI adoptions? No, I'm a great believer. I'm a great believer that You know, Bhutan can grow in an unique way, and we're working with the government to develop a Bhutan-specific growth model. And also, UNDP is supporting the Prime Minister's office to develop an innovation lab. I would say the infrastructure, I think still, if you don't have very good digital infrastructure, you can't just leapfrog to AI. I think Bhutan is investing heavily on digital infrastructure, and that needs to be further strengthened. The cost, reliability of the internet. Second is the talent grooming. And it's not just the talent grooming, but also they need to have outward orientation. That means what others are doing, how others are doing, that where is the new market, where is the new technology. I think Bhutanese young people, young talents, and excellent education system Bhutan has, that's very important. I also believe that Bhutan needs more institutions like GCIT and College of Science and Technology, more university to offer AI and machine learning, algorithm, data science. I think these, AI is not a science itself. AI is an outcome of many sciences. So we need to think of a learning ecosystem. And how do we do that? That is where coordination among the universities and among the industries are very, very important, and RUBU has a very important role. And finally, the branding part, mindfulness AI. I don't know whether it is possible, with the report that UNDP and Royal Government of Bhutan did. I think that would be a starting point to have that debate. How do we find our niche? In a major move towards automation and enhancing public service delivery, the pedestrian terminal in Phuentsholing is undergoing a significant transformation. E-gates are being installed that will streamline immigration clearance for cross-border movement, making travel efficient with facial recognition and biometric technology. The pedestrian terminal in Phuentsholing is a hive of activity. A large number of travelers are making their way to and from the neighboring town, while major transformation works are in full swing inside the terminal. Immigration officials say this automation project is a key priority under the 13th Five-Year Plan, with plans to expand the system to other border gates in the future. ད་འགྱུར་བཅོས་དེ་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱིས་ཨོ་ཊོ་མེ་ཤཱན། We are installing e-gates. Right now, we have counters to facilitate the travel, and people have to come with their CID. And it has been challenging when people forget to bring their identity card. With this new system, people can travel easily with facial recognition and biometric. བའི་ཡོ་མེ་ཊིཀ་ཨེན་རོལ་མེནཊ་ཨ་ནི་ཡང་འདི་ཚུ་ད་ལྟོ་འཕྲོ་མཐུད་སྦེ་གཅིག་ཁར་སྦེ་ར་འབད་དོ་ཟེར་ཞུ་ནི་ཨིན། So far, 10 e-gates have been installed at the entry point, while eight are being set up for exit clearance. Officials initially planned for 10 exit gates, but limited space has forced adjustments. For Bhutanese travelers, officials will be using the biometric data which was initiated years ago. For non-Bhutanese, officials are collecting their biometric data. For Bhutanese who did not give their biometric data, there will be a few counters operating manually using citizenship identity cards. Meanwhile, the ongoing transformation has led to a temporary reduction in the number of manual counters. To manage the crowd, separate lanes have been designated for Bhutanese and foreign travelers. Additional temporary staff have also been deployed to assist travelers and ensure smooth processing. The new system is expected to be launched later this month, bringing a major shift in border clearance procedures. For Kinley Dema in Phuentsholing, Karma Samten Wangda, BBS News. The Ghumti Ecotourism Project in Dagana's Chendagang Gewog is steadily gaining popularity as a community-based ecotourism destination. Since its opening in February last year, the campsite has welcomed over 300 individuals, including a few international tourists. The ecotourism project has also helped engage a few unemployed youths from the locality in meaningful ways, catering services to the visitors. Located on the outskirts of the Sunkosh River, the ecotourism site is located 15 kilometers from Dagapela Dalbari Highway. The campsite has all basic amenities for visitors, making it an ideal destination for family trips, holidays, and nature enthusiasts. Visitors can enjoy breathtaking views and bird watching along the 3-kilometer nature trail, which is home to the critically endangered white-bellied heron. A four-member group from the Samar Chu Chiwog of Tsendagang Gewog is currently managing the ecotourism facility, providing them with a steady income. ང་བཅས་ནཱ་ར་སྡོད་མི་ཡུཐ་འདི་ཚུ་ཧ་ལམ་ཅིག་ལགས། དེ་ནང་ལུ་ང་བཅས་ད་རུང་ We have a few youths in the Chiwog. As of now, only four of us are managing the facility, but we have plans to include one youth yearly in the group. ང་བཅས་མི་གཅིག་གཅིག་སྦེ་ཡུཐ་ད་རུང་ང་བཅས་གོ་སྐབས་བྱིན་ནི་ཟེར། I use the income from the ecotourism for my children's educational expenses. I also use it for my ongoing house construction. The ecotourism has not only provided employment opportunities for youths but also helped boost the local economy. ག་ཅི་སྦེ་ཟེར་བ་ཅིན་ང་བཅས་ནཱ་ལོ་ཀཱལ་པོརོ་ཌཀ་འདི་ཚུ་ག་ར་ This is because we source all our edible items from the local community. We serve only locally available items to our guests and we don't depend much on imported goods. ཊུ་རི་ཛིམ་ནང་འདི་ང་བཅས་ག་ར་ལོ་ཀཱལ་པོརོ་ཌཀ་འདི་ཚུ་དེ་ལས་ཕྱི་ཁ་ལས་མེན་པར་ང་བཅས་ནང་ན་ཨིན་མི། The community initiated the project with funding support from the Royal Society for Protection of Nature, or RSPN. For Pema Tshewang and Devika Pradhan in Dagana, Tshering Zam, BBS News. In some sports news, the Pepsi Bhutan Premier League Qualifiers 2025 began today with a goalless draw between BFF Academy's under-16 team and Namla FC at Changlimithang Stadium. Tomorrow, Ugyen Academy FC will face Daga United FC. Six teams will compete in a single league round-robin format, with only the top two earning a spot in the BOB Bhutan Premier League 2025, Bhutan's top-tier professional football league. And now a recap of the headlines. Prime Minister Tshering Tobgay to attend World Government Summit in Dubai. Lack of AI expertise, funding and frameworks challenge Bhutan in integrating AI into governance. And e-gates being installed at Phuentsholing pedestrian terminal to ease cross-border movement. In the weather forecast from the NCHM, mostly cloudy weather is expected over the country, with light rain and snowfall in high altitude areas and passes of central, western and northern parts of the country during the evening and night hours for the next 3 days. Gusty winds are also likely over the northern and western parts of the country during the same period. And that's all from the newsroom. For news and updates, visit bbs.bt or follow us on social media. Thank you for joining us. The Ministry of Agriculture and Livestock notifies the public that the African Swine Fever, ASF, outbreak has been confirmed at Sangkaphu village in Tsento Gewog under Paro Dzongkhag. The African Swine Fever outbreak affecting two households with 11 pigs was confirmed through RT-PCR test on 8th of February 2025. African Swine Fever is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that the most farms experiencing outbreaks outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidences of African swine fever outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork and other meat leftovers. Ensure that any kitchen waste fed to the pigs are boiled or cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm and report any suspicious pig deaths, both domestic and wild, immediately to the nearest livestock extension center or through toll-free numbers 1244. Additionally, the ongoing illegal importation of pork and pork products from across the border remains a significant concern. To date, the Bhutan Food and Drug Authority has collected ngultrum 10.6 million as fines related to illegal import. The ministry once again requests the public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. To promote and encourage entrepreneurship and business development through venture capital institutional support, DHI is supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the Cottage and Small Industry, CSI, for fund support with the following terms. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. The shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the open window 10 DHI Business Acceleration Fund opens on 10th of February 2025 and closes on 10th of March 2025 at 5 p.m. Applicants are required to apply through DHI BizApp portal, bizapp.dhi.bt, and for further information, please visit dhi.bt or DHI BizApp Facebook page or email at dhibizapp@dhi.bt. The Bhutan Development Bank Limited invites interested and eligible national bidders to participate in tender for the annual goods 2025. Detailed terms and conditions can be purchased from the procurement section, BDB head office in Thimphu during office hours. The tender must be submitted within 11th of March 2025 before 11 a.m. and it will be opened on the same day at 11:30 a.m. For further information, please email at procurement.mailinglist@bdb.bt. The Dzongkhag administration in Punakha invites sealed bids from the eligible and qualified bidders for the design, supply, erection, installation and construction of 2.0 MLD water treatment plant with lab and staff quarter at Lobesa and Punakha, including O&M. A complete set of bidding documents can be purchased from the procurement office and it must be submitted within 3rd of March 2025 during office hours, and it will be open on the same day at 2:30 p.m. The Bhutan Broadcasting Service is pleased to re-invite sealed quotations from eligible firms for the supply of digital audio recording device and rechargeable pencil battery. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 18th of February 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. ཕམ་འདི་ཚུ་གིས་འདི་འབད་ཡི་གིན་ཙ་སྦེ་ར་སོང་མས་ལགས། དཀའཝ་མ་སྤྱད་པ་ཅིན་ཏེ་དེ་ལས་འགྲུབ་མི་ཚུགས་པས་ལགས། མོ་པ་སྦེ་གི་འབད་ཚུགས་པ་ཅིན་ག་ར་ལེགས་ཤོམ་སྦེ་འོང་མས་ལགས། ཏེ་ལཱ་འབད་དེ་ར་འབད་དེ་འབད་རུང་ཏེ་ང་བཅས་ར་དུམ་གྲ་རེ་ཟ་ནི་མ་གཏོགས་ཅིག་བཙོང་སའི་གི་ཚོང་འབྲེལ་འཐབ་ས་མེད་ལགས། ཡང་ན་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན། ནོར་ཟེར་མི་འདི་ཨཔ་ཏ་ཨིན་བཟུམ་ཅིག་འབད་རུང་སོར་དོ་ལགས། ཚེ་ལུ་བློ་བདེ་སྦེ་ནཱ་འོང་། ཚེ་ལུ་ལོ་གཅིག་གཉིས་དེ་ཅིག་ཚེ་ལུ་སྡོད་མི། ཅན་ཡ་ཆུ་ར་འདི་མེད་ལགས། ཨ་ནི་ང་བཅས་ཨ་ནི་འུ་ར་ཐག་ཐག་གོ་ལགས། ཆུ་ར་འདི་མེད། The story of industrial civilization tells us a lot about the needs of economic growth, sophisticated machinery, and physical gains as the only means to achieve happiness and prosperity. However, as we reflect on the world today, it is clear that this selfishness is deteriorating both people and the planet. We all see it and feel it in our hearts. Still, it seems we have not found a new story by which to live. We are the creation in between stories, fascinated by past days, but unclear about future. Perhaps the true story of life is already there with us. What we need to keep in our mind is just to be wise and be able to adjust to live with the existence of nature. I've been inspired by the charm of living in the Bhutanese countryside. Tirelessly on the move and surviving in some of the remote wilderness is always considered an idealistic existence. Though the Bhutanese countryside is beautiful, many of us are trying to divorce from a rural way of life. ལ་ལུ་ཁ་གྱེན་ཐོ་ཆ་སྦེ་ཁ་གྱེན་ཟེར་དགོ་ཏེ། ང་ཨའི་སྒང་འདི་རྒྱབ་སྦེ་ཡར་ལས་ཕར་ལྟ་འགྱོ་དགོ་ལགས། གཡུས་ཁར་ལྷོད་རན་པ་ཁར་ལམ་གཉིས་སྦེ་ཡོད་པ་ལགས། གཡུས་མར་འོག་ལས་མར་འབད་མི་ཚུ་མར་ལས་ཕར་འགྱོ་ཡི་ལགས། ཝའི་ལོ་ཨ་ནེམ་ཅིག་འགྱོ་སྦེ་འབདཝ་ད་ལུ་ཁུར་ཆ་རེ་འབག་ཐེབས་པས་ག་ལགས། ཨོ་ད་ལྟོ་ཀེ་ཇི་50་འདི་འབག་དགོ་མནོ་དོ་པས་ལགས། ཝའི། Hiking through deep jungles and soaring up through steep stone staircase, our production crew is on a mission to uncover the story of a rural village located deep in the mountains. A grueling uphill walk through lush green vegetation takes us to the green, secretive hidden village as the day gives way to dusk. As dawn breaks, I went around with an inspiration to capture the visual delight of an ideal village life from early dawn to dusk. Apkaka woke up early morning to make fire while his wife is busy churning milk. ཁྲོམ་ཁ་གི་ཚུན་པ་ཉིནམ་སོ་སོ་བདུན་དང་བརྒྱད་སོ་སོ་ཉལ་ཏེ་ནི་མེད་ལགས་ནཱ་ཡི། སྔ་བ་ར་ལོང་ལགས་འདི་བ་རེ་བེ་ཧོ། This is a traditional way of separating milk and butter, which has been practiced from centuries, and it still prevails here in the remote village of Bongo. Most of the farmers in this community rear livestock for farmyard manure and dairy products for their family, community, and customers. ཏེ་ཆུ་བོ་རེ་བཏང་མི་ནང་ས་རེ་ཕོ་རིམ་རེ་བྱུང་འོངམ་ད་བདག་འཛིན་མ་དགོ་པས་ལགས། ལྷ་ཆུ་རུ་བདག་འཛིན་མ་དགོ་པས། ཏེ་དེ་འབདཝ་ད་ནཱ་ལུ་གནམ་མེད་ས་མེད་ནོར་འདི་ཡོད་མི་གནམ་མེད་ས་མེད་ཅིག་མེད་ལགས། ཁོང་ནཱ་ལས་མར་རྩ་བ་དག་པ་ཅིག་ནི་ཅིག་ཡོད་ལགས། ཏེ་ནཱ་འབད་བ་ཅིན་ཏེ་ད་རེས་འོ་མ་ནི་བཟུམ་ཅིག་དཀྲོག་ནི་ཡོད་པ་ཅིན་ང་བཅས་མི་སྤྱིར་བཏང་ག་ར་ལུ་ཕན་ལགས། The day for these farmers is tiresome as tasks follow one after the other. Now, it's time for Kaka to feed the cattle and for his wife Tashi to milk the cows. But the types of livestock they rear are mostly local native cattle breeds. ལོ་ན་ཧིང་དེ་ཅིག་ང་བཅས་ནཱ་གུང་པ་རེ་རེ་བཞིན་དུ་ཚར་གཅིག་ཇར་སི་རེ་རེ་གཞུང་ལུ་སྙན་ཞུ་འབད་འབད་ད་གསོ་སྐྱོང་ཅིག་འབད་གེ། ང་བཅས་ནཱ་མར་བདག་འཛིན་ཁག་ཆེ། ད་དང་ཕུ་བཟུམ་སྦེ་མ་ཆོད་དེ་མེད། ག་ར་ཁག་ཆེ། བདག་འཛིན་གྱི་ལས་བརྟེན་ཏེ་ལཱ་འབད་དགོ་པས་ཟེར་ཡི་གུ་ཅིག་བཙུགས་ཡི་ལགས། ད་ད་ལྟོ་ཚུན་ཚོད་འདི་གཞུང་གིས་གནང་ནི་ཟེར་མེད་ལགས། ད་མི་ནང་ཟེར་ལན་ཟེར་ཅིག་ག་ནི་ཐོབ་མ་ཚུགས་ལགས། མ་པ་ང་བཅས་ལུ་གནམ་མེད་ས་མེད་མཁོ་ཡི་ལགས། ཇར་སི་རེ་རེ་འདི་མནོ་བསམ་བཏང་སྟེ་ར་ཡོད་ལགས། ད་ལྟོ་ཚུན་ཚོད་ལགས། It's not only for the family of Ab Kaka, who keeps busy at all times. His neighbors in the community are also on the same move. Farmers like Amyanki, who heads her family, is also busy distilling local wine, ara, while her workers inside the house are vigorously grinding buckwheat flour. ར་ཀ་འཐག་དགོ་དེ་གོ། པེ་ས་འཐག་དགོ། ཐུ་ཁོ་འཐག་དགོ། མེམ་ཇ་དེ་གོ་འཐག་ས་གོ། པེ་ས་དེ་གོ་འཐག་ས་གོ་ལགས། Each household in the community still used rock grinders made of stone to grind corns. Grains are grounded using a circular motion with the help of a handle on top of the grinder. Incredibly diverse in nature, dotted with huts and houses, is the remote village of Bongo under Chukha district. This countryside, homeland to 56 households, is called Peyul Kinzang. Peyul Kinzang means the sacred hidden land. ཕམ་འདི་ཚུ་གིས་འདི་བ་ཡུལ་ཀུན་བཟང་སྦེ་ར་སོང་མས་ལགས། ཕམ་འདི་ཚུ་གིས་ད་ཕི་ན་ཨ་ནི་ག་ཅི་ལོ་གནས་ཡོདཔ་ལོ་ལགས། བ་ཡུལ་གནས་སླབ་སྟེ་ཨ་ནཱ་ལུ་མི་འབབ་འོང་ཡི་ལོ་ལགས། As I began to explore the secretive village, it gives me a sense of harmonious living with the nature. The community that is perched on the hill slopes is enclosed by lush meadows and fertile farmland. ག་ཅི་ར་འབད་རུང་ནཱ་མི་གིས་ལཱ་འབད་ཡི་ལགས། ས་ག་འདི་ཚུ་ག་ནི་བ་ལེགས་ལགས། ཨམ་ཅུང་ཀུ་ལི་འདི་ཚུ་ལེགས་ལགས། གནམ་མེད་ས་མེད་ལེགས་ལགས། ད་དེ་ལས་གོང་ཆ་འདི་ཚུ་ཨ་མ་ལ་མ་ང་བཅས་རའི་ཁྱིམ་མཚེས་འདི་ཚུ་གོང་ཆ་གི་ཨོང་ལ་ཀོ་བ་གོང་ཆ་ཨ་རི་ཨ་རི་སྦེ་ཡོད་ལགས། ང་བཅས་ནཱ་ལུ་འབད་ནི་འདི་ཨ་ནི་མེམ་ཇ་སླ་མི་ཅིག་ཡོད་ལགས། གེ་ཛ་དེ་ལས་ཕྱམ་ཨ་དེམ་ཅིག་འབད་ཟེར་ཨིན་ལགས། Like many settlements in the countryside, one of the predominant impressions of Bale Kinzang is of green fields and forests. ཕུན་ལ་ར་ནི་བུ་རོ་ཅམ་ནི་ཕ་ད་སུ་ལ་གི་བཟོ་ནི་ནོང་གི་ཁྱིམ་བཟོ་ནི་པུ་ར་ར་ནི་བཏང་མི་ལགས། The different types of trees and grasses are shaded green with few brown patches, which has been harvested for food and silage for their cattle. According to Agye Pem Dorji, the farmers of Bale Kinzang are hardworking and they work day and night. དཀའཝ་མ་སྤྱད་པ་ཅིན་ཏེ་དེ་ལས་སྒྲུབ་མི་ཚུགས་པས་ལགས། དཀའཝ་སྤྱད་དེ་དཀའཝ་ཕ་མ་དཀའཝ་སྤྱད་དེ་ལས་འབད་ཤེས་ཀྱི། ཏེ་དེ་རིང་མེན་པར་ལགཔ་སྟོངམ་ལགཔ་ཕམ་བཏབ་བཤལ་སྡོད་ཤོར་ཏེ་ཁུངས་མེད་པས་ལགས། དྲུང་ལུ་དགོཔ་འདི་རྩ་བ་བཀྲམ། ལཱ་འབད་ཚུགས་པ་ཅིན་ཏེ་རྩ་བ་ར་མར་བདའ་སྟེ་འབད་འབདཝ་མེན་ཏེ་མར་ལས་ག་ཅི་ཚུགས་པས་ལགས། ཏེ་མར་ལས་ཐོན་ཁུངས་མེད། Besides growing staple crops like maize, millet, and buckwheat, these farmers are famous for their succulent fruits and vegetables. Earlier, they grew mandarin oranges as one of the most important source of cash income for their livelihood. ཚལ་ལུ་འདི་འདུག་ལགས། ང་བཅས་ཆུང་ཀུ་འབད་དེ་ཚལ་ལུ་འདི་གནམ་མེད་ས་མེད་འདུག་ལགས། ཚལ་ལུ་ག་ར་ཚལ་ལུ་ཨིན་མས་ལགས། ཨ་ནི་ནཱ་ལས་ཕར་ལུ་མར་ལས་ཆུ་གི་མཐའ་མ་ཡར་ད་ག་ར་ཚལ་ལུ་ཨིན་མས་ལགས། དང་ཕུ་དང་ད་ལྟོ་མི་འདྲ་ལགས། དང་ཕུ་ཨ་ཅོ་ཐ་ལུ་འདི་ཨ་ནི་སྦེ་ཚལ་བཟུམ་བཞག་པ་རྩ་བ་མི་འདི་འབད་ཨ་ནི་བཞག་པ་བཏུབ་ལགས། ད་ང་བཅས་ཕམ་ཚུ་སྐབས་དེ་འདི་རང་འདི་གནམ་མེད་ས་མེད་གཞུང་ལུ་རེ་དགོཔ་མེདཔ་ཅིག་སྦེ་སྡོདཔ་མས་པ་ལགས། ཁོང་ར་ཚལ་ལུ་ཡོད་དུས་ཚོད་ད་རེས་བཟུམ་ཅིག་ཁ་ལས་ཚལ་ལུ་གི་ཚོང་འབྲེལ་འཐབ་ཏི་རུ་ཐོབ། Over the last decade, these once famous orange orchards were attacked by a disease commonly known as citrus greening, and this infection slowly started killing many of the orange trees. ཚལ་ལུ་ག་ར་ཨ་ནི་ཟེར་ཡར་ལས་གུ་ལས་མར་སྦེ་སྐམ་སྟེ་ག་ར་འདབ་མ་འདི་ཚུ་སེརཔོ་འགྱོ། དེ་ལས་ཨ་ནི་ག་ཅི་ལོ་འདབ་མ་འདི་ཚུ་ཧེ་མ་ར་ཨ་ནི་ཐལཝ་བཏབ་དོ་བཟུམ་སྦེ་དཀརཔོ་ཆགས་མས་ལགས། དེ་ལས་སེརཔོ་འགྱོ། དེ་ལས་ག་ར་བུད་སོང་སྦེ་དེ་ལས་གུ་ལས་མར་སྦེ་སྡིག་སྟེ་ཤི་མས་ལགས་ཚལ་ལུ། There is no solution to the problem, but in order to cope with the loss of orange orchards, farmers started to look at their basket of other crops, particularly horticulture produce like mango, banana, passion fruits, guava, avocado, and sugarcane. ཧེ་མ་བཟུམ་སྦེ་ཚལ་ལུ་འདི་གནམ་མེད་ས་མེད་ཅིག་མེདཔ་སྨོ། སོ་ནམ་གཞན་མི་ལས་འདྲ་བའི་གི་ཚོད་བསྲེ་ལགས་དཱལ་བཏབ་ནི་ཡོད་ལགས། ཚ་ལུ་སྤྲོ་བ་སྐྱེས་ཏེ་ཁུངས་མིན་འདུག་ལགས། ད་ཡེ་སྤ་མ་གོམས་ཤེས་སྦེ་ལགས། ཡུལ་ཡུལ་ནི་འདི་ཚ་ལུ་བཙུགས་ཏེ་ལོ་ཐོག་ལཱ་འབད་ཨ་ནི་སྦེ་ལུས་ནུག་ད་རུང་ཡོད་ལགས། Farmers of Bale Kinza has now replaced orange orchards with cardamom cultivation. However, a farmer like Agye Pem Dorji is not so optimistic of how much it could make up for the loss of his orange orchard. ལཱ་འབད་ཡི་ལགས། ཨ་ནི་ཅིག་དཀའཝ་སྤྱད་ཡི་བཙུགས་ཡི། བཙུགས་པ་ཁོ་འདི་མར་ཕོག་ཕོག་འགྱོ་སོང་བ་མས། གནམ་གཉིས་མ་ཕོག་མས་ལགས། ནི་དཀརཔོ་འབད་མི་ཅིག་འདུག་ལགས། དཀརཔོ་འདི་ང་ཨ་ནི་སྦེ་བཏོག་ད་མར་བཏོག་བཏོག་བཏོག་སྦོམ་སྦོམ་ཚར་བཀོ་བཏང་། ཏེ་ལོག་འདི་ཨ་ཙི་ར་འབད་ལགས། ཨ་ནི་ཤུལ་མར་པ་པུ་ར་པུ་ར་མར་འགྱོ་སོང་མས། འདི་ཁུངས་མེད་ལས་ཤེས་ཡེབ་ད་སོང་མས། Together with different agricultural activities carried out on trial and error basis, his recent focus is on growing some resilient plant varieties like areca nuts and raising nursery plants. གཡུས་ཁ་ལུ་ད་ཨ་ནི་ཤིང་གི་ལྕམ་ཤིང་གི་འདྲ་སོ་ཚུ་སོང་པ་ཅིན་འགྱོ་ཁ་ལུ་འདི་ཕན་ཐོགས་ནི་མས་ལགས། མཚམས་འབད་རུང་འདྲ་ཚོགས་འབད་རུང་འདྲ་ཨ་ནི་མནོ་བསམ་མ་ཤེས་འདུག་མས་ལགས། ཏེ་ཤིང་གི་ལྕམ་འདི་ར་རྩ་འགེངས་པ་ཅིན་རང་ལུ་ཡང་ཕན། སེམས་ཅན་ཐམས་ཅད་བཟའ་བཏུབ་པས། འགྲོ་རེ་སེམས་ཅན་ཚུ་རང་ཡང་བཟའ་བཏུབ་པས། ཏེ་དེ་ལས་ལྷག་ལུ་ཏེ་ཁྱིམ་ཚུ་དང་གྲོང་ཚུ་ལུ་གཏོང་བཏང་རུང་ཏེ་ཞེ་པོ་དྲག་སེ་སྡོད་མས་ལགས། This countryside village today reflects the wealth of landowners and the success of those who can afford to escape the trappings of urban life. Once an urban dweller, Karma Dema spoke to me about her juvenile experiences of rural life. མ་པ་ཅིག་ཁར་ཡར་དབང་འདུས་སྡོད་ཡི་ལགས་སྤུ་ན་གཙང་ཆུ། ཏེ་ད་ནཱ་གཡུས་ཁར་འོང་སྦེ་ལོ་གཅིག་དེ་ཅིག་འགྱོ་དོ་ལགས། གཡུས་ཁར་དགའ་ཡི་ལགས། གཡུས་ཁ་ལུ་སྤྲོ་འདུག་ལགས། ལཱ་འབད་དེ་འབད་དེ་ད། It's a peak winter season, but things are still blooming in Karma Dema's garden. ཚེ་ཚེ་ལཱ་འབད་ནི་གི་སྤྲོ་བ་འདི་ཧེ་མ་ལས་ར་ཡོད་ལགས། She started working on this small kitchen garden with the concept of growing your own food, purely organic and fresh from the farm to the kitchen. ག་དེ་སྦེ་ལེན་ག་ཟེར་མནོ་བའི་དཔེ་སྟོན་གྱི་དོན་ལས་ཨ་ཙི་ད་ཡི་ལགས་ག་ར་ཧམ་པ་ཚངམ་སྦེ་ཨ་ཙི་རེ་ཨ་ཙི་རེ། བྲོ་ཀོ་ལི་ཨ་ནི་ཕུལ་ཀོ་པི་དེ་ལས་བ་ན་ཀོ་པི་ཀེ་རོཊ་སེམ་ཅུམ་ཡུང་དོ་ལ་ཕུག་འདི་ཚུ་ག་ར་ཨ་ཙི་ད་ཡི་ལགས། སྐྱེ་བཏུབ་པས་ལགས། ལེགས་ཤོམ་སྦེ་འོང་མས་ལགས་ག་ར། A life on the farm is varied and sometimes surprising. It is empowering to be self-sufficient, to create a system that not only supports livelihood but to live in harmony with nature. A dropout student, Dawa Tshering, returns home to take over the family farm from his father and to understand everything about farming. ད་ང་ར་བཟུམ་ཅིག་འབད་བ་ཅིན་ད་ང་ར་སློབ་རིམ་10་ལྟ་ཡི་ལགས། 10་ལྟ་སྦེ་ད་གཡོག་འཚོལ་ནི་གི་མནོ་བསམ་མ་བཏང་། ད་ཨ་ནི་རང་བཞིན་གྱི་ལཱ་འབད་སྦེ་གཡུས་ཁ་ལུ་སོ་ནམ་གྱི་ལཱ་འབད་འབད་བ་ཅིན་གོ་སྐབས་དེ་ཨ་ནི་སྦོམ་ཅིག་འདུག་མཐོངམ་མས་ཟེར་ཞུ་ནི་ལགས། ང་ཁ་ཐུག་ལས་འབད་བ་ཅིན་ལགས། Today, Dawa produces varieties of organic vegetables and constantly works towards transparency in the food chain by connecting the farmers and the consumers. ད་ལྟོ་བར་སྐབས་ཅིག་འདི་ལགས་ང་བཅས་ར་བཟའ་ནི་གི་རྐྱངམ་ཅིག་དོན་ལས་ཨ་ནི་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཨིན་དེ་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་རི་ལམ་འདི་ཚུ་ནཱ་གཡུས་སྒོ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། Gardening itself is a very difficult task, but it's more difficult if farmers are facing problems like drought and heat. Cultivating organic vegetables is always challenging when they don't have enough water. ཐེ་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 ར་ཨ་ནི་གནམ་སོ་ཁ་འགྱོ་ཨ་ནི་ང་ལས་ཨ་ཙི་ཆུ་འདི་ང་བཅས་ཨ་ཙི་ལངམ་སུ་ལས་སྐམ་སྟེ་ཆུ། མེན་ང་བཅས་ཀྱི་འདི་ཨ་ཙི་ང་བཅས་ཨ་ནི་ཁར་སྒང་ཏོག་ཙམ་སྨོ་པ་ཏེ། ང་བཅས་ནཱ་ལས་ཕར་ཨ་ནི་ལས་ཕར་ཨ་ཙི་སྒང་ཏོག་ཙམ་འབད་ནི་འདི་གིས། ཨ་ཙི་ཨ་ནི་སྒང་ཨ་ཙི་ས་མཐོ་ས་འབད་ནི་འདི་གིས། ཟེརཝ་ད་ཆུ་གི་དཀའ་ངལ་ཨ་ཙི་ལགས། ཆུ་མེད་པར་ད་ལྟོ་ཨ་ནི་ཚེམ་ཚེམ་ནང་བཏོག་མི་ཆུ་འདི་ཨ་ནི་འཐུང་ནི་གི་ཆུ་ནང་ལས་ཡུསི་འབད་དོ་ལགས། Another identified difficulty for them is the increasing damage caused by wildlife. Monkeys, wild pigs, and porcupines destroy their crops. ད་ཨ་ནི་ཕབ་སྟེ་ཨ་ཙི་ཙི་ཡོདཔ་ག་ར་འདི་ཕབ་སྟེ་བཅུད་དེ་འདི་གིས་བཟའ་སྟེ། འདི་རོགས་རྐྱབ་དགོ་པས། ཨ་བ་20་ཟེར་བ་ཅིན་ཡོད་ལགས། ནེ་ནེ་འགྱོ་མི་ཅིན་ཁ་ཙ་ཡང་བཀོ་བཞགཔ་ཅིག་རེ་ལགས། པུ་ར་རོགས་རྐྱབ་སྟེ་ལགས། ཟླཝ་གཅིག་དང་ཉིནམ་11་ནུག་ཅིག་ལགས། ཨ་ནི་པ་ཙ་བཏོག་ཕར་སྤུངས་རོགས་རྐྱབ་སྟེ་ལགས། ཏེ་ཨ་ནི་ནུབ་མོ་ཕར་རི་ཕོ་འདི་ཏེ་ག་ས་ཡོད་པ་ལགས་རི་ཕོ་འདི། དེམ་ཨ་ནི་ཚུ་སེམས་ཅན་འདི་ཚུ་གིས་གནོད་པ་གིས་བཏང་། རི་ཅིག་སྐབས་འདི་མ་པ་ལས་མི་ཐོབ་པ་ལགས། ཨ་ནི་ལོ་ཐོག་འདི་ཚུ་བཅུད་དུ་ལ་མི་ཅིག་ཡོད་པས་ལགས། དེ་མི་གཙང་ཡོད་མི་ཅིག། ཨ་ནི་འདི་ད་མ་པ་ལས་ར་ཨ་ནི་ག་ཅི་ར་འབད་རུང་ཐོག་འདི་ཚུ་ཨ་ནི་རྡོག་མ་བཏབ་ཅིན་ག་ར་ཁོ་གིས་ཨ་ནི་བཏོག་སྟེ་མེདཔ་བཏངམ་མས་ལགས། The community of Peyul Kinza was eager and excited when construction of the most awaited farm road was inaugurated a few years back. Sadly, the happiness was short-lived, as the road never finished and remained an eyesore, incomplete and messy. ད་ང་བཅས་མི་སེར་སེམས་དགའ་ནི་གི་དོན་ལུ་ཨིན་ན་མ་ཤེས། མ་གཞི་ད་མ་དངུལ་ར་ལང་མ་ཚུགསཔ་སྦེ་ཏེ་ཨིན་ན་མ་ཤེས། ད་ག་རི་ལམ་འདི་ད་ནཱ་ལྟ་ས་བཀལ་མ་ཚུགས་ལགས། ད་མར་ལས་འགོ་བཙུགས། དེ་བར་ཐབ་ཐོབ་ཅིག་བསལ་བཞག་སྦེ་དེ་ལས་མ་དངུལ་མེད་ལོ་མ་ཁོ་སོ་སོ་ལོ། ད་ཧིང་ཁར་ར་ག་རི་འདི་ག་ཅི་ཐོན་ནི་ང་བཅས་ད་མི་ཤིན་གྱིས་སྤོག་བཞག་སྦེ་མི་ཡང་མ་ཐལ་བར་དཀའ་ངལ་རྐྱབ་དོ་ལགས། ད་རེས་ནཱ་ཕར་ལཱ་ཁག་བཏང་དོ་ལགས་ལམ། ནཝ་ཚཝ་རེ་ཕོག། ཨ་ནི་སྦེ་འབདཝ་ད་དེ་ལས་གནམ་བྱཱར་གནམ་མེད་ས་མེད་དཀའ་ངལ་ཐོན་མས་ལགས། ད་ལྟོ་ག་རི་ལམ་མར་སྐྱེས་པ་རྩ་བ་ཤེས་སྦེ་ཏེ་མེད། དེ་ཚུ་ཅིག་མེད། ཏེ་ཡུལ་སྲིད་མི་སེར་ཚུ་ག་ར་ལཱ་ལུ་ཅིག་ཨ་ནི་གི་སེམས་ཤེས་ཏེ་མ་པ་ལགས། དགོང་ཞག་བཙུགས་རུང་ཚེམ་སེ་སེ་བཏབ་རུང་རང་ཨའུ་སོ་སོ་བཟའ་སྦེ་ཏེ་དེ་ས་སོང་ས་ལམ་མེད། ཏེ་ལམ་མེད་པ་ལགས། ཏེ་དེ་ལས་རང་བཟའ་བ་བཟའ། ཏེ་ཨ་ཙི་རེ་ཁྱིམ་ཚང་ནང་མི་འོང་མི་ཨ་ཙི་རེ་བྱིན་བཏང་བ་དེམ་ཙ་རེ་མས་ལགས། ཏེ་དེ་ག་རི་ལམ་གནམ་མེད་ས་མེད་ ཆུ་བ་ཁ་སྐོམ་ཆུ་བ་འདི་དོན་ཆེན་འདི་ཨིན་ལགས། དང་པ་ཅིག་ལུ་ང་བཅས་གཱ་རི་ལམ་མེད། དེ་ལས་བཙོང་སའི་ས་གོ་མེད་ནི་འདི་གིས་ལགས། དེ་ལས་ཨ་ནི་འབདཝ་ད་ང་བཅས་ར་རང་མགོ་རང་འདྲོངས་སྦེ་ལམ་ཅིག་སྦེ་ལགས། ང་བཅས་ར་ཨ་ནི་སྦེ་ད་ལྟོ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་གཱ་རི་ལམ་འདི་ཚུ་ནཱ་གཡུས་སྒོ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། གེ་ཛ་གི་ལཱ་རྩ་བོ་བཏོན་དོ་ལགས། ཏེ་ང་བཅས་ན་ཧིང་གཞེས་ཧིང་ལས་འགོ་བཙུགས་ཏེ་ཁྱིམ་མཚེས་ཚུ་གི་ལཱ་འགོ་བཙུགས་སྦེ་དེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལམ་འདི་ཡར་ར་འཕྲོ་མཐུད་དེ་སྦེ་ཧིང་སངས་ས་ལེགས་ཤོམ་སྦེ་ར་ཡོད་པ་ཅིན་འདི་ང་བཅས་ལུ་དཀའ་ངལ་ཐོབ་ནི་མེད་ཟེར་ཞུ་ནི་ལགས། ཏེ་ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་འོ་དོ་མེན། ཏེ་འོ་ད་རང་གི་དོན་ལས་རང་གི་ཁྱིམ་ནང་གི་དོན་ལས་འབད་ནི་འདི་གིས་ཏེ་རང་འབག་སྟེ་ར་བཟའ་དགོ་པས་ཟེར་ཞུ་ནི། Relatively isolated in the middle of the hills and mountains, the inhabitants of this hidden village has something that always kept them smiling. They enjoyed playing indigenous games like traditional archery, kuru, and dego after farm works. ད་ཅིག་འབད་བ་ཅིན་ང་བཅས་མདའ་རྐྱངམ་ཅིག་འབད་བ་ཅིན་མདའ་རྐྱངམ་ཅིག་མེན་ལགས། ད་ང་བཅས་ཁུ་རུ་རྩེ། ད་དེ་གོ་རྩེ། ད་དེ་ལས་ཁུ་རུ་ཨ་ནི་ཚུ་ད་ཨ་ནི་ཚུ་ག་ར་རྩེ་ལགས། ང་བཅས་ཀྱི་ནཱ་གི་འབྲུག་གི་ཨ་ནི་ལམ་ལུགས་ཀྱི་རྩེད་རིགས་འདི་ཚུ་ལགས་ག་ར་ང་བཅས་ཨ་ནི་རྩེ་འོང་དོ་ལགས། ལ་ལོ་གསར་ལེན་ནི་སྐབས་ལུ་ལགས། ད་ཨ་ནི་སྦེ་སྤྲོ་བ་སྟོན་ཨ་ནི་སྦེ་སྡོད་པས་ལགས་ཟེར་ཞུ་ནི་ལགས། There's no historical information about the village of Bale Kinzang, but a lot of what is known about them comes from what religion they have practiced in the past. Most people in this community practiced Bon, appeasing the forces of nature through animal sacrifice. Few years later, as different sects of Buddhism flourished in the country, and with visits from great Buddhist lamas, the community slowly transformed their mindsets to follow Buddhism. ཧེ་མ་འབད་བ་ཅིན་ཏེ་ཕགཔ་གསོ་ནི་ཡོད་ལགས། བྱ་གནམ་མེད་ས་མེད་གསོ་ནི་ཡོད་ལགས། ཏེ་ད་རེས་ནངས་པ་འབད་བ་ཅིན་ད་ང་བཅས་ལོ་གཉིས་གསུམ་ཅིག་གི་ཧེ་མ་ཏེ་བླམ་གིས་བཀའ་ཆོས་ཅིག་བསྐུར། ཏེ་ཁྱེད་ར་ཕགཔ་དང་ཨ་ནི་འདི་ཚུ་མ་གསོ་མ་བསད། ད་ཨ་ནི་གནམ་མེད་ས་མེད་ཕན་པ་ཡོད་ཟེར་གནང་སྦེ་ཏེ་བཀའ་ཆོས་ལུ་བསྐུར། ཏེ་ཨ་ནི་འབད་ནི་འདི་གིས་ང་བཅས་ནོར་འདི་ཚུ་བདག་འཛིན་འཐབ་ཨིན་ལགས་དེ་ལས། It's very inspirational to enjoy and discover more, but once again, the evening dusk descends on tensions of tomorrow's mission. Before the villagers call it a night, some farmers from the community had gathered to witness a ritual performed by a female shaman. This is Lhacho, an annual ritual performed in every household and considered as an occasion for villagers to come together. I discovered a place where everything starts from early morning till dusk. There's something in a sunrise that draws the farmers of Beyul Kinzang out of bed and makes the soul sing with smiles. Almost every day from dawn to dusk, these farmers go to work with each one, conveying a sense of family and community togetherness. I admired this rural way of life as it gave me a sense of well-being from the purposefulness of a simple country existence. I enjoyed the pleasure of meaningful time among the villagers and the magnificent rural landscapes of Beyul Kinzang. However, it's time for us to leave this harmonious village as I have my assignments to uncover another countryside story in another part of the country. The Ministry of Agriculture and Livestock notifies the public that the African Swine Fever, ASF, outbreak has been confirmed at Sangkaphu village in Tsento Gewog under Paro Dzongkhag. The African Swine Fever outbreak affecting two households with 11 pigs was confirmed through RT-PCR test on 8th of February 2025. African Swine Fever is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that the most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidences of African swine fever outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork and other meat leftovers. Ensure that any kitchen waste fed to the pigs are boiled or cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm and report any suspicious pig deaths, both domestic and wild, immediately to the nearest livestock extension center or through toll-free numbers 1244. Additionally, the ongoing illegal importation of pork and pork products from across the border remains a significant concern. To date, the Bhutan Food and Drug Authority has collected ngultrum 10.6 million as fines related to illegal import. The ministry once again requests the public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. to promote and encourage entrepreneurship and business development through venture capital and other required institutional support, DHI is supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the Cottage and Small Industry, CSI, for fund support with the following terms. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. The shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the open window 10 DHI Business Acceleration Fund opens on 10th of February 2025 and closes on 10th of March 2025 at 5 p.m. Applicants are required to apply through DHI BizApp portal, bizapp.dhi.bt, and for further information, please visit dhi.bt or DHI BizApp Facebook page or email at dhibizapp@dhi.bt. The Bhutan Development Bank Limited invites interested and eligible national bidders to participate in tender for the annual goods 2025. Detailed terms and conditions can be purchased from the procurement section, BDB head office in Thimphu during office hours. The tender must be submitted within 11th of March 2025 before 11 a.m. and it will be opened on the same day at 11:30 a.m. For further information, please email at procurement.mailinglist@bdb.bt. The Dzongkhag administration in Punakha invites sealed bids from the eligible and qualified bidders for the design, supply, erection, installation and construction of 2.0 MLD water treatment plant with lab and staff quarter at Lobesa and Punakha, including O&M. A complete set of bidding documents can be purchased from the procurement office and it must be submitted within 3rd of March 2025 during office hours, and it will be opened on the same day at 2:30 p.m. The Bhutan Broadcasting Service is pleased to re-invite sealed quotations from eligible firms for the supply of digital audio recording device and rechargeable pencil battery. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 18th of February 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02 322 600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours.